པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ལེགས་སྦེ་འབྱོར་གྱི་སྐུ་གཟུགས་བཟང་པོ། ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་དེ་གི་ཤུལ་ད་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་པའི་ཨམ་སྲུ་མང་ཤོས་ཅིག་ར་ཏེ་ཧེ་མའི་གི་ལུགས་སྲོལ་དང་མི་སྡེའི་ལམ་ལུགས་ཚུ་ལུ་བརྟེན་ཏེ་སྦེ་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། དེ་གིས་སྦེ་གནས་སྟངས་འདི་བསྒྱུར་བཅོས་འབད་ནིའི་དོན་ལུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་གོ་བརྡ་དང་ཏེ་ཤེས་ཡོན་ལས་རིམ་ཚུ་བརྒྱུད་དེ་ཏེ་ཕོ་མོ་དབྱེ་བ་མེད་པར་འདྲ་མཉམ་སྦེ་བཟོ་ནི་དང་ཏེ་ཕོ་མོའི་དབྱེ་བ་ལུ་བརྟེན་ཏེ་རྩུབ་སྤྱོད་བྱུང་མི་གི་དཀའ་ངལ་ཚུ་སེལ་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ད་རིས་མོང་སྒར་དང་བསམ་གྲུབ་ལྗོངས་མཁར་ལུ་མི་སྡེ་ཞབས་ཏོག་ལྟེ་བ་གསརཔ་ཚུ་སྒོ་ཕྱེ་མི་འདི་བཙུགསཔ་ད་ལུ་རྒྱལ་ཁབ་ནང་ལུ་ཏེ་ནང་འཁོད་ཀྱི་ལྟེ་བ་14་གཞི་བཙུགས་འབད་ནུག། མོང་སྒར་མི་སྡེ་ཞབས་ཏོག་ལྟེ་བ་གསརཔ་འདི་གཞོང་སྒར་གླིང་ག་ནང་གཞི་བཙུགས་འབད་ཡོདཔ་ད་ལྟེ་བ་འདི་ནང་ལས་ཞབས་ཏོག་ཚུ་དུས་ཅི་སྤྱི་ཟླ་4་པའི་ནང་ལས་བྱིན་ནི་འགོ་བཙུགས་ནུག། དེ་ལས་ཚུར་ལྟེ་བ་འདི་ནང་སྙན་ཞུ་ཁག་13་ལྷོད་དེ་ཡོདཔ་ཨིན་མས། སྙན་ཞུ་ཚུ་ཡང་མང་ཤོས་ཅིག་ར་འདོད་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་བྱུང་མི་དེ་ལས་ཨ་ལུའི་ཉེན་སྲུང་དང་བུ་ཚབ་དང་འབྲེལ་བའི་གནད་དོན་ཚུ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་དེ་ཚུ་སེལ་ནི་གི་དོན་ལས་ལྟེ་བ་གི་ཁ་ཐུག་ལས་དུས་རྒྱུན་དུ་ར་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་སྦེ་བཤད་ཅི། དེ་ཡང་ཟླཝ་7་གྱི་ནང་འཁོད་ལུ་མི་1800་ལྷགཔ་ཅིག་ལུ་ཕོ་མོ་འདྲ་མཉམ་དང་ཁག་ཆེ་བའི་མི་སྡེའི་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། ཏེ་ད་རེས་ལྟེ་བ་དེ་ནང་ལས་བསླབ་བྱ་དང་ལམ་སྟོན་ཁྲིམས་དང་གསོ་བ་དང་འབྲེལ་བའི་གོ་བརྡ་སྤེལ་ནི་དེ་ལས་ཨམ་སྲུ་ཚུ་འོང་འབབ་བཟོ་སྟེ་རང་མགོ་རང་འདྲོངས་སྦེ་སྡོད་ཚུགས་པའི་རིག་རྩལ་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཨ་ནི་སོ་ཤལ་ལི་ཨ་ནི་རུ་ཊེཌ་ཨིན་མས་པ་ལགས། ང་བཅས་ཨ་ནི་སོ་སའི་ཊི་ནང་ལུ་སོ་ཤལ་ནོརམསི་དང་ཀལ་ཅར་ཨལ་ནོརམསི་དེ་ཚུ་གིས་ like women should be like submissive སྨོ། ང་བཅས་ཕོ་སྐྱེས་འབད་བ་ཅིན་འདི་ཨ་ཙི་ཅིག་ཨ་ནི་ཌོ་མི་ནེནཊ་སྦེ་འོང་དགོ་ཟེར། So mostly ད་ལྟོ་so far ང་བཅས་ཀྱི་ཨ་ནི་པ་ཝར་ཨིམ་བེ་ལེནསི་གི་འོང་ཡི་ལགས་ཀེ་སེསི། ཇེན་ཌར་ནོརམསི་དེ་ཚུ་འདི་ with time ང་བཅས་ཅེནཇ་འབད་ཚུགས་ནི་མས་པ་ལགས། But it will take time སྨོ་ལགས། ང་བཅས་ཀྱིས་ཨ་ནི་སེན་སི་ཊའི་ཟེ་ཤཱན་དང་ཨ་ཝེར་ནེསི་འདི་མངམ་འབད་དགོཔ་འདུག་ཟེར་ལགས། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལུ་ཡོད་མི་མི་སྡེའི་ཞབས་ཏོག་ལྟེ་བ་གིས་ད་ལྟོ་ཚུན་ཚོད་གོ་བ་བརྡ་སྤྲོད་འབད་དེ་མི་2000་ལྷགཔ་ཅིག་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། དཔལ་འབྱོར་གྱི་རྩུབ་སྤྱོད་ནང་དེ་ལས་གཉིས་དེ་ཅིག་འདུག་ཟེར་ཞུ་ནི་ལགས། དེ་ལས་སེམས་ཁམས་ཀྱི་རྩུབ་སྤྱོད་ནང་ལྔ་དེ་ཅིག་འདུག་ཟེར་ཞུ་ནི། དེ་ལས་ལུས་འབྲེལ་གྱི་ཨིན་མས་ལགས། ལུས་འབྲེལ་གྱི་ནང་གཅིག་དེ་ཅིག། ཏེ་ཡོངས་བསྡོམས་འབདཝ་ད་བརྒྱད་དེ་ཅིག་ཐོན་ནི། ཏེ་ག་ར་འབདཝ་ད་ང་བཅས་ཀྱིས་པུ་ར་ཁྱད་ཆོས་ཀྱི་ཐོག་ལས་གྲ་སྒྲིག་འབད་དེ་ར་ཡོད་ཟེར་ཞུ་ནི་ལགས། ཁོ་རང་གི་གཙོ་བོ་རང་དེ་ག་ཅི་བཟུམ་ཅིག་ཕར་ལས་ཚུད་པས་ན་ཨ་ནི་དང་འཁྲིལ་ཏེ་ར་ང་བཅས་ཞབས་ཏོག་ཞུ་དོ། ཏེ་ལྟེ་བ་གཉིས་ཆ་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་སྤྱིའི་ཨ་ལུའི་མ་དངུལ་དེ་ལས་རྫོང་ཁག་ཚུ་གི་བར་ན་མཉམ་འབྲེལ་འབད་དེ་གཞི་བཙུགས་འབད་ནུག། དེ་དང་གཅིག་ཁར་ལྟེ་བ་དེ་ཚུ་ནང་ལས་ཞབས་ཏོག་ཚུ་མི་ག་ར་ལུ་བྱིན་དོ་ཡོདཔ་ལས་དེ་གིས་མི་ཚུ་གི་རེ་བ་འགྲུབ་ནི་དང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་བྱིན་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་དང་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་སྒོ་ནོར་སེམས་ཅན་ཚུ་ལུ་ནད་གཞི་ཐོབ་མི་དང་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་རྩམ་རོགས་མ་ལང་པའི་གི་དཀའ་ངལ་ཚུ་ཐོན་ཏེ་ཡོདཔ་ཨིན་མས། དེ་གིས་འབད་དེ་དཀའ་ངལ་ཚུ་སེལ་ནིའི་དོན་ལས་ལྷོད་མི་བདུན་ཕྲག་ནང་ལུ་སྤ་རོ་ལུ་སྒོ་ནོར་འགོ་དཔོན་དང་དྲུང་འཚོ་ཏེ་དེ་ལས་གནམ་གཤིས་དང་འབྲེལ་བའི་མཁས་མཆོག་ཚུ་འཛོམས་ཏེ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཞལ་འཛོམས་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་སྒོ་ནོར་གྱི་ཐོན་ཤུགས་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། Livestock and the Ministry of Environment on strategies, legislation. བཟའ་ཆས་དང་སོ་ནམ་ཚོགས་པ་དང་འཁྲིལཝ་ད་ཨ་ལུ་རེ་ལུ་སྒོང་རྡོག་རེ་བྱིན་ནིའི་ཐབས་ལམ་དང་རྒྱལ་ཡོངས་སྒོ་ནོར་རིག་སྤེལ་ལྟེ་བ་ལུ་རྒྱབ་སྐྱོར་འབད་དེ་ཡོད་རུང་མ་རྩ་གཞི་བཙུགས་ཀྱི་གཞི་བཀོད་ཅིག་མིན་འདུག་ཟེར་བཤད་ཅི། ཏེ་དཀའ་ངལ་འདི་སེལ་ནིའི་དོན་ལུ་ཞལ་འཛོམས་དེ་ལས་བརྟེན་སྒོ་ནོར་གྱི་མ་རྩ་གཞི་བཙུགས་འཆར་གཞི་ཅིག་བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཨིན་རུང་ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་སྒོ་ནོར་ལས་སྡེ་ལུ་རྐྱངམ་ཅིག་གཙོ་བོ་བཏོན་སྡོད་པ་ཅིན་དཀའ་ངལ་འདི་སེལ་མི་ཚུགས་ཟེར་བཤད་ཅི། དེ་ཡང་གནམ་གཤིས་འགྱུར་བ་གིས་གནོད་མ་ཚུགས་པའི་ཐབས་ལམ་ཚུ་ཡང་བཏོན་དགོཔ་ཁག་ཆེ་ཟེར་ཨིན་མས། At the end of the workshop completed, what we would ཞལ་འཛོམས་དེ་ནང་ང་བཅས་ཀྱིས་བཟའ་འཐུང་ཉེན་སྲུང་གི་དོན་ལུ་རྒྱབ་སྐྱོར་ག་ཅི་བཟུམ་འབད་དགོཔ་འདུག་ག་གི་སྐོར་ལས་ཁ་སླབ་དོ། ཞལ་འཛོམས་དེ་མཇུག་བསྡུ་བའི་ཤུལ་ལུ་སྒོ་ནོར་དང་འབྲེལ་བའི་ལས་འགུལ་ཚུ་ནང་མ་རྩ་བཙུགས་མི་ཚུ་འོང་པའི་རེ་བ་ཡོད། Get out to potential donors and investment banks. ཞལ་འཛོམས་དེ་ནང་གསུང་གྲོས་གནང་ཡོད་མི་གནད་དོན་ཚུ་མ་རྩ་གཞི་བཙུགས་ཀྱི་གྲོས་འཆར་སྦེ་བཟོ་ནི་ཨིན་མས། དེ་གི་ཤུལ་ལས་གཞུང་དང་མ་རྩ་བཙུགས་མི་དེ་ལས་གཞུང་མིན་ལས་ཚོགས་ཚུ་གཅིག་ཁར་འཛོམས་ཏེ་མ་རྩ་གཞི་བཙུགས་དང་མཉམ་འབྲེལ་གྱི་འཆར་གཞི་སྐོར་ལས་གྲོས་བསྟུན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་གནས་ཁག་ཚུ་ནང་ལུ་རླུང་ཤུགས་སྦེ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ད་ནངས་པ་རང་ཟླ་9་པའི་ཚེས་15་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་གསོན་གཤིན་གྱི་མོ་རྩིས་བལྟ་ནི་དང་དེ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་ཉི་མ་ཆུ་ཚོད་2་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་ཚེས་16་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་དབྱིབས་ལ་སྟོང་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཞིང་ཁར་སོན་བཏབ་ནི་དང་ཁྱིམ་ཐོག་བཀབ་ནི་དེ་ལས་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཉི་མ་ཆུ་ཚོད་12་དང་སྐར་མ་49་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9་པའི་27་ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17952965་དང་178057351་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12་ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་12་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་www.bbs.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞུང་གྲྭ་ཚང་ལྟེ་བ་ རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14་སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་ཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227་99739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་21000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱས་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་འཐུས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་171130་4དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡིག་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ས་རྟགས། དེ་ལས་དུས་རྟགས། དེ་ལས་སྐྱེས་བུ་གི་རྟགས་ཟེར་མི་འདི་གསུམ་སྦེ་ཨ་ནེ་སྦེ་འབྱུངམ་མས་པ་ལགས། ཏེ་ས་རྟགས་ཟེར་མི་འདི་ཏེ་ད་མང་ཤོས་ཅིག་གིས་ཏེ་ཐུགས་ཁ་ལུ་ག་དེ་སྦེ་འོང་ག་ཟེར་ག་ཅི་ཨིན་ན་ཟེར་མནོ་བསམ་བཏང་སྟེ་འོང་། ཏེ་ཕྱི་གླིང་པའི་ནང་འབད་བ་ཅིན་ལེནཌ་མཱརཀ་ཨིན་མས་ལགས། ད་ཏེ་ས་འདི་ག་ཏེ་ཨིན་ན་ཟེརཝ་ཅིག། ཏེ་དུས་རྟགས་ཟེར་བའི་སྒང་ལས་ཏེ་ཊའིམ་ཨིན་པས་ལགས། ཏེ་ཊའིམ་འདི་ག་གི་སྐབས་ལུ་ཨིན་ན་ཟེར། ད་ལྟོ་གི་སྐབས་ལུ་ཨིན་ན་མེན་ན་ཟེར། དེ་ལས་སྐྱེས་བུ་གི་རྟགས་ཟེརཝ་ད་སྐྱེས་བུ་ངོ་མ་མི་འདི་ག་ཨིན་ན། ཏེ་ཁོ་གི་ཀེ་རེག་ཊར་རིསི་ཊིཀསི་ཚུ་ག་དེ་སྦེ་ཡོད་ག་ཟེར་མི་གི་ཏེ་འདི་ལུ་དེ་ལས་སྐྱེས་བུ་གི་རྟགས་ཟེར་གེ་སྦེ་གོཝ་མས་ལགས། ཏེ་ད་ལྟོ་ང་གིས་ས་རྟགས་དེ་ལས་དུས་རྟགས་དེ་ལས་སྐྱེས་བུ་གི་རྟགས་ཏེ་ཞུ་དགོ་མི་འདི་ཏེ་ང་གིས་ང་ར་གི་གློ་བུར་ལས་བཅད་དེ་སྦེ་ང་གིས་ང་ར་གི་ཏེ་ཤེས་ཤེསཔ་མཐོང་མཐོངམ་ཅིག་ཞུ་ཞུཝ་རྩ་དང་སྤུ་ལས་ར་མེན་ཟེར་ཞུ་ནི། ད་གཞི་བཞག་ས་འདི་ཏེ་ང་བཅས་ར་གི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་དེ་ལས་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་བཀའ་འགྱུར་འདི་ཚུ་གི་ནང་ལས་ཏེ་ད་བཏོན་ཏེ་སྦེ་འབད་འབདཝ་ད་ཏེ་འདི་ནང་ལུ་དེ་སྦེ་མཇལཝ་མས། ཏེ་ལུང་བསྟན་ཟེར་བའི་སྒང་ལས་ང་བཅས་ཀྱི་ལུང་བསྟན་འདི་ཏེ་ལོ་གཅིག་ལོ་ཅོག་འཐདཔ་ཅིག་དང་མི་གི་མིང་ཅོག་འཐདཔ་ཅིག་ལུ་ལུང་བསྟན་སྦེ་གོཝ་མས། འདི་རྩ་དང་སྤུ་ལས་མེན་པས་ཟེར་ཞུ་ནི་ལགས། ལུང་བསྟན་འདི་གསལ་གསལ་རི་རི་སྦེ་ཧ་གོ་དགོཔ་འདྲཝ་ཅིག་འབད་བ་ཅིན་ཏེ་ས་རྟགས་འདི་དང་པ་ས་ག་ཏེ་ཨིན་ན་ལུང་བསྟན་གནང་ས་གི་ས་འདི་ག་ཏེ་ཨིན་ན་ཟེར་མི་འདི་ཐོན་མི་སྒང་ལས་ཏེ་འདི་ཆུ་མོ་གངྒཱ་གི་བྱང་ཕྱོགས་ཁ་ཐུག་ཟེར་ཐོནམ་ཨིན་པས་ལགས། ཆུ་མོ་གངྒཱ་གི་བྱང་ཁ་ཐུག་ལུ་ཟེར། ཏེ་ཁ་བ་ལྗོངས་ཀྱི་ལྷོ་ཁ་ཐུག་ལུ་ཟེར། ཁ་བ་ལྗོངས་ཟེར་བ་ཅིན་སི་ནོ་ལེནཌ་ཨིན་མས་ལགས། ཨ་ནི་གི་མར་སའུཐ་ལུ་ཨིན་ཟེར་མས་ལགས་ལྷོ་ཁ་ཐུག། དེ་ལས་ལྷོ་ལས་ཡང་ཨ་ཙི་ཅིག་ནུབ་ལུ་གཡོ་སྟེ་ཟེརཝ་ད་ཏེ་ཨ་ནི་བལྟཝ་ད་ཏེ་ང་བཅས་འབྲུག་རྒྱལ་ཁབ་འདི་ཐད་རི་བ་རི་ཏེ་མར་རྒྱ་གར་རྡོ་རྗེ་གདན་ལས་བརྩི་བ་ཅིན་ཏེ་ང་བཅས་བྱང་ཁ་ཐུག་ཕོགཔ་ཨིན་པས། ཏེ་ཡར་ཁ་བ་ལྗོངས་ལས་འབད་བ་ཅིན་ཏེ་ལྷོ་ཁ་ཐུག་ཕོགཔ་ཨིན་པས། ལྷོ་ཁ་ཐུག་ལས་ཨ་ཙི་ཅིག་ནུབ་ལུ་གཡོ་སུ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་ནུབ་ཕྱོགས་ཁ་ཐུག་ཕོག་པས་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་ཏེ་ནུབ་ཕྱོགས་ཀྱི་ནང་ལས་ཏེ་ད་ལྟོ་ང་བཅས་ར་གི་ཏེ་ད་འབྲེལ་བ་ཡོད་པའི་གི་འདི་ཏེ་ཐིམ་ཕུག་བདེ་ཆེན་ཆོས་གླིང་ཕོ་བྲང་ཡོད་ས་གི་ནང་ལུ་ཏེ་ཐད་རི་བ་རི་ས་འདི་ཨ་ནེ་སྦེ་སྟོན་ཏེ་འོངམ་མས་ཟེར་ཞུ་ནི་ལགས། ཏེ་འདི་ཙམ་ཅིག་མེན། ཏེ་ད་ད་རིས་ང་གིས་ས་རྟགས་དུས་རྟགས་སྐྱེས་བུ་གི་རྟགས་ཟེརཝ་ད་ཨ་ནི་ཙམ་ཅིག་ཏེ་ད་ཨིནམ་འདྲས་ཟེར་ཐུགས་བཞེད་གནང་སྟེ་འོང་། དེ་སྦེ་ཡང་མེན་པས་ཟེར་ཞུ་ནི་ལགས། ད་ས་རྟགས་ནང་ལུ་འབད་བ་ཅིན་འདི་ཤིང་ག་ཅི་བཟུམ་ཚོགས་འོང་ག། འབྲས་བུ་ག་ཅི་བཟུམ་ཚོགསཔ་ཨིན་ན། ལོ་ཐོག་ག་ཅི་བཟུམ་ཚོགསཔ་ཨིན་ན། མེ་ཏོག་ག་བཟུམ་ཤརཝ་ཨིན་ན། མི་ག་བཟུམ་སྡོདཔ་ཨིན་ན། མི་གི་མནོ་བསམ་བཏང་ཐངས་འདི་ག་དེ་སྦེ་ཡོད་ག། མི་གི་ཁྱིམ་རྐྱབ་ཐངས་འདི་ག་དེ་སྦེ་ཡོད་ག། ང་བཅས་ར་ནཱ་པདྨ་ཆོས་རྩེ་འབོ་ངང་པ་ཟེར་ས་གླང་རྟེན་འབྲེལ་ལས་འགོ་བཙུགས་ཏེ་སྦེ་འབད་ཐངས་ཨ་ནི་ཚུ་ག་ར་ས་རྟགས་ཀྱི་གྲངས་སུ་ཚུདཔ་ཨིན་མས། ཏེ་ཨ་ནི་འབདཝ་ད་ཨ་ནི་འབྲུག་རྒྱལ་ཁབ་ཨིན་པས་ཟེར་མི་འདི་ཏེ་ང་བཅས་མཛུབ་མོ་དཔག་སྟེ་སྦེ་གསུང་གསུངམ་བཟུམ་སྦེ་ར་འདུག་ཟེར་ཞུ་ནི་ལགས་ལུང་བསྟན་ནང་ལུ། ཏེ་ཨ་ནི་འབདཝ་ད་འདི་ང་བཅས་ནཱ་འབྲུག་རྒྱལ་ཁབ་ཨིན་པས། ས་རྟགས་འདི་འདི་གིས་ཐག་ཆོདཔ་མས་ཟེར། ད་དུས་རྟགས་ཟེར་བའི་སྒང་ལས་ད་ས་རྟགས་སྟོན་པ་ཙམ་ཅིག་མི་བཏུབ་པས་ལགས། འབྲུག་རྒྱལ་ཁབ་ནང་ལུ་ད་ཊའི་མིང་དུས་ཚོད་འདི་ནམ་ཨིན་ན་ཟེརཝ་ད་ཏེ་ཕར་ཁྱིམ་ས་ཏེ་རྒྱལ་ཁབ་སྦས་ཡུལ་གྱི་རྒྱལ་ཁབ་ཀྱི་རྒྱལཔོ་འདི་ཞིག་འགྱོ་བའི་སྐབས་ལུ་ཟེར་ཐོནམ་ཨིན་མས་ལགས། དེ་ནང་ཚིག་འབད་བ་ཅིན་ཏེ་སྦས་ཡུལ་རྩ་པོ་འཇིག་པའི་དུས་ཟེར་མི་འདི་ཏེ་ཨ་ནི་སྦེ་ཐོནམ་ཨིན་མས། ཏེ་ཨ་ནི་འབདཝ་ད་ལོ་སྟོང་ཕྲག་གི་ཧེ་མ་ལས་གསུངས་གསུངས་མི་གི་ཏེ་ཨ་ནི་ཏེ་ང་བཅས་ར་བཀའ་འགྱུར་ནང་ལས་ཕར་གསལ་གསལ་རི་རི་སྦེ་མཇལ་ནི་ཡོདཔ་ད་ཨ་ནི་དུས་འདི་ཡང་ད་རེས་ང་བཅས་ཀྱི་སྐབས་ལུ་ཀྲོང་ཀྲོངམ་ཨིན། ང་བཅས་ཀྱི་སྐབས་ལུ་ཤར་སོ་ཡི། ཏེ་ད་རེས་ཨ་ནི་ལུང་བསྟན་འདི་ད་རེས་ཀྱི་དུས་ལུ་ཨིན་པས་ཟེར་མི་འདི་ཆ་བཞག་སྟེ་འགྱོཝ་མས་ཟེར་ཞུ་ནི་ལགས། དེ་ལས་འདི་གི་ཤུལ་ལས་ད་སྐྱེས་བུ་གི་རྟགས་ཟེར། ད་སྐྱེས་བུ་ཁོ་ར་གི་རྟགས་ཟེར་བའི་སྒང་ལས་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་ད་མགུ་ཏོ་ཟེར་རུང་ཨའི་ཟེར་རུང་སྐྱབས་མགོན་ཟེར་རུང་ཏེ་ང་བཅས་ར་རྒྱལ་པོ་ཨིན་པས་ལགས། ཏེ་ཨ་ནི་རྒྱལཔོ་འདི་ཏེ་ད་རེས་ཀྱི་དུས་ནང་ལུ་ལྷོད་པ་ཅིན་ཏེ་ད་འབྲུག་རྒྱལ་བཞི་པའི་གི་སྐབས་ལུ་སྦེ་ཐོནམ་ཨིན་པས་ལགས། ཏེ་ང་བཅས་སྐབས་ལུ་ཏེ་ཨ་ནི་ཁོ་ར་གི་ཏེ་རྒྱལཔོ་ཨིན་པས། དགུང་ལོ་ཡང་ལོ་ལུག་ཨིན་པས། དེ་སྦེ་ཐོནམ་ཨིན་པས། འདི་ནང་ལུ་འདི་གིས་མི་དོ་བས་ལགས། ཏེ་ལེ་ཤ་འདུག། ཨིན་ཏེ་ར་འབད་རུང་ཏེ་ང་ལུ་ཞུ་ནི་གི་ཏེ་ད་ཨ་ནི་སྦེ་གནང་བ་ཅིག་ཏེ་ང་ལུ་ལོགས་སུ་སྦེ་ཏེ་དེ་སྦེ་མེད་ནི་འདི་གིས་ཏེ་གཡང་ཟཝ་མས། ཏེ་ད་ཞུ་བཏུབ་མི་ཚུ་ང་གི་ཁ་ཐུག་ལས་ཏེ་དཔྱད་རིས་བཏང་མི་ཚུ་ཞུ་གེ་ལགས། ཏེ་ཨ་ནི་ནང་ལུ་འབད་བ་ཅིན་ཏེ་རྒྱལཔོ་ཁོ་གི་ཏེ་ཐུགས་འདི་ག་གིས་ཡང་ཧ་མི་གོ་ཟེར་ཐུགས་སྒམ་ཟེར་ཐོནམ་མས་ལགས། ཨ་ནི་ལུང་བསྟན་ནང་། དེ་ལས་ཨ་ནི་གི་སྐབས་ལུ་ཏེ་ཁོ་ར་གི་འཁོར་དང་འཁོར་མང་ཟེར་སྐུ་འཁོར་མང་ཟེར། དེ་ལས་བློན་པོ་མང་ཟེར་ཨ་ནི་སྦེ་ཐོནམ་ཨིན་པས་ལགས། དེ་ལས་ཁོ་གི་ཕྱག་དང་ཞབས་འདི་ཚུ་གནམ་མེད་ས་མེད་སྒྲིང་སྒྲིང་འོང་ནི་ཟེར། ཁོ་གི་ཞལ་འཛུམ་ཚུ་གནམ་མེད་ས་མེད་ཞལ་འཛུམ་མདངས་གནམ་མེད་ས་མེད་ཞལ་འཛུམ་དཀར་བ་ཟེར། ཞལ་འཛུམ་དཀར་ཏོག་ཏོ་སྦེ་ཏེ་ཨ་ནི་སྦེ་འོང་ནི་ཨིན་ཟེར། ཏེ་ཨ་ནཱ་ལུ་དེ་སྦེ་འདུག། ཏེ་འདི་མ་ཚད་ ཏེ་ང་བཅས་ར་གི་ཏེ་གྱང་མཁར་གླིང་གི་དུང་ཧེ་གི་ནང་ལུ་དེ་ལས་ཏེ་ཤ་གི་མཚན་བཏབ་འབད་རུང་ཏེ་སྨེ་བ་བཟུམ་ཅིག་འབད་དེ་འབད་རུང་ཏེ་དེ་སྦེ་འོང་ནི་ཨིན་ཟེར་དེ་སྦེ་ཐོནམ་ཨིན་པས་ལགས། དེ་ནང་དེ་ལས་དེ་གིས་ཡང་མི་དོ་བར་ཏེ་ད་ཁོ་གི་སྐབས་ལུ་ཏེ་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་བར་ཆད་འདི་ཚུ་ག་ར་ཁོ་གིས་སེལ་ནི་ཨིན་ཟེར་མས་ལགས། ཁོ་གི་སྐབས་ལུ་འབྱུང་ནི་ཨིན་ཟེར། རྐྱེན་བར་ཆད་ཚུ་ཨ་ནི་རྐྱེན་བར་ཆད་སེལ་མི་གི་བཟློག་ཐབས་བཟུམ་ཅིག་སྦེ་ཏེ་ང་བཅས་ར་གི་རྒྱལཔོ་འདི་བྱོནམ་ཨིན་ཟེར། ཏེ་ཨ་ནི་འབདཝ་ད་ཁོ་གིས་དམག་གི་ཅ་ལ་སྒྲིག་འོང་ཟེར། དེ་ལས་དམག་གི་ཅ་ལ་འདི་ཚུ་སྒྲིགཔ་མ་ཚད་དེ་ལས་དམག་རྐྱབ་འོང་ཟེར། དེ་ལས་དམག་རྐྱབ་མ་ཚད་རྒྱལ་ཁ་ཐོབ་འོང་ཟེར་ཨ་ནི་སྦེ་ཐོནམ་ཨིན་པས་ལགས། དེ་ལས་འདི་མ་ཚད་ཁོ་ར་དགུང་ལོ་གཞོནམ་སྦེ་བཞུགས་པའི་སྐབས་ལུ་ར་གསེར་ཁྲི་འདི་ཏེ་ད་ཁོ་ར་གི་སྲས་ལུ་གནང་འོང་ཟེར། རྒྱལ་སྲས་ལུ་གནང་འོང་ཟེར། ཏེ་ཨ་ནི་འབདཝ་ད་ཏེ་འདི་ཏེ་རྒྱལ་ཁབ་ག་ཏེ་ར་འབད་དེ་འབད་རུང་ཏེ་ཨ་ནི་ས་ག་ཏེ་ར་ཨིན་དེ་འབད་རུང་ནཱ་མེན་པས། ཁྱེད་ཀྱི་འབྲུག་ལུ་མེན་པས། ད་སོ་སོ་གཅིག་ཁར་ཨིན་པས་ཟེར་བ་ཅིན་ཏེ་རྒྱལཔོ་ཡང་ཨ་ནི་སྐྱེས་བུ་གི་རྟགས་འདི་ཚུ་ཚང་དགོ་པས་ལགས་ཨ་ཕི་ནཱ། ཏེ་ཨ་ནི་སྐྱེས་བུ་གི་རྟགས་ཡང་ནཱ་ཚངམ་མས། དུས་རྟགས་འདི་ཡང་ནཱ་ཚང་མི་མས། དེ་ལས་ས་རྟགས་འདི་ཡང་ནཱ་ཚང་མི་མས། ཏེ་ཨ་ནི་འདི་ཏེ་ད་མ་མཁྱེན་མི་གི་ཚུ་གི་དོན་ལས་ཏེ་མཁྱེན་ནི་གི་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཅིག་ཨིན་པས། ང་བཅས་ར་འབྲུག་རྒྱལ་ཁབ་འདི་གཞན་དང་མ་འདྲ་བའི་གི་རྒྱལ་ཁབ་ཨིན་པས། རྒྱལཔོ་འབད་དེ་འབད་རུང་ང་བཅས་གཞན་དང་མ་འདྲ་བའི་གི་རྒྱལཔོ་ཨིན་པས། ཏེ་དུས་ཚོད་ཨ་ནེམ་ཅིག་གི་སྐབས་ལུ་ང་བཅས་དགུང་ལོ་70བཞེས་པའི་གི་ཁོ་ལུ་བཀའ་དྲིན་དྲན་གསོ་དང་ཁོ་ལུ་བཀའ་དྲིན་བསམ་ནི་དང་སྐུ་ཚེ་ཞབས་པད་བརྟན་ནི་གི་དོན་ལས་དད་དང་མོས་གུས་བསྐྱེད་དེ་མི་ཚུ་གིས་སྨོན་ལམ་བཏབ་ནི་ལུ་ཕན་འོང་ནི་མས་ཟེར་མནོ་བསམ་བཏང་སྟེ་སྦེ་ཨ་ནི་ཤེས་དགོཔ་འདི་མཁྱེན་དགོཔ་འདི་གལ་ཆེ་ཏོག་ཏོ་ཨིན་པས་ཟེར་ཏེ་ང་ར་གིས་ཏེ་དེ་སྦེ་ཞུཝ་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་ རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་སྔོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60་ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་ཆ་ཉུང་ཤོས་འདི་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིང་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམ་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་དེ་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་གཞི་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་ཡོད་པས། ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་པས། ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60ཐམ་པ་དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་ཀྱི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་གཙོས་ཏེ་བརྩམས་གནང་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60ཐམ་པ་འདི་ཏེ་ནགས་ཚལ་གྱིས་སྤུར་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་ད་ནང་ན་ལས་ང་བཅས་ར་གིས་བལྟ་རུང་ད་ཏེ་ང་བཅས་ར་ནང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་མི་རུང་དེ་ཨིན་པས་ཨིན་ཟེར་ནི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱི་ཏེ་ཉམས་པའི་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུར་ཏེ་ཡོད། ཤིང་ཡང་གནམ་མེད་ས་མེད་འབོལ་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་ཅ་རྣམས་འདི་ཕྱིར་ཚོང་རྐྱབ་ནི་མེད་པས། ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པས་ཟེར། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན། འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་དེ་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་ གཞུང་དང་མི་སེར་ག་ར་གིས་སྤྱི་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60་འདི་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011་ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་ལུ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་མས། དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན། ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན། ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་འདུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་མས། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་མས། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར། གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002་ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་དེ་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་བཏང་པས་ཞུ་ནི་མས། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནང་པའི་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཟེར་ཞུ་ནི་སྦེ་ཨིན། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གིས་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་ རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་དེ་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་ Balance Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ་སྤུ་ན་རྫོང་ཆུ་ཝན་ལོ་སྤུ་ན་རྫོང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ་ཨིན། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱེལ་ནི་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་མི་འདི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་དང་ཚ་གྱང་འདི་ལོགམ་མེན་ཟེར་ཞུ་ནི་སྦེ་ཨིན། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡང་པ་གི་ལམ་དགོ་ཟེར་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགསི་ཀེ་བེ་ཊར་ཡུཛ་འབད་དགོ་པས། ཤིང་ཡོད་ན་བརྡབ་དགོ། བྱག་ཡོད་ན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱེལ་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཟེར་ཞུ་ནི་སྦེ་ཨིན། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རེས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་པས། བི་ལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་། ཏེ་མར་མར་རྡོ་རྗེ་སྐྱེས་ཡོད་ལས་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱེལ་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་ Balance Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། རི་ཡོ་གི་ཀོན་བེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གྱི་གྲལ་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲལ་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་ཚེ་དབང་མཆོག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ ཏེ་འབྲུག་རྒྱལ་བཞི་པ་གི་ཁྲི་ཐོག་ལུ་བཞུགས་པ་འབདཝ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུ་དོ་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡིག་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོད་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་གྲུ་ནག་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780735ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེ་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227099739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་སྟོང་ཕྲག་20སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་སྟོང་ཕྲག་45སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་སྟོང་ཕྲག་47སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་171174དང་174314དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་ གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་ལྕང་གླིང་མའི་ཐང་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོའི་མཛད་སྒོའི་རྟེན་འབྲེལ་གྱི་ནང་ལུ་དབུ་བཞུགས་མཛད་གནང་ཡི། འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་བརྒྱ་བཞི་དུས་མཆོད་ཀྱི་སྐུ་རིམ་གནང་སར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། རྒྱལ་ཁབ་ནང་ཚོང་གི་ཁྲལ་ཚུ་མགྱོགས་པ་ར་བསྟར་སྤྱོད་འབད་ནི་སྦེ་ཡོད་རུང་ཏེ་ཚོང་གི་གོང་ཚུ་ད་ལྟོ་ལས་ར་ཡར་འཛེགས་ཏེ་ཡོདཔ་ལས་དབང་འཛིན་ཚུ་གིས་ཁྲོམ་ཁ་ལས་ཕར་ལྟ་རྟོག་འབད་ནི་འགོ་བཙུགས་ཏེ་འདུག། ད་གནས་ཚུལ་ཁ་གསལ། ད་རེས་ལྕང་གླིང་མའི་ཐང་ནང་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་ཏེ་མཛད་སྒོའི་རྟེན་འབྲེལ་ནང་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་དང་སྐུ་འཁོར་རྣམས་ཀྱིས་དབུ་བཞུགས་གནང་ཡི། མཛད་སྒོའི་རྟེན་འབྲེལ་ནང་སྨོན་ལམ་ཆེན་མོ་འདི་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ནུག། ཏེ་ལྕང་གླིང་མའི་ཐང་ནང་མི་ཚུ་ཆོས་ཞུ་བར་དྲོ་པ་ཆུ་ཚོད་3་ལས་ར་འཛོམས་ནི་འགོ་བཙུགས་ཡོདཔ་ད་བསྡོམས་ཀྱིས་མི་ཁྲི་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་རྒྱལ་ཁབ་ཀྱི་ས་གནས་ཁག་ལས་དད་ཅན་གྱི་མི་སེར་ཚུ་ཐིམ་ཕུག་ལུ་འོང་ཡོདཔ་མ་ཚད་ཕྱི་རྒྱལ་ལས་ཡང་ལེ་ཤ་ཅིག་ར་འོང་ནུག། ད་རིས་མཛད་སྒོའི་རྟེན་འབྲེལ་དང་འབྲེལ་ཀུན་གསལ་ཕོ་བྲང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་དེ་སྐྱབས་རྗེ་འདོད་ཆོག་གི་སྐུ་རིམ་ཡང་གནང་ནི་འགོ་བཙུགས་ཡོདཔ་ཨིན་མས། སྨོན་ལམ་ཆེན་མོ་འདི་ལས་བརྟེན་དད་ཅན་གྱི་མི་སེར་ཚུ་གཅིག་ཁར་འཛོམས་ཏེ་འཛམ་གླིང་ཞི་བདེ་གི་དོན་ལུ་སྨོན་ལམ་བཏབ་ཚུགསཔ་མ་ཚད་ནང་པའི་བླ་ཆེན་ཚུ་ཡང་མཇལ་ནི་གོ་སྐབས་ཐོབ་ཨིན་མས། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་གཞུང་གིས་གཞུང་གྲྭ་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་ད་རིས་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་ཚོགས་གནང་ནི་འགོ་བཙུགས་ཡོདཔ་ཨིན། ཏེ་སྨོན་ལམ་ཆེན་མོ་ཚོགས་ས་ལུ་དྲོ་པ་ལས་ར་ཏེ་རྒྱལ་ཁབ་ནང་འཁོད་ཀྱི་མ་དོ་བར་ས་གནས་ཐེམ་ཐེ་ཁ་ལས་དད་ཅན་གྱི་མི་སེར་ཚུ་གིས་ལྟེམ་ལྟེ་སྦེ་གང་ཡོདཔ་ཨིན་མས། ལྕང་གླིང་མའི་ཐང་འདི་དྲོ་པ་གནམ་མ་ལངམ་ལས་ར་ཆོས་ཞུ་མི་ཚུ་གིས་གང་ཡོདཔ་ཨིན་མས། དེ་ཡང་མི་ཚུ་དྲོ་པ་ཧ་སག་འོང་མི་ལུ་བརྟེན་འཛུལ་སྒོ་ཚུ་ཡང་དུས་ཚོད་བྱིན་ཡོད་མི་གི་ཧེ་མ་ལས་སྒོ་ཕྱེ་ཡོདཔ་ད་དུས་ཡུན་ཆུ་ཚོད་1་དེ་ཅིག་གི་ནང་འཁོད་ལུ་ར་ཆོས་ཞུ་བར་འོང་མི་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་ཐང་ལྟེམ་ལྟེ་སྦེ་གང་སོཔ་ཨིན་མས། དེ་བཟུམ་སྦེ་འཛམ་གླིང་ནང་འཁོད་ལས་ཆོས་སྡེ་ཁག་གི་བླ་ཆེན་དང་སྤྲུལ་སྐུ་150་དེ་ཅིག་དང་སློབ་མ་སྟོང་ཕྲག་གསུམ་ལྷགཔ་ཅིག་ཡང་འཛོམས་ནུག། དྲོ་པ་ཆུ་ཚོད་5་ཀྲིག་ཀྲི་ལུ་ནཱ་ལྷོད་ཅི་ལགས། གེཊ་སྒོ་ར་སྒོ་ཁ་ལུ། ང་བཅས་འབྲུག་རྒྱལ་ཁབ་ནང་ལུ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་འདི་ད་རིས་འགོ་དང་པ་མས་པ་ལགས། ཨ་ནི་འབད་ནི་འདི་གིས་ཏེ་སྤྲོ་བ་ཐེབས་ཅིག་ར་བྱུང་། ཏེ་མར་ལས་ཏེ་ད་དྲོ་པ་ཧ་སག་ག་ནི་སྦེ་འོང་ཡི་ཟེར་ཞུ་ནི། ད་ལོ་ནཱ་ཨ་ནེམ་ཅིག་འགྱོ་ད་ད་ནམ་ཤི་མི་ཟེར་ནངས་པ་ཤི་ད་རིས་ཤི་མི་ཟེར་ཏེ་ཤི་བ་ཅིན་ཆོས་ཨ་ནི་ཚུ་མི་ཐོབ་ཟེར། ཏེ་ང་རྩ་འགེངས་ཏེ་ར་རང་ཆོས་ག་ག་ག་མ་ཤེས་རུང་ད་རྣམ་ཅོ་གོ་བའི་ཙམ་ཅིག་གིས་ལེགས་ཤོམ་ཨིན་པས་ཟེར། གནམ་མེད་ས་མེད་ང་ར་འདི་སེམས་རྫོགས་ཅི་ལགས། མི་སེར་གཞན་དང་གཞན་འདི་ག་དེ་ཨིན་རུང་ང་ར་འདི་སེམས་མེད་དགའ་གནམ་མེད་ས་མེད་དགའ་ནང་ན་མ་ཤོང་སྦེ་ཏེ་གནམ་མེད་ས་མེད་སྤྲོ་བ་བྱུང་ཡི་ཟེར་ཞུ་དོ་ལགས། ཏེ་ཆོས་ཞུ་ས་ལུ་ཕྱིའི་རྒྱལ་ཁབ་ཚུ་ནང་ལས་ཡང་མི་ཚུ་གིས་ཆོས་ཞུ་ནི་དང་གཅིག་ཁར་འབྲུག་པའི་ཆོས་དང་ལམ་སྲོལ་ལུ་བལྟ་བར་འོང་ནུག། Because I am in Bhutan since yesterday, and I was very happy to ང་འབྲུག་ལུ་ལྷོད་དེ་ད་རིས་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ནང་ལུ་ལྷོད་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི། དེ་བཟུམ་སྦེ་རྒྱལ་ཁབ་ནང་འཁོད་ལས་མི་སེར་ཚུ་ཆོས་ཞུ་བར་འོང་མི་ལུ་བལྟ་སྟེ་ངལ་རངས་ཡི། I think the world need to be helped by prayers, and especially from Bhutan's prayers. ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་འདི་ཡང་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ནི་དེ་ལས་གཅིག་མཐུན་ལུ་དམིགས་ཏེ་སྤྱི་ཟླ་འདི་གི་སྤྱི་ཚེས་10ཚུན་ཚོགས་གནང་ནི་ཨིན་མས། དེ་ལས་སྤྱི་ཚེས་11ལས་14ཚུན་དཔལ་དུས་ཀྱི་འཁོར་ལོའི་དབང་ཆེན་འཕྲོ་མཐུད་དེ་གནང་ནི་ཨིན་མས། དེ་བཟུམ་སྦེ་སྤྱི་ཚེས་15ལས་19ཚུན་སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཚལ་ལུ་མ་ཕལ་ལུ་སྦེ་དགེ་སློང་མའི་སྡོམ་པ་ཡང་གནང་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་བྱབས་ཁྲུས་འདི་ཆོག་གི་སྐུ་རིམ་དབུ་བཞུགས་མཛད་དེ་དགེ་སློང་500དེ་ཅིག་གིས་གནང་ནི་འགོ་བཙུགས་ནུག། ཏེ་སྐུ་རིམ་གནང་སར་དད་ཅན་གྱི་མི་སེར་བརྒྱ་ལས་བཅད་དེ་ཕྱག་དང་སྙན་དར་ཕུལ་བར་འཛོམས་ཡོདཔ་ཨིན་མས། ཀུན་གསལ་ཕོ་བྲང་ལུ་བྱབས་ཁྲུས་འདོད་ཆོག་གི་སྐུ་རིམ་གྱི་དོན་ལས་རྡོའི་རིང་ཚད་ཕིཊ་108འབད་མི་ཅིག་བཞེངས་ཏེ་ཡོདཔ་ད་དེ་གི་མཐའ་འཁོར་ལས་ཕར་གླུད་དང་ཚ་ཚ་དེ་ལས་གཏོརམ་དང་དཀར་མེ་ཚུ་ཕུལ་ཡོདཔ་ཨིན་མས། ཏེ་སྐུ་རིམ་འདི་ཡང་འཛམ་གླིང་ནང་ནད་ཡམས་དང་རང་བཞིན་གྱི་རྐྱེན་ངན་དེ་ལས་དམག་འཁྲུག་ཚུ་ཞི་ཐབས་ལུ་གནངམ་ཨིན་མས། ཞི་བདེ་གི་སྨོན་ལམ་ཆེན་པོ་གི་ལས་རིམ་ལེ་ཤ་ཡོད་པའི་གི་གྲས་ལས་ད་ཅི་འདི་ནཱ་ཀུན་གསལ་ཕོ་བྲང་ལུ་བྱབས་ཁྲུས་འདོད་ཆོག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ཨ་ནི་བཟུམ་གྱི་བྱབས་ཁྲུས་ཀྱི་བཅའ་སྒྲིག་འདི་ཏེ་དེ་ལས་མི་སེར་འདི་ནང་ལུ་ཏེ་དེ་ལས་ཧེ་མ་ཡང་མཇལ་མ་མྱོང་བས། ནཱ་ལས་ཕར་འབད་རུང་ག་དེ་སྦེ་མཇལ་ཚུགས་ག་ཟེར་གྱི་དོགས་པ་ཡོད། ཨ་ནི་སྦེ་འབད་ནི་འདི་གིས་ང་བཅས་ཀྱི་མི་སེར་ཆ་ཁྱབ་ལུ་འདི་ཏེ་ཨ་ནི་ད་རིས་ང་བཅས་ནཱ་ལུ་བྱབས་ཁྲུས་ཀྱི་བཅའ་སྒྲིག་མ་བཏུབ་བཏུབ་སྦེ་རྐྱབ་ཡོད་མི་ཚུ་འདི་ང་བཅས་ལེགས་ཤོམ་སྦེ་ཨ་ནི་གི་གདོང་ཁ་ལུ་སྨོན་ལམ་ལེགས་ཤོམ་སྦེ་བཏབ་ནི་གི་དུས་ཚོད། ཏེ་ཨ་ནི་གི་གདོང་ཁ་ལུ་བཅའ་སྒྲིག་ཚུ་ལེགས་ཤོམ་སྦེ་མཇལ་ནི་གི་དུས་ཚོད་ཚུ་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་ཕུལ་འོང་ཟེར་ཞུ་ནི་སྦེ་ཨིན། འཛམ་གླིང་ཞི་བདེ་སྨོན་ལམ་ཆེན་མོ་དང་འབྲེལ་བྱབས་ཁྲུས་འདོད་ཆོག་གི་སྐུ་རིམ་འདི་ཡང་གནང་དོ་ཡོདཔ་ད་སྐུ་རིམ་འདི་ཡང་གཟའ་མིག་དམར་ལུ་གྲོལ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སྒོ་ནོར་སེམས་ཅན་ཚུ་ལུ་ནད་གཞི་ཐོབ་མི་དང་ཏེ་གནམ་གཤིས་འགྱུར་བ་ལས་བརྟེན་རྩྭ་འབྲུ་མ་ལང་པའི་དཀའ་ངལ་ཚུ་ཐོན་ཏེ་ར་ཡོདཔ་ཨིན་པས། དེ་གིས་སྦེ་དཀའ་ངལ་འདི་ཚུ་སེལ་ནིའི་དོན་ལས་ཧེ་མའི་བདུན་ཕྲག་ནང་སྤ་རོ་ལུ་སྒོ་ནོར་འགོ་དཔོན་དང་དྲུང་འཚོ་ཏེ་དེ་ལས་གནམ་གཤིས་དང་འབྲེལ་བའི་མཁས་མཆོག་ཚུ་འཛོམས་ཏེ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཞལ་འཛོམས་འདི་ལས་བརྟེན་རྒྱལ་ཁབ་ནང་སྒོ་ནོར་གྱི་ཐོན་ཤུགས་ཚུ་ཡར་དྲག་བཏང་ཚུགས་པའི་རེ་བ་ཨིན་མས། ད་གནས་ཚུལ་འདི་གི་སྐོར་ལས་ཏེ་ཁ་གསལ་ཚུ་ལྟ་མ་ཆུ་ཚོད་8ཀྱི་གནས་ཚུལ་ནང་ལུ་རྒྱང་བསྒྲགས་ཞུ་འོང་། ད་གནས་ཚུལ་གཞན་ཚུ་ཏེ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། ད་རེས་རྒྱལ་ཁབ་ནང་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་དང་ཏེ་དེ་ལས་ནང་ཁྲལ་འདི་བསྟར་སྤྱོད་འབད་ནི་འགོ་མ་བཙུགསཔ་ལས་ར་ཏེ་ཆང་དང་ཏམ་ཁུ་དེ་ལས་པཱན་མ་ས་ལ་ཚུ་གི་གོང་ཚུ་ཡར་འཛེགས་དོ་ཡོདཔ་ཨིན་མས། ཏེ་ཁྲལ་གྱི་ལམ་ལུགས་གསརཔ་འདི་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནི་སྦེ་ཡོདཔ་ལས་ཚོང་པ་ཚུ་གིས་ཏེ་ད་ལྟོ་ལས་ར་ཚོང་ཚུ་ལེ་ཤ་སྦེ་ཉོ་སྟེ་བསགས་བཞག་དོ་འོང་ཟེར་བའི་གི་དོགས་པ་ཡོདཔ་ཨིན་མས། ཨིན་རུང་དབང་འཛིན་ཚུ་གིས་ཏེ་ད་རེས་ལས་འགོ་བཙུགས་ཏེ་ཁྲོམ་ཁ་ལས་ཕར་གོང་ཚད་ལྟ་རྟོག་གི་ཞིབ་དཔྱད་ཚུ་ཡང་འབད་ནི་འགོ་བཙུགས་ཏེ་འདུག། འབྲུག་པའི་ཨམ་སྲུ་མང་ཤོས་ཅིག་ར་ཏེ་ཧེ་མའི་གི་ལུགས་སྲོལ་དང་མི་སྡེ་གི་ལམ་ལུགས་ཚུ་ལུ་བརྟེན་ཏེ་སྦེ་ཏེ་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། དེ་གིས་སྦེ་ཏེ་གནས་སྟངས་འདི་བསྒྱུར་བཅོས་འབད་ནི་གི་དོན་ལུ་ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་གོ་བ་བརྡ་སྤྲོད་དང་ཏེ་དེ་ལས་ཤེས་ཡོན་གྱི་ལས་རིམ་ཚུ་བརྒྱུད་དེ་ཕོ་མོ་དབྱེ་བ་མེད་པར་ཏེ་འདྲ་མཉམ་སྦེ་བཟོ་ནི་དང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་བྱུང་མི་གི་ཏེ་དཀའ་ངལ་ཚུ་སེལ་ནིའི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ད་རེས་མོང་སྒར་དང་བསམ་གྲུབ་ལྗོངས་མཁར་ལུ་མི་སྡེ་ཞབས་ཏོག་ལྟེ་བ་གསརཔ་ཚུ་སྒོ་ཕྱེ་མི་འདི་བརྩིཝ་ད་རྒྱལ་ཁབ་ནང་འཁོད་ལུ་ལྟེ་བ་14གཞི་བཙུགས་འབད་དེ་འདུག། མོང་སྒར་མི་སྡེ་ཞབས་ཏོག་ལྟེ་བ་གསརཔ་འདི་གཞོང་སྒར་གླིང་ག་ནང་གཞི་བཙུགས་འབད་ཡོདཔ་ད་ལྟེ་བ་འདི་ནང་ལས་ཞབས་ཏོག་ཚུ་དུས་ཅི་སྤྱི་ཟླ་4པའི་ནང་ལས་བྱིན་ནི་འགོ་བཙུགས་ནུག། དེ་ལས་ཚུར་ལྟེ་བ་འདི་ནང་སྙན་ཞུ་ཁག་13ལྷོད་དེ་ཡོདཔ་ཨིན་མས། སྙན་ཞུ་ཚུ་ཡང་མང་ཤོས་ཅིག་ར་འདོད་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་བྱུང་མི་དེ་ལས་ཨ་ལུའི་ཉེན་སྲུང་དང་བུ་ཚབ་དང་འབྲེལ་བའི་གནད་དོན་ཚུ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་དེ་ཚུ་སེལ་ནི་གི་དོན་ལས་ལྟེ་བ་གི་ཁ་ཐུག་ལས་དུས་རྒྱུན་དུ་ར་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་སྦེ་བཤད་ཅི། དེ་ཡང་ཟླཝ་བདུན་གྱི་ནང་འཁོད་ལུ་མི་1800ལྷགཔ་ཅིག་ལུ་ཕོ་མོ་འདྲ་མཉམ་དང་ཁག་ཆེ་བའི་མི་སྡེའི་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། ཏེ་ད་རེས་ལྟེ་བ་དེ་ནང་ལས་བསླབ་བྱ་དང་ལམ་སྟོན་ཁྲིམས་དང་གསོ་བ་དང་འབྲེལ་བའི་གོ་བརྡ་སྤེལ་ནི་དེ་ལས་ཨམ་སྲུ་ཚུ་འོང་འབབ་བཟོ་སྟེ་རང་མགོ་རང་འདྲོངས་སྦེ་སྡོད་ཚུགས་པའི་རིག་རྩལ་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། སོ་ཤལ་ལི་ཨ་ནི་རུ་ཊེཌ་ཨིན་མས་པ་ལགས། ང་བཅས་ཨ་ནི་སོ་སའི་ཊི་ནང་ལུ་སོ་ཤལ་ནོརམསི་དང་ཀལ་ཅར་ཨལ་ནོརམསི་འདི་ཚུ་གིས་ like women should be like submissive སྨོ། ང་བཅས་ཕོ་སྐྱེས་འབད་བ་ཅིན་འདི་ཨ་ཙི་ཅིག་ཨ་ནི་ཌོ་མི་ནེནཊ་སྦེ་འོང་དགོ་ཟེར། སོ་མོསཊ་ལི་ད་ལྟོ་སོ་ཕར་ང་བཅས་ཀྱི་ཨ་ནི་པ་ཝར་ཨིམ་བེ་ལེནསི་གི་འོང་ཡི་ལགས་ཀེ་སེསི། ཇེན་ཌར་ནོརམ་འདི་ཚུ་འདི་ཝིཐ་ཊའིམ་ང་བཅས་ཅེནཇ་འབད་ཚུགས་ནི་མས་པ་ལགས། But it will take time སྨོ་ལགས། ང་བཅས་ཀྱིས་ཨ་ནི་སེན་སི་ཊའི་ཟེ་ཤཱན་དང་ཨ་ཝེར་ནེསི་འདི་མངམ་འབད་དགོཔ་འདུག་ཟེར་ལགས། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལུ་ཡོད་མི་མི་སྡེའི་ཞབས་ཏོག་ལྟེ་བ་གིས་ད་ལྟོ་ཚུན་ཚོད་གོ་བ་བརྡ་སྤྲོད་འབད་དེ་མི་2000ལྷགཔ་ཅིག་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། དཔལ་འབྱོར་གྱི་རྩུབ་ཅིག་ནང་དེ་ལས་གཉིས་དེ་ཅིག་འདུག་ཟེར་ཞུ་ནི་ལགས། དེ་ལས་སེམས་ཁམས་ཀྱི་རྩུབ་ཅིག་ནང་ལྔ་དེ་ཅིག་འདུག་ཟེར་ཞུ་ནི། དེ་ལས་ལུས་འབྲེལ་གྱི་ཨིན་མས་ལགས། ལུས་འབྲེལ་གྱི་ནང་གཅིག་དེ་ཅིག་ཏེ་ཡོངས་བསྡོམས་འབདཝ་ད་བརྒྱད་དེ་ཅིག་ཐོན་ནི། ཏེ་ག་ར་འབདཝ་ད་ང་བཅས་ཀྱིས་པུ་ར་ཁྱད་ཆོས་ཀྱི་ཐོག་ལས་གྲ་སྒྲིག་འབད་དེ་ར་ཡོད་ཟེར་ཞུ་ནི་ལགས། ཁོ་རང་གི་གཙོ་བོ་རང་དེ་ག་ཅི་བཟུམ་ཅིག་ཕར་ལས་ཚུད་པའི་ནང་ཨ་ནི་དང་འཁྲིལ་ཏེ་ར་ང་བཅས་ཞབས་ཏོག་ཞུ་དོ། ཏེ་ལྟེ་བ་གཉིས་ཆ་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་སྤྱིའི་ཨ་ལུའི་མ་དངུལ་དེ་ལས་རྫོང་ཁག་ཚུ་གི་བར་ན་མཉམ་འབྲེལ་འབད་དེ་གཞི་བཙུགས་འབད་ནུག། དེ་དང་གཅིག་ཁར་ལྟེ་བ་དེ་ཚུ་ནང་ལས་ཞབས་ཏོག་ཚུ་མི་ག་ར་ལུ་བྱིན་དོ་ཡོདཔ་ལས་དེ་གིས་མི་ཚུ་གི་རེ་བ་འགྲུབ་ནི་དང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་བྱིན་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་དང་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་ལྕང་གླིང་མི་ཐང་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོའི་མཛད་སྒོའི་རྟེན་འབྲེལ་གྱི་ནང་དབུ་བཞུགས་མཛད་གནང་ཡི། འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་དང་ཏེ་རྒྱལ་སྤྱིའི་འདོད་ཆོས་ཀྱི་སྐུ་རིམ་གནང་སར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། རྒྱལ་ཁབ་ནང་ཚོང་གི་ཁྲལ་ཚུ་མགྱོགས་པ་ར་བསྟར་སྤྱོད་འབད་ནི་སྦེ་ཡོད་རུང་ཏེ་ད་ལྟོ་ལས་ར་ཚོང་གི་གོང་ཡར་འཛེགས་དོ་ཡོདཔ་ལས་དབང་འཛིན་ཚུ་གིས་ཏེ་ཁྲོམ་ཁ་ལས་ཕར་ལྟ་རྟོག་ཚུ་འབད་ནི་འགོ་བཙུགས་ཏེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་ས་གནས་ཁག་ཚུ་ནང་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9པའི་ཚེས་15གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་9པའི་ཚེས་16གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཞིང་ཁར་སོན་བཏབ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་179429དང་178-5935ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ངེས་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་20232600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14་སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227་99739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་21000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཁབ་འདི་གོང་འཕེལ་གྱི་འགྱུར་བ་གནམ་མེད་ས་མེད་མགྱོགས་དྲགས་སྦེ་འགྱོ་བའི་རྒྱལ་ཁབ་ཅིག་ཨིན། དཔལ་འབྱོར་གོང་འཕེལ་དང་རྒྱལ་ཁབ་ཀྱི་ཞི་བདེ་འདི་རྒྱལ་ཁབ་ཡར་རྒྱས་ཀྱི་ལམ་སྟོན་གཞི་རྩ་ཨིན། ང་བཅས་རའི་འབྲུག་རྒྱལ་ཁབ་འདི་མ་འོངས་མངོན་གཟིགས་ཅན་གྱི་རྒྱལཔོ་རིམ་བྱོན་ཚུ་གི་མངའ་འོག་ལུ་གོང་འཕེལ་གྱི་འགྱུར་བ་ག་དེ་ཅིག་སོང་ཡི་ག་དུས་ཡུན་དུམ་གྲ་ཅིག་གི་རིང་ལུ་རྒྱབ་ལོག་བལྟ་གེ། འཇིག་རྟེན་གྱི་ཁམས་འདི་ནང་འགྲོ་བ་ཆགས་པའི་དུས་ལས་ར་མིག་ཏོ་གིས་མཐོང་མི་ཡུལ་དང་རྣ་བས་གོ་བའི་སྒྲ་སེམས་ལུ་མནོ་བའི་ཚོར་བ་ཚུ་ཕན་ཚུན་ཕར་ཚུར་བརྡ་སྤྲོད་ལེན་འབད་ནི་གི་སྲོལ་འདུག། དེ་ཡང་སྨྲ་ཤེས་དོན་གོ་བ་མིའི་མཚན་ཉིད་དང་ལྡན་པའི་ཁྱད་ཆོས་ཐུན་མོང་མ་ཡིན་པ་ཅིག་ཨིན། མིའི་རིག་ཤེས་ཡར་རྒྱས་འགྱོཝ་དང་འབྲེལ་མི་དང་མི་གི་བར་ན་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་གོངམ་དང་འོགམ་གྱི་བར་ན་མཐུན་ཏོག་ཏོ་སྦེ་སྡོད་དགོ་པ་ཅིན་ལེགས་ཉེས་ག་ཅི་བཟུམ་ཡོད་རུང་བརྡ་ལན་འབད་དགོཔ་འདི་མེད་ཐབས་མེད་པའི་འགྲོ་ལུགས་ཅིག་ཨིན། ད་ད་རིས་ཡི་གུ་འབྲི་བར་འོངམ་ད་ཏེ་བུ་ཡིག་ཆེད་དུ་ལུ་བདེན་པའི་སྦེ་མནོ་བསམ་བཏང་འབདཝ་ད་ཡི་གུ་ཏེ་ཁག་ཆེ་ཟེར་མནོ་བསམ་བཏང་བྱུང་འདི་ཡང་ལྷག་སོ་དོན་ཆེ་ཉན་མ་བཏུབ། ཏེ་འཇིག་རྟེན་འདི་ནང་ད་རེས་ནངས་པ་བཟུམ་སྦེ་མཐུན་རྐྱེན་ཚུ་མེད་པའི་དུས་སྐབས་ལུ་ཨིན་པ་ཅིན་མེ་ཕུ་སྟེ་དུ་པ་གིས་སྦེ་བརྡ་སྤྲོད་ལེན་འབད་བའི་ལོ་རྒྱུས་ཡང་ཡོདཔ་ཨིན། དམ་པའི་ཆོས་ལུ་ལྷག་པར་བརྩོན་པའི་བུ་དགེ་སློང་སེང་གེ་རྣམ་རྒྱལ་ལུ། ཁྱེད་ར་ཡང་བླམ་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་ལ་བརྟེན། དེ་གི་ཤུལ་ལས་མིའི་རིག་ཤེས་ཡར་རྒྱས་འགྱོ་བའི་སྒང་ལས་ཡི་གུའི་རྣམ་གཞག་ལུ་བརྟེན་ནང་མནོ་བའི་རིག་པ་ཚུ་ཡིག་ཐོག་ལུ་བྲིས་ཏེ་བཤད་ཚུལ་ཡོདཔ་མ་ཚད་མཁས་པ་ཚུ་གི་སྙན་རྩོམ་དང་བདེ་སྡུག་གི་ཁ་འཕྲིན་ཚུ་ག་ཅི་བཟུམ་ཡོད་རུང་ཡི་གུའི་ཐོག་ལས་བརྡ་སྤྲོད་ནི་ཚུ་དར་ཁྱབ་སོང་ནུག། ཏེ་ད་རེས་ཀྱི་ཟླཝ་བརྒྱད་པའི་གི་ཚེས་8ལུ་ཏེ་ང་བཅས་ར་གིས་ལོ་ལྟར་བཞིན་དུ་ཏེ་ཆོ་ག་བཏང་མི་འདི་ཏེ་རིམ་བྱོན་ལས། ང་བཅས་རའི་འབྲུག་རྒྱལ་ཁབ་ནང་འབད་རུང་ཡི་གུ་གི་རྣམ་གཞག་འདི་སྔོན་བྱོན་རྒྱལ་བ་གོངམ་ཚུ་གིས་གསུང་རབ་ཟབ་མོ་དང་འཇིག་རྟེན་སྐྱོང་བའི་རྣམ་གཞག་ཚུ་འབྲི་ལྷག་གི་ཡི་གུའི་ཐོག་ལས་ལག་ལེན་འཐབ་ནི་འགོ་བཙུགས་ཞིནམ་ལས་ཚུར་གཞུང་དང་མི་སེར་ལུ་ཕན་ཐོགས་སྦོམ་སྦེ་ར་བྱུང་ནུག། འབྲུག་རྒྱལ་ཁབ་ནང་སྤྱི་ལོ་1961ལས་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་ཁག་ཆེཝ་སྦེ་གཟིགས་ཏེ་ལོ་ལྔའི་འཆར་གཞི་རིམ་པ་ཚུ་འགོ་བཙུགས་གནངམ་ལས་ཡི་གུ་སྐྱེལ་ལེན་འབད་དགོཔ་འདི་ག་ཅི་ཏེ་ཁག་ཆེ་ཤོས་ཅིག་ལུ་གྱུར་ནུག། རྒྱུ་མཚན་འདི་ལས་བརྟེན་སྤྱི་ལོ་1954ལས་འགོ་བཙུགས་འབྲུག་འགྲེམས་ཁང་གཞི་བཙུགས་མཛད་མི་འདི་གིས་མི་དབང་རིམ་བྱོན་གྱི་ཐུགས་ཀྱི་དགོངས་བཞེད་གྲུབ་སྟེ་མི་སེར་བདེ་བར་གནས་ཐབས་ལུ་ཕྱག་ཕྱིད་གང་དྲག་སྦེ་ཞུ་མི་ཡིག་ཚང་རྙིང་ཤོས་ཅིག་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལུ་འབངས་མི་སེར་ལུ་ཏེ་ཞབས་ཏོག་འདི་ཕུལ་ནི་གི་འདི་ཐུགས་བཞེད་ཨིན་པས། ལུང་ཕྱོགས་འདྲ་མཉམ་གྱི་གནས་ཚུལ་སྤེལ་ཏེ་ལག་རྟགས་ཚུ་ག་ར་ས་གནས་ཐེམ་ཐད་ཀར་ལ་ལུང་བརྒལ་ཏེ་སྦེ་དེ་ལས་ནེམ་སྐྱེལ་འདྲེན་འབད་བའི་གི་ཏེ་གནས་ཚུལ་ཡང་ཡོད། སྐུ་གཟུགས་བཟང་པོ་ལགས། ལེགས་པས། ཨ་ནི་ཡི་གུ་ཅིག་བཏང་དགོ་པས་ལགས། ཡི་གུ་ཅིག་བཏང་དགོ་པས་ལགས། ལགས་སོ། ག་བཏང་ནི་སྨོ་ལགས། ཕར་སྤུ་ན་ཁ་བཏང་དགོ་པས་ལགས། ལགས་སོ་ལགས། དེ་སྒང་པོསི་ཊལ་སིསི་ཊམ་ཟེར་འགྲེམས་རྟགས་གྲངས་ཀ་1། གྲངས་ཀ་2། གྲངས་ཀ་4། གྲངས་ཀ་8ཟེར་མི་འདི་ཚུ་པར་སྐྲུན་འབད་དེ་ཡི་གུ་སྐྱེལ་ལེན་འབད་བའི་འཐུས་སྦེ་འགོ་བཙུགས་ཞིནམ་ལས་དངུལ་དང་འབྲེལ་བའི་ཚོང་འབྲེལ་འདི་ལས་སྦེ་འགོ་བཙུགས་པའི་ལོ་རྒྱུས་འདུག། ཏེ་54 55ཡི་གི་སྐབས་ལུ་འགྲེམས་ཁང་འདི་ཏེ་ཨ་ནི་རྫོང་ཁག་གིས་སྦེ་བདག་འཛིན་འཐབ་སྟེ་སྡོད་ནུག། དེ་སྒང་འགྲེམས་ཁང་གི་ཡིག་ཚང་འགོ་བཙུགས་མ་ཚུགས་པས་ཟེར་ཞུ་ནི། ཏེ་དེ་སྒང་འགྲེམས་རྟགས་འབད་ས་ཅིག་རུང་ཏེ་འགྲེམས་རྟགས་མ་འདྲཝ་ཨ་ནི་ད་རེས་ནངས་པ་སྦེ་ང་བཅས་གན་རྒྱ་གི་ཊི་ཀེཊ་བཟུམ་ཅིག་སྦེ་ཏེ་ཨ་ནི་ཧམ་པ་མ་འདྲཝ་བཞི་འབད་མི་ཅིག་བཟོ་ནུག། ཏེ་ཨ་ནི་སྐབས་ལུ་ཏེ་ང་བཅས་ར་རྫོང་ཁག་གཅིག་ཁ་ལས་གཅིག་དཔེར་ན་ བུམ་ཐང་ལས་ནཱ་ཐིམ་ཕུག་ལུ་བུམ་ཐང་ལས་སྤུ་ན་ཁ་ལུ་རྒྱལ་ས་ལྟེ་བ་འདི་སྤུ་ན་ཁ་སྦེ་སྡོད་ནུག། དེ་ལས་མི་དབང་མངའ་བདག་རིན་པོ་ཆེ་ཚུ་བུམ་ཐང་ལུ་བཞུགས། ཕར་ལས་ཚུར་ཏེ་བྲག་སྐྱེའུ་ཟེར་དེ་སྒང་ཏེ་བྲག་ཝ་ལ་ཟེར་བཙུགས་སྦེ་ཏེ་ཨ་ནི་ཚུ་ག་ར་རྫོང་ཁག་གིས་འགོ་ཁྲིད་འཐབ། ཁྲིམས་དཔོན་དེ་སྒང་རྫོང་ཁག་རྫོང་བདག་ཟེར་མ་བཞུགས་པས། དེ་སྒང་ཁྲིམས་བདག་ཟེར་ཏེ་ཁྲིམས་དཔོན་ཅིག་གིས་སྦེ་ཏེ་རྫོང་བདག་དང་ཁྲིམས་ཁང་གི་ལཱ་གཉིས་ཆ་ར་ཁོང་གིས་འབད་དེ་མཛད་དེ་སྦེ་བཞུགས་ནུག་ཟེར་ཞུ་ནི། རྒྱལ་ཁབ་གོང་འཕེལ་གྱི་ཕྱག་ལཱ་གནང་ནི་ལུ་རྒེད་འོག་དང་རྫོང་ཁག་དེ་ལས་ལྷན་ཁག་ཚུ་གི་བར་ན་འབྲེལ་བ་འཐབ་དགོཔ་ལེ་ཤ་ཐོནམ་ལས་གཞུང་འབྲེལ་གྱི་ཡི་གུ་བཀལ་ནི་གི་དོན་ལས་འབྲུག་འགྲེམས་ཁང་གིས་འགན་ཁག་སྦོམ་སྦེ་འབག་སྟེ་ཕྱག་ཞུ་ཡོདཔ་ཨིན། འགྲེམས་ཁང་གིས་གཞུང་རྩ་བ་གསུམ་ལུ་ཕན་ཐོགས་འབྱུང་མི་ལས་བརྟེན་སྤྱི་ལོ་1962 སྤྱི་ཟླ་10པའི་གི་སྤྱི་ཚེས་10ལུ Department of Post and Telegraph ཟེར་འབྲུག་གཞུང་འགྲེམས་དང་ལྕགས་འཕྲིན་ལས་ཁུངས་ཟེར་ཞབས་ཏོག་ལྷན་ཁག་གི་འོག་ལུ་ས་གནས་ཕུན་ཚོགས་གླིང་ལུ་འགྲེམས་ཁང་ཡིག་ཚང་གསརཔ་ཅིག་གཞི་བཙུགས་ཟེར་གནང་ནུག། ཏེ་འགོ་བཙུགས་མི་གི་དམིགས་གཏད་འདི་ཏེ་མར་རྒྱལ་མཚམས་ཀྱི་དེ་ནང་འབད་ནི་འདི་གིས་ཏེ་ང་བཅས་ཡི་གུ་འདི་ཚུ་ག་ཅི་ར་བཀལ་ཏེ་འབད་ས་ཅི་རུང་ཏེ་ཕྱི་རྒྱལ་ཁབ་ལུ་འགྱོ་དགོཔ་འབད་ནི་འདི་གིས་ཏེ་མར་མར་ལས་ཕར་སྦེ་དང་པ་ར་ང་བཅས་ཀྱི་འགོ་དང་པ་འདི་ཨིན་ཌི་ཡན་པོསཊ་ཟེར་ཨིན་ཌི་ཡ་གི་འགྲེམས་ཁང་དང་ཡམ་ཅིག་ལགཔ་མཐུད་དེ་སྦེ་ཏེ་ཕྱག་ལཱ་མཛད་ནུག་ཟེར་ཞུ་ནི་ཨིན། ཏེ་ཊེ་ལི་གརམ་འདི་དེ་སྒང་ད་རེས་ནངས་པ་འབད་ས་ཅིན་ནཱ་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཏེ་གནས་ཚུལ་འདི་ཚུ་བཀལ་དགོ་ས་ཅིན་ཏེ་ཊེ་ལི་གརམ་གྱི་ཐོག་ལས་བཀལ་ཏེ་སྡོད་ནུག་ཟེར་ཞུ་ནི། དེ་སྒང་རྒྱལ་ཁབ་ནང་ལོ་ལྔའི་འཆར་གཞི་གི་ལཱ་ཚུ་ཤུགས་བཏོན་པའི་སྒང་འབད་ནི་དེ་གིས་མི་སྡེ་དཔལ་འབྱོར་གྱི་གོང་འཕེལ་ཚུ་ལུང་ཕྱོགས་ག་ར་ནང་འདྲ་མཉམ་སྦེ་བཏང་ཐབས་ལུ་དམིགས་ཏེ་སྤ་རོ་དང་ཐིམ་ཕུག་ལུ་ཡང་ཡིག་ཚང་རྒྱ་སྐྱེད་འབད་དེ་གྲུབ་ཞིནམ་ལས་ཡིག་ཚང་གི་མདོ་ཆེན་དང་པ་དྲག་ཤོས་བླམ་དཔལ་འབྱོར་དང་འགྲེམས་དཔོན་དང་པ་པདྨ་རྡོ་རྗེ་གི་འགོ་འདྲེན་ཐོག་མི་སེར་ལུ་ཞབས་ཏོག་ཕུལ་ནི་གི་ལཱ་ཚུ་འགོ་བཙུགས་གནང་ནུག། 62ལས་ཏེ་འགྲེམས་ཁང་མ་འདྲཝ་མ་འདྲཝ་ཏེ་སྤ་རོ་རྐྱབ་ནུག། དེ་ལས་སྤ་རོ་ཐིམ་ཕུག་ཨ་ནི་ག་ར་དེ་སྦེ་དེ་སྦེ་འགྲེམས་ཁང་17དེ་ཅིག་གཞི་བཙུགས་འབད་ནུག་ཟེར་ཞུ་ནི། ཏེ་དེ་སྒང་དཀའ་ངལ་འདི་སྦོམ་སྦེ་ར་བྱུང་ནུག་ཟེར་ཞུ་ནི། ཏེ་ད་དེ་སྒང་ལུ་ད་རེས་ནངས་པ་བཟུམ་སྦེ་ག་རི་ལམ་འདི་མེད། དེ་སྒང་གཡུས་ཚན་གཅིག་ཁ་ལས་གཅིག་ཁ་ལུ་འགྱོཝ་ད་ལུ་ཏེ་ཡི་གུ་འདི་ཚུ་ག་ར་འགྲེམས་རྒྱལ་རྟགས་གུ་ལུ་ཕད་ཙི་ནང་བསྒྲིགས་པ། དེ་ལས་ཆུ་དང་བྱག་ལས་འགྱོ་སེམས་ཅན་ཅི་རིགས་སྣ་ཚོགས་དང་དེ་སྦེ་ཏེ་ཆ་རོགས་མེད་མི་གཅིག་གིས་ཏེ་ལཱ་ནགས་ཚལ་ནང་ལས་ཕར་བཤལ་ཏེ་སྦེ་འགྱོ་སྟེ་འབདཝ་ད་ཏེ་དཀའ་ངལ་འདི་སྦོམ་སྦེ་ར་ཐོན་ཏེ་འདུག། ཨིན་དེ་འབད་ས་ཅི་རུང་དེ་གི་སྐབས་ལུ་སྤྱིར་དཀོན་མཆོག་གསུམ་དང་ཏེ་གོང་མའི་གི་སྐུ་བསོད་ལས་བརྟེན་ཏེ་དེ་ལས་ཁོང་རའི་གི་ཁ་ཅིག་ཁ་ཐུག་ལས་ཨིནམ་ཨིནམ་སོང་སྟེ་སྟབས་མ་བདེཝ་དང་ཨ་ནེམ་འདི་དཀའ་ངལ་འདི་ཚུ་འདི་ག་ཅི་མ་བྱུངམ་ལེགས་ཤོམ་སྦེ་ར་ཕྱག་ཞུ་སྟེ་ཏེ་ད་ཏེ་ལོ་མང་རབས་ཅིག་ཡར་སོ་ནུག། རྒྱལ་ཁབ་གོང་འཕེལ་གྱི་ཕྱག་ལཱ་གནངམ་ད་རྒྱལ་ཁབ་གཞན་ཚུ་དང་གཅིག་ཁར་འབྲེལ་བ་འཐབ་དགོཔ་འདི་མེད་ཐབས་མེདཔ་ཅིག་ཨིན། འབྲུག་གཞུང་འགྲེམས་དང་ལྕགས་འཕྲིན་ལས་ཁུངས་ཀྱིས་འཛམ་གླིང་གི་གནས་ཚད་ཁར་ལུ་འབྲེལ་བ་འཐབ་ནི་གི་ཐབས་ལམ་ཚུ་ལུ་དམིགས་ཏེ་སྤྱི་ལོ་1969ལུ་ཡུ་ནི་ཝར་སཱལ་པོསི་ཊལ་ཡུ་ནི་ཡཱན་ཟེར་འཛམ་གླིང་འགྲེམས་ཐོག་ཚོང་སྡེ་ནང་འཛུལ་ཞུགས་འབད་ནུག། རྒྱལ་ཁབ་ནང་ལོ་ལྔའི་འཆར་གཞི་འགོ་བཙུགས་གནང་ཞིནམ་ལས་ཚུར་གོང་འཕེལ་གྱི་ཕྱག་ལཱ་འདི་རྒྱལ་ཁབ་ཀྱི་དམིགས་གཏད་ངོ་མ་ཅིག་ལུ་འགྱུར་སོངམ་ལས་འབྲུག་གཞུང་འགྲེམས་དང་ལྕགས་འཕྲིན་ལས་ཁུངས་ཀྱིས་འཆར་གཞི་ག་ཅི་བརྩམས་རུང་གཞུང་རྩ་བ་གསུམ་ལུ་ཕན་པའི་ལཱ་ལུ་གཙོ་བོ་བཟུང་སྟེ་ཕྱག་ཕྱིད་ཞུ་ནུག། ཏེ་སྤྱི་ལོ་1993ལུ་ཨིན་ཊར་ནེ་ཤ་ནཱལ་EMS ཟེར་རྒྱལ་སྤྱིའི་མགྱོགས་འགྲོ་ཡིག་འབྲེལ་ཟེར་མི་ཚུ་ཡང་འགོ་བཙུགས་ཡོདཔ་ཨིན་མས། དེ་ལས་སྤྱི་ལོ་1994ལུ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་དུས་ཆེན་ཐེངས་87པ་བརྩི་སྲུང་ཞུཝ་དང་འབྲེལ་ཌོ་མེསི་ཊིཀ་EMS ཟེར་རྒྱལ་ཡོངས་མགྱོགས་འགྲོ་ཡིག་འབྲེལ་ཟེར་མི་ཚུ་གསར་བཙུགས་ཟེར་གནང་མི་དེ་གིས་གཞུང་དང་མི་སེར་གྱི་བར་ན་གོང་འཕེལ་གྱི་ཕྱག་ལཱ་གནང་ནི་ལུ་ཕན་ཐོགས་སྦོམ་སྦེ་ར་བྱུང་ཡོདཔ་ཨིན་མས། ཨ་པ་གི་མིང་འདི་ག་ཅི་སྨོ། སངས་རྒྱས་རྡོ་རྗེ། སྤྱི་ལོ་1991གི་ལོ་ལས་འབྲུག་གཞུང་འགྲེམས་ཁང་གིས་ཕེཀསི་མ་ནི་ཨོར་ཌར་ཟེར་པར་འཕྲིན་གྱི་ཐོག་ལས་དངུལ་སྐྱེལ་ལེན་འབད་ནི་གི་ཐབས་ཤེས་ཚུ་བསྒྲིགས་ཏེ་ཞབས་ཏོག་ཚུ་ཕུལ་ནུག། ཡ་དེ་ལུ་115ཨིན་པས། རྒྱལ་ཁབ་གོང་འཕེལ་གྱི་འགྱུར་བ་དང་བསྟུན་འབྲུག་གཞུང་འགྲེམས་ཁང་གི་འགན་ཁག་ཚུ་ཡང་ལེགས་བཅོས་འབད་དགོཔ་ལེ་ཤ་ཅིག་ར་ཐོན་པའི་ལོ་རྒྱུས་འདུག། གཞུང་གི་འཆར་གཞི་དང་མི་སེར་གྱི་རེ་འདོད་སྒྲུབ་ཐབས་ལུ་དམིགས་ཏེ་སྤྱི་ལོ་1996སྤྱི་ཟླ་10པའི་གི་སྤྱི་ཚེས་1ལས་འབྲུག་གཞུང་འགྲེམས་ཁང་ལས་འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་ཟེར State Owned Enterprise ལུ་བསྒྱུར་བཅོས་ཟེར་གནང་ནུག། ཉིནམ་འདི་ལས་འགོ་བཟུང་འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་འབྲུག་རྒྱལ་ཁབ་ཀྱི་རྫོང་ཁག་20ག་ར་ནང་ཞབས་ཏོག་ཚུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནུག། ཚོང་འབྲེལ་འཐབ་མི་ལེ་ཤ་ང་བཅས་པོསཊ་དང་ང་བཅས་འགྲེམས་ཁང་གི་ལྟ་སྟངས་འདི་འབད་མི་ལེ་ཤ་འདུག་ལགས། ལེ་ཤ་འབད་མི་འདི་ཏེ་ད་རུང་ས་གནས་ཐེམ་ཐེ་ཁ་ལུ་ཏེ་ཚོང་འབྲེལ་འཐབ་མི་ག་ཟེར་བ་ཅིན་མི་འཐབ་པས་ལགས། ཨ་ནི་འབདཝ་ད་ཏེ་ཁེབ་ས་ཡོད་ས་གི་ས་གོ་ནང་ལུ་ཏེ་ད་རུང་ཚོང་ལཱ་འབད་དེ་འདུག། ཞབས་ཏོག་ཕུལ་ཏེ་འདུག། དེ་འབདཝ་ད་ང་བཅས་ཀྱི་འགྲེམས་ཁང་འདི་ཏེ་ཁེབ་ས་མེད་པའི་གི་ཏེ་ད་ས་གནས་ཁྱབ་ཚད་འབད་བ་ཅིན་རྫོང་ཁག་20ལུ་ཏེ་རྒེད་འོག་25ནང་ལུ་ཨེ་རིང་ཉེ་རིང་ག་ནི་ཡང་མ་མཆིས་པར་ཞབས་ཏོག་ཕུལ་ཏེ་འདུག་ཨིན་ཟེར་ཞུ་ནི་ལགས། ཀོར་པོ་རེ་ཤཱན་བཟོ་ཞིནམ་ལས་ཨིན་ཟེར་ཏེ་ད་ང་བཅས་ཀྱིས་ད་ལས་ཊཱན་སི་པོརཊ་འདི་ཚུ་འགོ་བཙུགས། བཱས་སར་བིས་འདི་ཚུ་ག་ར་འགོ་བཙུགས། ཏེ་ང་བཅས་འབྲུག་རྒྱལ་ཁབ་ཀྱི་ནང་འཁོད་ནང་འདི་ཏེ་ང་བཅས་ར་གི་ག་ཏེ་ལུ་བཱས་འདི་ཚུ་བཏང་སྟེ་སྦེ་ཡི་གུ་འདི་ཚུ་བཱས་ནང་ལུ་བསྐྱལ། ཏེ་ཕར་གྱི་འདི་ཚུ་ཕར་ལས་ཀྱི་ལས་མི་འདི་ཚུ་ག་ར་བཱས་ནང་བསྐྱལ་སྦེ་ང་ལས་ཏེ་གནམ་མེད་ས་མེད་ཆུ་དང་ཕྱག་ལས་བཅད་དེ་སྦེ་ཏེ་འགྱོ་དགོ་པའི་ལཱ་ཅིག་མ་བྱུང་མས། ཏེ་དེ་ང་ལས་མང་སུ་ཅིག་ར་ཏེ་ཨ་ནི་ག་རི་ལམ་གྱིས་སྦེ་དེ་སྦེ་ཡར་སོ་ནུག་ཟེར་ཞུ་ནི། འཛམ་གླིང་གཅིག་གྱུར་གྱི་གནས་ཚད་ཁར་ཅ་ཆས་དང་འཕྲུལ་ཆས་ཚུ་ཡང་གསརཔ་ཐོན་དོ་ཡོདཔ་ལས་འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་ཡང་འཕྲུལ་རིག་གི་ཐོག་ལས་ལཱ་འབད་དགོ་པའི་གི་འགྱུར་བ་ཐོན་ནུག། ང་བཅས་རའི་རྒྱལ་ཁབ་འདི་འོང་འབབ་ཆུང་བའི་རྒྱལ་ཁབ་ཅིག་འབད་རུང་ལཱ་འབད་ནི་ལུ་དཔའ་མ་ཞུམ་པར་ཐབས་ལམ་ཚུ་སྒྲིག་སྟེ་གཞན་རྒྱལ་ཁབ་དང་དབྱེ་བ་མེདཔ་སྦེ་འབད་ཚུགས་པའི་བློ་སྟོབས་བསྐྱེད་དེ་རྒྱལ་སྤྱིའི་གནས་ཚད་ཁར་དོ་མཉམ་ཚུད་པའི་འགན་ཁག་འབག་སྟེ་གཞུང་རྩ་བ་གསུམ་ལུ་འཐུས་ཤོར་མེད་པའི་ཕྱག་ཞུ་བའི་བསྒང་ར་ཡོདཔ་ཨིན། གཙོ་བོ་ར་ང་བཅས་ར་གི་ད་འཕྲུལ་རིག་གི་ཐོག་ལས་ཏེ་ག་དེ་སྦེ་ཞབས་ཏོག་ཚུ་མགྱོགས་མགྱོགས་ཕུལ་ནི་ཨིན་ན་ཨ་ནི་ཚུ་འཆར་གཞི་སྒྲིག་སྟེ་ཡོད་ཟེར་ཞུ་ནི་ལགས། འཆར་གཞི་དང་པམ་ནང་ལུ་ང་བཅས་ར་གི་ཏེ་ད་འགྲེམས་ཀྱི་ཞབས་ཏོག་ཚུ་ག་དེ་སྦེ་འཕྲུལ་རིག་ནང་ལུ་གནས་དགོཔ་ཨིན་ན་ཨ་ནི་ཚུ་ཡང་ཏེ་ང་བཅས་ར་གི་དང་པམ་ཅིག་ལུ་ERPགི་ཨོ་ཊོ་མེ་ཤཱན་ཟེར་སླབ་མི་ཨ་ནི་ཡང་point of salesནང་ལས་ཨ་ནི་ཆ་འཇོག་གྲུབ་སྟེ་ད་ལྟོ་འབད་འཕྲོ་ཡོད་ལགས། དེའི་ཐོག་ལས་ང་བཅས་ར་གི་ཏེ་ད་ཞབས་ཏོག་ཕུལཝ་ད་སྤུས་ཚད་དང་འཇོན་ཐང་ཅན་ཅིག་ཕུལ་ནི་གི་དོན་ལས་དེ་ཡང་ཏེ་ང་བཅས་ར་གི་AIདང་བོལོག་ཅེན་གྱི་ཁ་ཐུག་ལས་ག་དེ་སྦེ་ད་མི་ལུ་ཕན་ཐོགསཔ་དང་དེ་ལས་ཡོདཔ་ཨིན་ན་ཨ་ནི་ཡང་ཏེ་ང་བཅས་ར་གིས་ཟིན་བྲིས་འཐབ་སྦེ་དེ་སྦེ་འབད་འཕྲོ་ཡོད་ཟེར་ཞུ་ནི་ལགས། དེ་གིས་མ་དོ་བར་ང་བཅས་ར་གི་ཏེ་འབྲུག་འགྲེམས་ཀྱི་དམིགས་གཏད་གཙོ་བོ་ར་ཏེ་སྐྱེལ་འདྲེན་ཕར་ཚུར་འབདཝ་ད་ཏེ་ད་འཕྲུལ་རིག་ཚུ་ག་དེ་སྦེ་ལག་ལེན་འཐབ་སྟེ་འབད་ན་ཨ་ནི་ཡང་ཏེ་ད་ཅིག་ཨ་ནི་སྦེ་ལགས། ཏེ་ཅིག་འདི་གནམ་མེད་ས་མེད་ང་བཅས་ར་གི་ལས་འགུལ་སྦོམ་ཅིག་ང་བཅས་ར་གི་ཌོརོན་ལག་ལེན་འཐབ་སྟེ་སྦེ་ལ་ཡ་གླིང་བཞི་བཟུམ་ཅིག་ལུ་ཏེ་ད་ལག་རྟགས་ཀེ་ཇི་30མན་ཆད་ཏེ་ད་དུས་ཚོད་ཁར་ལུ་ག་དེ་སྦེ་ལྷོད་ཚུགསཔ་ག་ཨ་ནི་ཡང་ཏེ་ང་བཅས་ར་ཟིན་བྲིས་འཐབ་སྟེ་Universal Postal Union དང་གཅིག་ཁར་ལས་འགུལ་སྦོམ་སྦེ་ང་བཅས་འབད་འཕྲོ་ཡོད་ཟེར་ཞུ་ནི་ལགས། རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཚུ་ཡང་ད་རེས་ནངས་པའི་རིག་པ་གསརཔ་ཚུ་ལག་ལེན་འཐབ་སྟེ་རྒྱལ་ཁབ་གཅིག་ལས་གཅིག་དྲགཔ་སྦེ་འབད་ནི་ལུ་གཙོ་བོ་བཏོན་པའི་དུས་ཚོད་ཅིག་ལུ་ལྷོད་དེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ཡིག་ཚང་ཁག་ཚུ་ནང་འབད་རུང་དུས་དང་བསྟུན་པའི་འཆར་གཞི་ཚུ་བརྩམས་ཏེ་ཕྱག་ལཱ་མཛད་དོ་བཟུམ་འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་ལུ་ཡང་འཆར་གཞི་གི་ལམ་སྟོན་ཚུ་ལེགས་བཅོས་འབད་དགོཔ་ཐོན་པའི་ལོ་རྒྱུས་འདུག། ཏེ་ད་ད་རེས་ནངས་པ་ལུ་ད་ང་བཅས་མ་ནི་ཨོར་ཌར་སར་བིསི་འདི་བྱང་ནི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་བེངཀ་གི་ནང་ལས་ག་ར་རུང་ཨ་ནི་བེངཀ་གི་ཌི་ཇི་ཊ་ལའིཛ་སྦེ་ཨེམ་བོབ་ལོ་ཨེམ་པེ་ལོ་ཊི་ཊི་ཟེར་ཟེར་ག་ར་བཙུགས་ཞིནམ་ལས་ད་ང་བཅས་འདི་ཚུ་ལུ་མ་ནི་ཨོར་ཌར་སར་བིསི་འདི་བྱང་ནི། ཨིན་དེ་འབད་ས་ཅིག་རུང་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་དང་མཉམ་གཅིག་ཏི་རུ་འདི་ཚུ་ག་དེ་སྦེ་བསྐྱལ་ནི་ཨིན་ན་ག་དེ་སྦེ་བསྐྱལ་ནི་ཨིན་ན་ང་བཅས་མི་ནཊ་ལྔ་གི་ནང་འཁོད་ནང་ལུ་ཨ་མི་རི་ཀ་ལས་ཏི་རུ་ནཱ་ཐིམ་ཕུག་ལུ་ལེན་ཏེ་ང་བཅས་ཕུལ་དོ་ཟེར་ཞུ་ནི། ཨ་ནི་འདི་ང་བཅས་ཝེསི་ཊརན་མ་ནི་སར་བིསི་ཟེར་ཨ་ནི་ང་བཅས་ཕའི་ནན་ཤལ་སར་བིསི་འགོ་བཙུགས་ཏེ་ཏེ་ད་ལྟོ་ཨ་ནི་ང་བཅས་ཀྱིས་མི་ལུ་ལེགས་ཤོམ་སྦེ་ར་ཕུལ་དོ། ཏེ་ཕུལ་སྒང་ར་ཡོད་ཟེར་ཞུ་ནི། ཏེ་དེ་ང་བཅས་ར་ད་ཝེསི་ཊརན་མ་ནི་ལས་འབད་ས་ཅིག་རུང་ད་ཝེསི་ཊརན་མ་ནི་ཧམ་པ་མ་འདྲཝ་སྦེ་ཡོད། ད་ཁྱོད་ཀྱིས་མ་ནི་ཨོར་ཌར་ཅིག་མཐོང་ས་ཅིན་ཁྱོད་ཀྱིས་ཐིམ་ཕུག་ཇི་པི་ཨོ་ནང་འབད་རུང་ག་ཏེ་པོསཊ་ཨོ་ཕིསི་ནང་འོང་མི་དགོ་ལགས། ཕྲང་ཕྲང་ས་ར་ང་བཅས་ཊེ་ལི་ཕོན་ནམ་བར་ཅིག་ཡོད་ཕེསི་བུཀ་ནང་ལུ། ཨ་ནི་ཊེ་ལི་ཕོན་འདི་ནམ་བར་ནང་ལུ་རྐྱབ་ཅི། ཡ་ངེ་གི་ཏི་རུ་ཨ་ནེམ་ཅིག་འདུག། ངེ་གི་MTC ནམ་བར་ཟེར་ཨ་ནི་མ་ནི་ཀོན་ཊོལ་ཊཱན་སི་པོརཊ་ནམ་བར་ཟེར་མི་ཅིག་ཡོད། ཨ་ནི་འདི་བྱིན་ཅི། ཁྱོད་ཀྱི་ཨའི་ཌེན་ཊི་ཀཱཌ་ནམ་བར་འདི་བྱིན་ཅི། ང་བཅས་དེ་འཕྲོ་ལས་ཏི་རུ་འདི་མི་ནཊ་གཉིས་གསུམ་ཅིག་ནང་འཁོད་ནང་ནཱ་གི་ཨེ་ཀའུནཊ་ནང་ལུ་ང་བཅས་ཌི་པོ་ཟིཊ་རྐྱབ་ཕུལ་དོ་ཟེར་ཞུ་ནི། འབྲུག་འགྲེམས་རང་སྐྱོང་ཚད་ལྡན་གྱིས་ད་རེས་ནངས་པའི་གནས་སྟངས་དང་བསྟུན་རིག་པའི་ཐོག་ལས་ཐབས་ལམ་དྲག་ཤོས་ཚུ་འཚོལ་ཏེ་ཚོང་ལམ་ཚུ་གློག་རིག་གི་ཐོག་ལས་ལཱ་འབད་ནི་འགོ་བཙུགས་མི་དེ་གིས་འཛམ་གླིང་རྒྱལ་སྤྱིའི་གནས་ཚད་ཁར་དོ་མཉམ་ཚུད་པའི་ལོ་རྒྱུས་འདུག། སྤྱི་ལོ་2002ལས་འགོ་བཙུགས་འཛམ་གླིང་ནང་རྒྱལ་ཁབ་200ལས་ལྷག་སྟེ་ Western Union Money Transfer ཟེར་མིའི་ཐོག་དངུལ་སྤྲོད་ལེན་འབད་ནི་ཚུ་ཡང་གཞི་བཙུགས་འབད་ནུག། ཡིག་ཚང་འདི་གིས་དང་པ་ཚོང་འབྲེལ་འཐབ་མི་ཚུ་ལུ་བྱ་ཐབས་བདེ་ཏོག་ཏོ་བཟོ་ཡོདཔ་མ་ཚད་འབྲུག་པའི་མི་སེར་སྤྱིར་བཏང་ལུ་དངུལ་དང་འབྲེལ་བའི་ལཱ་ག་ཅི་འབད་དགོཔ་ཐོན་རུང་ཞབས་ཏོག་ཚུ་དུས་ཚོད་ཁར་དཀའ་ངལ་ག་ནི་ཡང་མེད་པར་བདེ་ཏོག་ཏོ་སྦེ་སྤྲོད་དོ་ཡོདཔ་ཨིན་མས། ད་ལྟོ་གི་ཐད་ཁར་འབད་བ་ཅིན་ང་བཅས་བྷུ་ཊཱན་པོསཊ་འདི་མེན་ར་ལཱ་འདི་ག་ཅི་འབད་དོ་ལགས་ཅིག་ཀོ་རི་ཡར་སར་བིསི་གི་ཨིན་པས་ལགས། ཀོ་རི་ཡར་དང་ཊཱནསི་པོརཊ་འདི་ཚུ་ཨིན་ས། སོ་ང་བཅས་ཕོ་ཀཱསི་འདི་མེན་ཀོ་རི་ཡར། ཀོ་རི་ཡར་གྱི་ནང་འབད་བ་ཅིན་པོསི་ཊལ་སར་བིསི་དང་མེལ་སར་བིསི་སྦེ་ཡོད་པས་ལགས། མེན་ཕོ་ཀཱསི་འདི་ཚུ་ཨ་ནི་ཚུ་ནང་ཨིན་ཞུ་ནི་ལགས། དེ་ནང་ལས་ཕི་ལ་ཊེ་ལི་སླབ་པའི་སར་བིསི་ཅིག་ཡོད་ལགས། ཕི་ལ་ཊེ་ལི་ཊཱནསི་པོརཊ་སར་བིསི་ཕའི་ནཱན་ཤཱལ་སར་བིསི་དེ་ལས་ཨེ་ཇེན་སི་སར་བིསི་སླབ་པའི་ཁག་ལྔ་དེ་ཅིག་ཡོད་ཟེར་ཞུ་ནི། ཨ་ནི་འདི་ཚུ་ནང་ཕོ་ཀཱསི་འབད་དོ་ཟེར་ཞུ་ནི་ལགས། ང་བཅས་མེན་འདི་ར། ད་ང་བཅས་ཀྱིས་ཅ་ལ་འདི་དཔེ་འབད་ནི་དེ་ཅ་ལ་ནཱ་ལས་ཕར་བཏང་བཞག་པ་གིས་མི་བཏུབ་པས་ལགས། ཅ་ལ་འདི་ཕར་ལྷོད་སའི་ས་གོ་ནང་ལུ་མ་ལྷོད་ཚུན་ཚོད་ཏེ་འདི་ང་བཅས་ཀྱིས་ལྟ་བུ་ན་བུ་ར་ཏེ་ང་བཅས་ཀྱིས་ད་ཀོ་རེསི་པོནཌ་འབད་དགོ་ཡོད་པས་ལགས། ཏེ་ང་བཅས་ཀྱིས་ཕོ་ལོ་ཨཔ་འབད་དགོ་པས། ཀོ་རེསི་པོནཌ་འབད་དགོ་པས་ལགས། ད་ཨ་ནི་འབད་འབདཝ་ད་ལུ་ད་ང་ར་གིས་ཨ་ནི་གི་གནས་སྟངས་འདི་ནང་ལུ་ཕྱག་ཞུ་འབད་འབད་ང་ར་གིས་ག་ཅི་མནོ་བསམ་བཏང་ཡི་གོ་ཟེར་བ་ཅིན་ང་ར་གིས་མནོ་བསམ་ལེགས་ཤོམ་སྦེ་བཏང་ཅི་ལྕོགས་གང་ལྕོགས་འབད་འབད་ཕྱག་ཞུ་འབད་འབད་ད་ང་ར་གིས་ང་མི་རང་རྐྱང་གི་མཐའ་དོན་ལུ་ཨིན་ཟེར་མནོ་འབད་འབད་ཏེ་ང་བཅས་ཀྱིས་ཅ་ལ་འདི་བཏང་ཚར་ཞིནམ་ལས་ཏེ་བདག་མེད་ཨ་ནི་སྦེ་དབང་མེད་མ་བཞག་པར་སྦེ་ཏེ་ང་བཅས་ཀྱིས་ལེགས་ཤོམ་སྦེ་འབད། དེ་ལས་ཕར་ལེགས་ཤོམ་སྦེ་ལྷོད་ནི་ལྷོད་པའི་ལོ་རྒྱུས་ལྷོད་ནི་ལྷོད་པའི་གི་ཏེ་འདི་དང་འཁྲིལ་མ་ལྷོད་ནི་མ་ལྷོད་པའི་གི་ཏེ་ག་ཅི་སྦེ་ཨིན་ན་ཏེ་འདི་ཚུ་ག་དེ་སྦེ་འབད་དགོཔ་ག་ཡིག་ཆ་འདི་ཚུ་ག་དེ་སྦེ་སྤྲོད་དགོཔ་ག་དེ་ལས་ཁོང་ལུ་ཅ་ལ་འདི་ལྷོད་དགོ་ས་ས་གོ་ནང་ལུ་ལེགས་ཤོམ་སྦེ་ག་དེ་སྦེ་ལྷོད་དགོ་ནི་མས་ག་ག་ཅི་དགོཔ་འདུག་ག་ཨ་ནི་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་འབད་འབད་འབད་ནི་འདི་གིས་ཏེ་ང་ར་གི་ཧོང་ཏོ་ལས་འབད་འབད་བ་ཅིན་ཏེ་ད་ཨ་ནི་བཟུམ་གྱི་གནས་ཚུལ་ནང་འབད་བ་ཅིན་ང་ཨ་ཙི་ཅིག་ཏེ་ད་ང་ར་གིས་ཕྱག་ལེགས་ཤོམ་ཅིག་ཞུ་ཚུགས་ནུག་མས་ཟེར་མི་ཅིག་ཏེ་ང་རའི་སེམས་ཁར་ཏེ་དེ་སྦེ་ཤརཝ་མས་ཟེར་ཞུ་ནི། སྤྱི་ལོ་1954ལས་འགོ་བཙུགས་འབྲུག་འགྲེམ་རང་སྐྱོང་ཚད་འཛིན་གྱིས་གཞུང་རྩ་བ་གསུམ་ལུ་དད་དམ་ལྷད་མེད་ཀྱི་ཐོག་ལས་ཕྱག་ཞུ་བའི་ཡིག་ཚང་རྙིང་ཤོས་ཅིག་ཨིན། ད་རེས་ནངས་པ་ལས་འཛིན་འདི་གི་ཡིག་ཚང་ནང་འགྱོ་བལྟ་བ་ཅིན་དུས་དང་ཕུ་རྒྱལ་ཁབ་ཡར་རྒྱས་མ་འགྱོ་བའི་སྒང་ལུ་ལཱ་འབད་བའི་ཡིག་ཆ་དང་ལག་ཆས་དེ་ལས་འཕྲུལ་རིག་ཚུ་ག་ཅི་བཟུམ་ར་ལག་ལེན་འཐབ་ཡོདཔ་ཨིན་ན་ཚུ་དངོས་སུ་སྦེ་མི་མང་ལུ་འགྲེམས་སྟོན་ཁང་ནང་སྦེ་བཞག་སྟེ་འདུག། འདི་ནང་ཧ་ལས་སི་སི་ཅིག་འདི་འབྲུག་རྒྱལ་ཁབ་ནང་ཡི་གུ་སྐྱེལ་ལེན་འབད་མི་ཡོངས་གྲགས་ལུ་དྲ་བ་ལ་ཟེར་མི་གཟུགས་དངོས་སུ་སྦེ་མི་བཟུམ་སྦེ་ར་བཟོ་སྟེ་འདུག། འབྲུག་རྒྱལ་ཁབ་ནང་སྣུམ་འཁོར་ལམ་ལྷོད་པའི་སྐབས་ལས་སྣུམ་འཁོར་དང་པ་ལག་ལེན་འཐབ་མི་ཡང་དངོས་སུ་སྦེ་བདག་འཛིན་འབད་དེ་ཡོད་མི་ཚུ་ང་བཅས་ལས་རིམ་བཟོ་མི་ཚུ་གིས་མི་མང་ལུ་སྤྲོ་བ་ཆེ་ཏོག་ཏོ་སྦེ་སྤྱན་འབུལ་ཞུ་ནིའི་དོན་ལས་ལཱ་འབད་བའི་མཐོང་སྣང་ཚུ་ཨིན། འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་རུང་བློ་སྟོབས་དང་སྙིང་རུས་ཆེ་བའི་མི་སེར་གནས་པའི་རང་བཙན་གྱི་རྒྱལ་ཁབ་ཅིག་ཨིན། རྒྱལ་ཁབ་ཀྱི་གོང་འཕེལ་དང་མི་སེར་གྱི་བདེ་སྐྱིད་ལུ་མ་འོངས་སྔོན་གཟིགས་ཅན་གྱི་རྒྱལཔོ་རིམ་བྱོན་ཚུ་གི་ཐུགས་རིག་རྣམ་པར་བཀྲ་བའི་དགོངས་གཏེར་གྱི་གཞི་རྩ་ཨིན། འབྲུག་འགྲེམ་རང་སྐྱོང་ཚད་ལྡན་ལས་འཛིན་གྱིས་ད་ལས་ཕར་འབད་རུང་མི་དབང་རྒྱལ་པོའི་ཐུགས་ཀྱི་དགོངས་གཏེར་ལུ་གཞི་བཞག་སྟེ་གཞུང་དང་མི་སེར་ལུ་ཕྱག་ཕྱིད་གང་དྲག་སྦེ་ཞུ་བའི་སྨོན་ལམ་ཡོད། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡིག་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་གྲུ་ནག་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227099739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་སྟོང་ཕྲག་20སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱས་ཀྱི་ཐོག་ལས་ ཏི་རུ་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་ཏི་རུ་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965 དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞུང་གྲྭ་ཚང་ལྟེ་བ་ རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14་སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་ཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227་99739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་21000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱས་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་འཐུས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་ལྕང་གླིང་མི་ཐང་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་མཛད་སྒོའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་དང་རྒྱལ་སྤྱིའི་འདོད་ཆོས་ཀྱི་སྐུ་རིམ་གནང་སར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། རྒྱལ་ཁབ་ནང་ཚོང་གི་ཁྲལ་ཚུ་མགྱོགས་པ་ར་བསྟར་སྤྱོད་འབད་ནི་སྦེ་ཡོད་རུང་ཏེ་ད་ལྟོ་ལས་ར་ཚོང་གི་གོང་ཡར་འཛེགས་དོ་ཡོདཔ་ལས་དབང་འཛིན་ཚུ་གིས་ཏེ་ཁྲོམ་ཁ་ལས་ཕར་ལྟ་རྟོག་འབད་ནི་འགོ་བཙུགས་ཏེ་འདུག། ད་གནས་ཚུལ་ཁ་གསལ། ད་རིས་ལྕང་གླིང་མི་ཐང་ནང་ལུ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་མཛད་སྒོའི་རྟེན་འབྲེལ་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་དང་སྐུ་འཁོར་ཚུ་གིས་དབུ་བཞུགས་གནང་ཡི། མཛད་སྒོའི་རྟེན་འབྲེལ་ནང་སྨོན་ལམ་ཆེན་མོ་འདི་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ནུག། ཏེ་ལྕང་གླིང་མི་ཐང་ནང་མི་ཚུ་ཆོས་ཞུ་བར་དྲོ་པ་ཆུ་ཚོད་3་ལས་ར་འཛོམས་ནི་འགོ་བཙུགས་ཡོདཔ་ད་བསྡོམས་ཀྱིས་མི་ཁྲི་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་རྒྱལ་ཁབ་ཀྱི་ས་གནས་ཁག་ལས་དད་ཅན་གྱི་མི་སེར་ཚུ་ཐིམ་ཕུག་ལུ་འོང་ཡོདཔ་མ་ཚད་ཕྱི་རྒྱལ་ལས་ཡང་ལེ་ཤ་ཅིག་ར་འོང་ནུག། ད་རིས་མཛད་སྒོའི་རྟེན་འབྲེལ་དང་འབྲེལ་ཀུན་གསལ་ཕོ་བྲང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་དེ་སྐྱབས་རྗེ་འདོད་ཆོས་ཀྱི་སྐུ་རིམ་ཡང་གནང་ནི་འགོ་བཙུགས་ཡོདཔ་ཨིན་མས། སྨོན་ལམ་ཆེན་མོ་འདི་ལས་བརྟེན་དད་ཅན་གྱི་མི་སེར་ཚུ་གཅིག་ཁར་འཛོམས་ཏེ་འཛམ་གླིང་ཞི་བདེ་གི་དོན་ལུ་སྨོན་ལམ་བཏབ་ཚུགསཔ་མ་ཚད་ནང་པའི་བླ་ཆེན་ཚུ་ཡང་མཇལ་ནི་གོ་སྐབས་ཐོབ་ཨིན་མས། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་གཞུང་གིས་གཞུང་གྲྭ་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་ད་རེས་ལས་ཐིམ་ཕུག་ལྕང་གླིང་མི་ཐང་ནང་ལུ་ཚོགས་ནི་འགོ་བཙུགས་ཡོདཔ་ཨིན། ཏེ་སྨོན་ལམ་ཆེན་མོ་ཚོགས་ས་དྲོ་པ་ལས་ར་རྒྱལ་ཁབ་ནང་འཁོད་ཀྱི་མ་དོ་བར་ས་གནས་ཐེམ་ཐེ་ཁ་ལས་དད་ཅན་གྱི་མི་སེར་གྱིས་ལྟེམ་ལྟེ་སྦེ་གང་ཡོདཔ་ཨིན་མས། ལྕང་གླིང་མི་ཐང་འདི་དྲོ་པ་གནམ་མ་ལངམ་ལས་ར་ཆོས་ཞུ་མི་ཚུ་གིས་གང་ཡོདཔ་ཨིན་མས། དེ་ཡང་མི་ཚུ་དྲོ་པ་ཧ་སག་འོང་མི་ལུ་བརྟེན་འཛུལ་སྒོ་ཚུ་ཡང་དུས་ཚོད་བྱིན་ཡོད་མི་གི་ཧེ་མ་ལས་སྒོ་ཕྱེ་ཡོདཔ་ད་དུས་ཡུན་ཆུ་ཚོད་1དེ་ཅིག་གི་ནང་འཁོད་ལུ་ར་ཆོས་ཞུ་བར་འོང་མི་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་ཐང་ལྟེམ་ལྟེ་སྦེ་གང་སོཔ་ཨིན་མས། དེ་བཟུམ་སྦེ་འཛམ་གླིང་ནང་འཁོད་ལས་ཆོས་སྡེ་ཁག་གི་བླ་ཆེན་དང་སྤྲུལ་སྐུ་150དེ་ཅིག་དང་སློབ་མ་3000ལྷགཔ་ཅིག་ཡང་འཛོམས་ནུག། དྲོ་པ་ཆུ་ཚོད་5ཏིག་ཏིག་ལུ་ནཱ་ལྷོད་ཅི་ལགས། གེཊ་སྒོ་ར་སྒོ་ཁ་ལུ། ང་བཅས་འབྲུག་རྒྱལ་ཁབ་ནང་ལུ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་པོ་འདི་ད་རིས་འགོ་དང་པ་མས་པ་ལགས། ཨ་ནི་འབད་ནི་འདི་གིས་ཏེ་སྤྲོ་བ་ཐེབས་ཅིག་ར་བྱུང་། ཏེ་མར་ལས་ཏེ་ད་དྲོ་པ་ཧ་སག་ག་ནི་སྦེ་འོང་ཡི་ཟེར་ཞུ་ནི། ད་ལོ་ནཱ་ཨ་ནེམ་ཅིག་འགྱོ་ད་ད་ནམ་ཤི་མི་ཟེར་ནངས་པ་ཤི་ད་རིས་ཤི་མི་ཟེར་ཏེ་ཤི་བ་ཅིན་ཆོས་ཨ་ནི་ཚུ་མི་ཐོབ་ཟེར། ཏེ་ང་རྩ་འགེངས་ཏེ་ར་རང་ཆོས་ཀ་ཁ་ག་ང་མ་ཤེས་རུང་ད་རྣམ་ཅོ་གོ་བའི་ཙམ་ཅིག་གིས་ལེགས་ཤོམ་ཨིན་པས་ཟེར། གནམ་མེད་ས་མེད་ང་ར་འདི་སེམས་རྫོགས་ཅི་ལགས། མི་སེར་གཞན་དང་གཞན་འདི་ག་དེ་ཨིན་རུང་ང་ར་འདི་སེམས་དགའ་གནམ་མེད་ས་མེད་དགའ་ནང་ན་མ་ཤོང་སྦེ་ཏེ་གནམ་མེད་ས་མེད་སྤྲོ་བ་བྱུང་ཡི་ཟེར་ཞུ་དོ་ལགས། ཏེ་ཆོས་ཞུ་ས་ལུ་ཕྱིའི་རྒྱལ་ཁབ་ཚུ་ནང་ལས་ཡང་མི་ཚུ་གིས་ཆོས་ཞུ་ནི་དང་གཅིག་ཁར་འབྲུག་པའི་ཆོས་དང་ལམ་སྲོལ་ལུ་བལྟ་བར་འོང་ནུག། Because I am in Bhutan since yesterday, and I was very happy to ང་འབྲུག་ལུ་ལྷོད་དེ་ད་རིས་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ནང་ལུ་ལྷོད་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི། དེ་བཟུམ་སྦེ་རྒྱལ་ཁབ་ནང་འཁོད་ལས་མི་སེར་ཚུ་ཆོས་ཞུ་བར་འོང་མི་ལུ་བལྟ་སྟེ་ངལ་རངས་ཡི། I think the world need to be helped by prayers and especially from Bhutan's prayers. ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་འདི་ཡང་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ནི་དེ་ལས་གཅིག་མཐུན་ལུ་དམིགས་ཏེ་སྤྱི་ཟླ་འདི་གི་སྤྱི་ཚེས་10ཚུན་ཚོགས་གནང་ནི་ཨིན་མས། དེ་ལས་སྤྱི་ཚེས་11ལས་14ཚུན་དཔལ་དུས་ཀྱི་འཁོར་ལོའི་དབང་ཆེན་འཕྲོ་མཐུད་དེ་གནང་ནི་ཨིན་མས། དེ་བཟུམ་སྦེ་སྤྱི་ཚེས་15ལས་19ཚུན་སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཚལ་ལུ་མ་ཕེབས་ལུ་སྦེ་དགེ་སློང་མའི་སྡོམ་པ་ཡང་གནང་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་བརྒྱ་བཞི་མདོས་ཆོག་གི་སྐུ་རིམ་འདི་དབུ་བཞུགས་མཛད་དེ་དགེ་སློང་500དེ་ཅིག་གིས་གནང་ནི་འགོ་བཙུགས་ནུག། ཏེ་སྐུ་རིམ་གནང་སར་དད་ཅན་གྱི་མི་སེར་100ལས་བཅད་དེ་ཕྱག་དང་སྙན་དར་ཚུ་ཕུལ་བར་འཛོམས་ཡོདཔ་ཨིན་མས། ཀུན་གསལ་ཕོ་བྲང་ལུ་བརྒྱ་བཞི་མདོས་ཆོག་གི་སྐུ་རིམ་གྱི་དོན་ལས་མདོས་རིང་ཚད་ཕིཊ་108འབད་མི་ཅིག་བཞེངས་ཏེ་ཡོདཔ་ད་དེ་གི་མཐའ་འཁོར་ལས་ཕར་གླུད་དང་ཚ་ཚ་དེ་ལས་གཏོརམ་དང་དཀར་མེ་ཚུ་ཕུལ་ཡོདཔ་ཨིན་མས། ཏེ་སྐུ་རིམ་འདི་ཡང་འཛམ་གླིང་ནང་ནད་ཡམས་དང་རང་བཞིན་གྱི་རྐྱེན་ངན་དེ་ལས་དམག་འཁྲུག་ཚུ་ཞི་ཐབས་ལུ་གནངམ་ཨིན་མས། ཞི་བདེ་གི་སྨོན་ལམ་ཆེན་པོ་གི་ལས་རིམ་ལེ་ཤ་ཡོད་པའི་གི་གྲས་ལས་ད་ཅི་འདི་ནཱ་ཀུན་གསལ་ཕོ་བྲང་ལུ་བརྒྱ་བཞི་མདོས་ཆོག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ཨ་ནི་བཟུམ་གྱི་བརྒྱ་བཞི་གི་བཅའ་སྒྲིག་འདི་ཏེ་དེ་ལས་མི་སེར་འདི་ནང་ལུ་ཏེ་དེ་ལས་ཧེ་མ་ཡང་མཇལ་མ་མྱོང་བས། ནཱ་ལས་ཕར་འབད་རུང་ག་དེ་སྦེ་མཇལ་ཚུགས་ག་ཟེར་གྱི་དོགས་པ་ཡོད། ཨ་ནི་སྦེ་འབད་ནི་འདི་གིས་ང་བཅས་ཀྱི་མི་སེར་ཆ་ཁྱབ་ལུ་འདི་ཏེ་ཨ་ནི་ད་རིས་ང་བཅས་ནཱ་ལུ་བརྒྱ་བཞི་གི་བཅའ་སྒྲིག་མ་བཏུབ་བཏུབ་སྦེ་རྐྱབ་ཡོད་མི་ཚུ་འདི་ང་བཅས་ལེགས་ཤོམ་སྦེ་ཨ་ནི་གི་གདོང་ཁ་ལུ་སྨོན་ལམ་ལེགས་ཤོམ་སྦེ་བཏབ་ནི་གི་དུས་ཚོད། ཏེ་ཨ་ནི་གི་གདོང་ཁ་ལུ་བཅའ་སྒྲིག་ཚུ་ལེགས་ཤོམ་སྦེ་མཇལ་ནི་གི་དུས་ཚོད་ཚུ་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་ཕུལ་འོང་ཟེར་ཞུ་ནི་སྦེ་ཨིན། འཛམ་གླིང་ཞི་བདེ་སྨོན་ལམ་ཆེན་མོ་དང་འབྲེལ་བརྒྱ་བཞི་མདོས་ཆོག་གི་སྐུ་རིམ་འདི་ཡང་གནང་དོ་ཡོདཔ་ད་སྐུ་རིམ་འདི་ཡང་གཟའ་མིག་དམར་ལུ་གྲོལ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སྒོ་ནོར་སེམས་ཅན་ཚུ་ལུ་ནད་གཞི་ཐོབ་མི་དང་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་རྩྭ་འབྲོག་མ་ལང་པའི་དཀའ་ངལ་ཚུ་ཐོན་ཏེ་ར་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་ཚུ་སེལ་ནིའི་དོན་ལས་ཏེ་ཧེ་མའི་བདུན་ཕྲག་ནང་སྤ་རོ་ལུ་སྒོ་ནོར་འགོ་དཔོན་དང་དྲུང་འཚོ་ཏེ་དེ་ལས་གནམ་གཤིས་དང་འབྲེལ་བའི་མཁས་མཆོག་ཚུ་འཛོམས་ཏེ་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ཞལ་འཛོམས་དེ་ལས་བརྟེན་ཏེ་རྒྱལ་ཁབ་ནང་སྒོ་ནོར་གྱི་ཐོན་ཤུགས་ཚུ་ཡར་དྲག་བཏང་ཚུགས་པའི་རེ་བ་ཨིན་མས། strategies, legislation. བཟའ་ཆས་དང་སོ་ནམ་ཚོགས་པ་དང་འཁྲིལཝ་ད་ཨ་ལུ་རེ་ལུ་སྒོང་རྡོག་རེ་བྱིན་ནིའི་ཐབས་ལམ་དང་རྒྱལ་ཡོངས་སྒོ་ནོར་རིག་སྤེལ་ལྟེ་བ་ལུ་རྒྱབ་སྐྱོར་འབད་དེ་ཡོད་རུང་མ་རྩ་གཞི་བཙུགས་ཀྱི་གཞི་བཀོད་ཅིག་མིན་འདུག་ཟེར་བཤད་ཅི། ཏེ་དཀའ་ངལ་འདི་སེལ་ནིའི་དོན་ལུ་ཞལ་འཛོམས་འདི་ལས་བརྟེན་སྒོ་ནོར་གྱི་མ་རྩ་གཞི་བཙུགས་འཆར་གཞི་ཅིག་བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ཨིན་རུང་ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་སྒོ་ནོར་ལས་སྡེ་ལུ་རྐྱངམ་ཅིག་གཙོ་བོ་བཏོན་སྡོད་པ་ཅིན་དཀའ་ངལ་འདི་སེལ་མི་ཚུགས་ཟེར་བཤད་ཅི། དེ་ཡང་གནམ་གཤིས་འགྱུར་བ་གིས་གནོད་མ་ཚུགས་པའི་ཐབས་ལམ་ཚུ་ཡང་བཏོན་དགོཔ་ཁག་ཆེ་ཟེར་ཨིན་མས། At the end of the workshop completed, what we would ཞལ་འཛོམས་དེ་ནང་ང་བཅས་ཀྱིས་བཟའ་འཐུང་ཉེན་སྲུང་གི་དོན་ལུ་རྒྱབ་སྐྱོར་ག་ཅི་བཟུམ་འབད་དགོཔ་འདུག་ག་གི་སྐོར་ལས་ཁ་སླབ་དོ། ཞལ་འཛོམས་འདི་མཇུག་བསྡུ་བའི་ཤུལ་ལུ་སྒོ་ནོར་དང་འབྲེལ་བའི་ལས་འགུལ་ཚུ་ནང་མ་རྩ་བཙུགས་མི་ཚུ་འོང་པའི་རེ་བ་ཡོད། Get out to potential donors and investment banks. ཞལ་འཛོམས་དེ་ནང་གསུང་གྲོས་གནང་ཡོད་མི་གནད་དོན་ཚུ་མ་རྩ་གཞི་བཙུགས་ཀྱི་གྲོས་འཆར་སྦེ་བཟོ་ནི་ཨིན་མས། དེ་གི་ཤུལ་ལས་གཞུང་དང་མ་རྩ་བཙུགས་མི་དེ་ལས་གཞུང་མིན་ལས་ཚོགས་ཚུ་གཅིག་ཁར་འཛོམས་ཏེ་མ་རྩ་གཞི་བཙུགས་དང་མཉམ་འབྲེལ་གྱི་འཆར་གཞི་སྐོར་ལས་གྲོས་བསྟུན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་དང་ནང་ཁྲལ་འདི་བསྟར་སྤྱོད་འབད་ནི་འགོ་མ་བཙུགསཔ་ལས་ར་ཆང་དང་ཏམ་ཁུ་དེ་ལས་པཱན་མ་ས་ལ་ཚུ་གི་གོང་ཚད་ཡར་འཛེགས་དོ་ཡོདཔ་ཨིན་མས། ཏེ་ཁྲལ་གྱི་ལམ་ལུགས་གསརཔ་འདི་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནི་སྦེ་ཡོདཔ་ལས་ཚོང་པ་ཚུ་གིས་ད་ལྟོ་ལས་ར་ཚོང་ཚུ་ལེ་ཤ་སྦེ་ཉོ་སྟེ་བསགས་བཞག་དོ་འོང་ཟེར་བའི་དོགས་པ་ཡང་ཡོདཔ་ཨིན་མས། ཨིན་རུང་དབང་འཛིན་ཚུ་གིས་ད་རེས་ལས་འགོ་བཙུགས་ཏེ་ཁྲོམ་ཁ་ལས་ཕར་གོང་ཚད་ལྟ་རྟོག་གི་ཞིབ་དཔྱད་ཚུ་འབད་ནི་འགོ་བཙུགས་ནུག། ཐིམ་ཕུག་ལུ་བདུན་ཕྲག་གསུམ་དེ་ཅིག་གི་ཧེ་མ་ཊིན་གྱི་ཧོད་ནང་ཡོད་མི་ཆང་བི་ཡར་ཤོག་སྒྲོམ་གང་ལུ་གོང་1400་དེ་ཅིག་སླབ་མི་དེ་ད་རེས་1600་ལྷགཔ་ཅིག་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་ཏམ་ཁུ་སྒམ་གང་ལུ་ཧེ་མ་གོང་2000་འབད་ས་ལས་ད་རེས་2600་སླབ་དོ་ཡོདཔ་སྦེ་བཤད་ཅི། གཟའ་སྤེནམ་ལུ་དོ་འགྲན་དང་ཉོ་སྤྱོད་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་གོང་ཡར་འཛེགས་མི་དེ་ནང་འཁོད་ལུ་ཚོང་བཀྲམ་སྤེལ་འབད་མི་དང་སིལ་ཚོང་རྐྱབ་མི་ཚུ་ལས་བརྟེན་ཨིནམ་འོང་ཟེར་བའི་ཁྱབ་བསྒྲགས་ཅིག་བཏང་ནུག། ཏེ་ནང་འཁོད་ལུ་བཟོ་སྐྲུན་གྱི་ལཱ་འབད་མི་ཚུ་གིས་སླབ་མི་ནང་ཁོང་གིས་གོང་བསྒྱུར་བཅོས་འབད་ར་མ་འབད་ཟེར་ཨིན་མས། ཚོང་ལཱ་འབད་མི་དག་པ་ཅིག་གིས་སླབ་མི་ནང་གོང་ཚད་ཡར་སེང་འདི་དི་ཝ་ལི་དང་དཱ་སའི་གི་དུས་སྟོན་ལས་བརྟེན་འགྱོ་ཡི་ཟེར་ཨིན་མས། ད་རུང་ཚད་འཛིན་འབད་དོ་ཡོད་མི་ཅ་ཆས་ཚུ་གི་ནང་འདྲེན་དང་བཀྲམ་སྤེལ་གྱི་གནས་སྐབས་ལམ་ལུགས་འདི་བསྟར་སྤྱོད་འབད་བའི་ཤུལ་ལས་ཡང་འགྱོ་ནི་འགོ་བཙུགས་ཡི་ཟེར་ཨིན་མས། ཏེ་ང་གོ་དོ་བཟུམ་ཅིག་འབད་བ་ཅིན་རུང་ད་ལྟོ་མར་ལས་འདི་གོང་མ་འཛེགས་ཡི་ཟེར་ག་ར་གིས་ཨ་ནི་སླབ་དེ་ལགས། ད་ནཱ་ཁོང་ར་གིས་ཟེར་མས་ཟེར་ཏེ་འདི་ད་ང་བཅས་ཧ་གོ་མ་ཚུགས་ལགས། ད་ཧེ་མ་ང་བཅས་ཀྱིས་ཨོར་ཌར་འབད་མི་འདི་ག་དེམ་ཅིག་ཨོར་ཌར་འབད་མི་འདི་ཐོབ་པ། ད་ནངས་པ་འདི་ཨ་ནི་ཀར་ཊུན་ལྔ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 ་རྐྱངམ་ཅིག་ལས་བརྒལ་མི་ཐོབ་པས་ལགས། ཧེ་མ་འདི་ང་བཅས་ཀྱིས་ནེ་བི་འདི་སྒམ་ནང་2050་ནང་བཙོང་ཡི། ད་ད་ལྟོ་འདི་པི་རེ་ཛེནཊ་ནང་འདི་2600་ཨིན། 600གི་པི་རའིསི་ཨིན་ཀི་རིསི་འགྱོ་ནུག། ཧེ་མ་བེར་80་སྦེ་ལེན་ས་ལུ་ད་ལྟོ་110་དང་100་གི་བར་ན་ལེན་པས་ཟེར། ཨ་ནེམ་སྦེ་ར་གོང་ཡར་དེ་ག་ཟེར་ཟེར་མས་ཟེར། ཏེ་དེ་འབདཝ་ད་གོང་འདི་ད་རུང་ཏེ་མར་ལས་བཟོ་ཀམ་པ་ནི་ལས་ར་ཟེར་ག་ཏེ་བར་ན་ནཱ་ཚོང་སྤེལ་ཟེར་གི་ཏེ་སེམས་ཟེར་བའི་ནང་འདི་ཏེ་ང་བཅས་ཀྱིས་ཞུ་མི་ཤེས་པས་སྨོ་ལགས། དེ་འབདཝ་ད་ཁྱོད་འདི་ལགས་ས་ག་ལུ་ཕོག་མས་ཟེར་བ་ཅིན་ཏེ་ང་བཅས་ར་མི་སེར་ནམ་ཤུལ་ལུ་ར་ཕོག་མས་མེན་ན་ལགས། ཨིན་རུང་འོང་འབབ་དང་ཅ་དམ་ལས་ཁུངས་ལས་འགོ་དཔོན་ཚུ་དང་འཁྲིལཝ་ད་ཚད་འཛིན་འབད་དོ་ཡོད་མི་ཅ་ཆས་ཚུ་གི་ནང་འདྲེན་དང་བཀྲམ་སྤེལ་གྱི་གནས་སྐབས་ལམ་ལུགས་འདི་ན་ཧིང་གི་གནས་དུས་དང་བསྟུན་ཨིནམ་ལས་གོང་ཚད་ཡར་སེང་འདི་དེ་ལས་བརྟེན་མེན་ཟེར་བཤད་ཅི། ཏེ་གཞན་མི་རྫོང་ཁག་ཚུ་ནང་ཡང་གོང་ཚད་ཡར་སེང་འགྱོ་མི་ལོ་རྒྱུས་ཐོན་དོ་ཡོདཔ་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཀོད་མི་ནང་གོང་ཚད་ཡར་སེང་གི་ཐད་ཁར་གཞུང་འབྲེལ་དུ་ཉོགས་བཤད་བཀོད་མི་གཅིག་རྐྱངམ་ཅིག་འོང་ཡི་ཟེར་ཨིན་མས། དེ་འབདཝ་ལས་ད་རེས་ཀྱི་བདུན་ཕྲག་ནང་ལས་ཞིབ་དཔྱད་ཀྱི་ཚོགས་ཆུང་གིས་ཁྲོམ་ཁ་ལས་ཕར་ལྟ་རྟོག་འབད་བར་འགྱོ་ནི་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། འབྲུག་པའི་ཨམ་སྲུ་མང་ཤོས་ཅིག་ར་ཏེ་ཧེ་མའི་ལུགས་སྲོལ་དང་ཏེ་མི་སྡེའི་ལམ་ལུགས་ཚུ་ལུ་བརྟེན་ཏེ་གདོང་ལེན་ཚུ་བྱུང་དོ་ཡོདཔ་ཨིན་པས། དེ་གིས་སྦེ་གནས་སྟངས་འདི་བསྒྱུར་བཅོས་འབད་ནིའི་དོན་ལུ་ཨམ་སྲུ་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་གོ་བརྡ་དང་ཤེས་ཡོན་ལས་རིམ་ཚུ་བརྒྱུད་དེ་ཕོ་མོ་དབྱེ་བ་མེད་པར་འདྲ་མཉམ་སྦེ་བཟོ་ནི་དང་ཏེ་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་བྱུང་མི་གི་དཀའ་ངལ་ཚུ་སེལ་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ད་རེས་མོང་སྒར་དང་བསམ་གྲུབ་ལྗོངས་མཁར་ལུ་མི་སྡེའི་ཞབས་ཏོག་ལྟེ་བ་གསརཔ་ཚུ་སྒོ་ཕྱེ་མི་དེ་བརྩིཝ་ད་ལུ་རྒྱལ་ཁབ་ནང་འཁོད་ལུ་ལྟེ་བ་14་གཞི་བཙུགས་འབད་ནུག། མོང་སྒར་མི་སྡེ་ཞབས་ཏོག་ལྟེ་བ་གསརཔ་འདི་གཞོང་སྒར་གླིང་ག་ནང་གཞི་བཙུགས་འབད་ཡོདཔ་ད་ལྟེ་བ་དེ་ནང་ལས་ཞབས་ཏོག་ཚུ་དུས་ཅི་སྤྱི་ཟླ་4པའི་ནང་ལས་བྱིན་ནི་འགོ་བཙུགས་ནུག། དེ་ལས་ཚུར་ལྟེ་བ་དེ་ནང་སྙན་ཞུ་ཁག་13་ལྷོད་དེ་ཡོདཔ་ཨིན་མས། སྙན་ཞུ་ཚུ་ཡང་མང་ཤོས་ཅིག་ར་འདོད་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་བྱུང་མི་དེ་ལས་ཨ་ལུའི་ཉེན་སྲུང་དང་བུ་ཚབ་དང་འབྲེལ་བའི་གནད་དོན་ཚུ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་དེ་ཚུ་སེལ་ནི་གི་དོན་ལས་ལྟེ་བ་གི་ཁ་ཐུག་ལས་དུས་རྒྱུན་དུ་ར་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་སྦེ་བཤད་ཅི། དེ་ཡང་ཟླཝ་བདུན་གྱི་ནང་འཁོད་ལུ་མི་1800ལྷགཔ་ཅིག་ལུ་ཕོ་མོ་འདྲ་མཉམ་དང་ཁག་ཆེ་བའི་མི་སྡེའི་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། ཏེ་ད་རེས་ལྟེ་བ་དེ་ནང་ལས་བསླབ་བྱ་དང་ལམ་སྟོན་ཁྲིམས་དང་གསོ་བ་དང་འབྲེལ་བའི་གོ་བརྡ་སྤེལ་ནི་དེ་ལས་ཨམ་སྲུ་ཚུ་འོང་འབབ་བཟོ་སྟེ་རང་མགོ་རང་འདྲོངས་སྦེ་སྡོད་ཚུགས་པའི་རིག་རྩལ་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཨ་ནི་སོ་ཤལ་ལི་ཨ་ནི་རུ་ཊེཌ་ཨིན་མས་པ་ལགས། ང་བཅས་ཨ་ནི་སོ་སའི་ཊི་ནང་ལུ་སོ་ཤལ་ནོརམསི་དང་ཀལ་ཅར་ལ་ནོརམསི་འདི་ཚུ་གིས་ like women should be like submissive སྨོ། ང་བཅས་ཕོ་སྐྱེས་འབད་བ་ཅིན་འདི་ཨ་ཙི་ཅིག་ཨ་ནི་ཌོ་མི་ནེནཊ་སྦེ་འོང་དགོ་ཟེར། So mostly ད་ལྟོ་so far ང་བཅས་ཀྱི་ཨ་ནི་པ་ཝར་ཨིམ་བེ་ལེནསི་གི་འོང་ཡི་ལགས་ཀེ་སེསི། ཇེན་ཌར་ནོརམསི་འདི་ཚུ་འདི་ with time ང་བཅས་ཅེནཇ་འབད་ཚུགས་ནི་མས་པ་ལགས། But it will take time སྨོ་ལགས། ང་བཅས་ཀྱིས་ཨ་ནི་སེན་སི་ཊའི་ཟེ་ཤཱན་དང་ཨ་ཝེར་ནེསི་འདི་མངམ་འབད་དགོཔ་འདུག་ཟེར་ལགས། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལུ་ཡོད་མི་མི་སྡེའི་ཞབས་ཏོག་ལྟེ་བ་གིས་ད་ལྟོ་ཚུན་ཚོད་གོ་བ་བརྡ་སྤྲོད་འབད་དེ་མི་2000ལྷགཔ་ཅིག་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། དཔལ་འབྱོར་གྱིས་བཙུགསཔ་ཅིག་ནང་དེ་ལས་གཉིས་དེ་ཅིག་འདུག་ཟེར་ཞུ་ནི་ལགས། དེ་ལས་སེམས་ཁམས་ཀྱིས་བཙུགསཔ་ཅིག་ནང་ལྔ་དེ་ཅིག་འདུག་ཟེར་ཞུ་ནི། དེ་ལས་ལུས་འབྲེལ་གྱི་ཨིན་མས་ལགས། ལུས་འབྲེལ་གྱི་ནང་གཅིག་དེ་ཅིག། ཏེ་ཡོངས་བསྡོམས་འབདཝ་ད་བརྒྱད་དེ་ཅིག་ཐོན་ནི། ཏེ་ག་ར་འབདཝ་ད་ང་བཅས་ཀྱིས་པུ་ར་ཁྱད་ཆོས་ཀྱི་ཐོག་ལས་གྲ་སྒྲིག་འབད་དེ་ར་ཡོད་ཟེར་ཞུ་ནི་ལགས། ཁོ་རང་གི་གཙོ་བོ་རང་དེ་ག་ཅི་བཟུམ་ཅིག་ཕར་ལས་ཚུད་པའི་ནང་ཨ་ནི་དང་འཁྲིལ་ཏེ་ར་ང་བཅས་ཞབས་ཏོག་ཞུ་དོ། ཏེ་ལྟེ་བ་གཉིས་ཆ་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་སྤྱིའི་ཨ་ལུའི་མ་དངུལ་དེ་ལས་རྫོང་ཁག་ཚུ་གི་བར་ན་མཉམ་འབྲེལ་འབད་དེ་གཞི་བཙུགས་འབད་ནུག། དེ་དང་གཅིག་ཁར་ལྟེ་བ་དེ་ཚུ་ནང་ལས་ཞབས་ཏོག་ཚུ་མི་ག་ར་ལུ་བྱིན་དོ་ཡོདཔ་ལས་དེ་གིས་མི་ཚུ་གི་རེ་བ་འགྲུབ་ནི་དང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་བྱིན་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་དང་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་ལྕང་གླིང་མི་ཐང་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་མཛད་སྒོའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། འཛམ་གླིང་ཞི་བདེའི་སྨོན་ལམ་ཆེན་མོ་ནང་སྐྱབས་རྗེ་འདུས་མཆོད་ཀྱི་སྐུ་རིམ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། རྒྱལ་ཁབ་ནང་ཚོང་གི་ཁྲལ་ཚུ་མགྱོགས་པ་ར་བསྟར་སྤྱོད་འབད་ནི་སྦེ་ཡོད་རུང་ཏེ་ཚོང་གི་གོང་ཚུ་ད་ལྟོ་ལས་ར་ཡར་འཛེགས་ཏེ་ཡོདཔ་ལས་དབང་འཛིན་ཚུ་གིས་ཁྲོམ་ཁ་ལས་ཕར་ལྟ་རྟོག་ཚུ་འབད་ནི་འགོ་བཙུགས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་གནས་ཁག་ཚུ་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སོ་ནམ་དང་འབྲེལ་བའི་ཕྱགས་སྙིགས་ར་རོ་དང་ཕྱགས་སྙིགས་གཞན་ཚུ་སྤྱི་ཟླ་11པའི་སྤྱི་ཚེས་4ལས་19ཚུན་མེ་བཏང་ནི་ལས་བཀག་ཆ་འབད་ཡི་ཟེར་ཨིན་མས། དེ་ཡང་ནགས་ཚལ་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དམིགས་ཏེ་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་རྒྱལ་ཁབ་ཀྱི་ཁྲིམས་དང་ནགས་ཚལ་དང་རང་བཞིན་སྲུང་སྐྱོབ་ཀྱི་བཅའ་ཁྲིམས་2023དང་2025ཅན་མ་དང་འཁྲིལ་ཏེ་ངོས་ལེན་འབད་འོང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10ཐམ་དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10ཐམ་དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festivalཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227099739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10ཐམ་དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བི་ཌི་ཌི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་21000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱས་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་450སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་འཐུས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་171174དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10ཐམ་དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་མངའ་བདག་ཏེ་འབྲུག་རྒྱལ་བཞི་པ་གི་ཁ་ཐུག་ལས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་སྤྱིར་བཏང་མི་སེར་དང་རྒྱལ་ཁབ་ལུ་ཕན་པའི་གི་ཏེ་མཛད་བྱ་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་དང་འཁྲིལ་ཏེ་གི་སྦེ་ད་འདི་ནང་ལུ་ང་བཅས་ཀྱིས་ཏེ་གུས་འདུད་ཞུ་ནི་གི་དོན་ལས་ལས་རིམ་ཁག་མ་འདྲཝ་ཏེ་ལེ་ཤ་ཅིག་ར་བཟོ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་མི་དབང་མངའ་བདག་རིན་པོ་ཆེ་ཏེ་འདི་ནང་ལུ་ཏེ་བཞུགས་པའི་གི་སྐབས་ལུ་ང་བཅས་ར་ཁྲིམས་ཀྱི་རིང་ལུགས་ནང་ལུ་བཟུམ་ཅིག་འབད་བ་ཅིན་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དེ་ཨིན་ན་དོན་ཚན་འདི་གུ་ང་བཅས་ཀྱིས་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་ནཱ་ཏེ་མི་རྗེ་ཁྲིམས་ཀྱི་བློན་པོ་བགྲེསཔ་ཏེ་བསོད་ནམས་སྟོབས་རྒྱས་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དང་པ་ར་དྲི་བ་ཟེར་བ་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཏེ་རྩ་ཁྲིམས་ཆེན་པོ་མ་བརྩམས་པའི་གི་ཧེ་མ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཁྲིམས་ཀྱི་རིང་ལུགས་འདི་ཚུ་ཏེ་འདི་ནང་ལུ་ག་དེ་སྦེ་ལག་ལེན་འཐབ་སྟེ་གི་སྦེ་སྡོད་ནུག་ག་ཟེར་མི་ཅིག་ལགས། དང་པ་ར་ད་མི་རྣམས་ནཱ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་དུས་ཆེན་ནམ་ཅིག་ཁར་ལུ་ང་བཅས་འབྲུག་པའི་མི་སེར་གྱི་སྐུ་མདུན་བཅར་ཚུགས་མི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གི་དྲི་བ་དང་དྲི་བ་གི་ལན་འབད་བ་ཅིན་དང་པ་ར་ཁྲིམས་ཀྱི་རིང་ལུགས་ཟེར་མི་འདི་འབྱུང་ཁུངས་དང་པ་ར་ག་ཏེ་བྱུང་བྱུངམ་སྨོ་ཟེར་བ་ཅིན་སངས་རྒྱས་བཅོམ་ལྡན་འདས་ཀྱི་ནང་ལས་བྱོན་ཐོན་ཐོནམ་ཨིན། ཏེ་བྱུང་བྱུངམ་ཨིན། ཏེ་ངོ་མ་འདི་ར་རཱ་ཛ་ཏི་རིང་གི་ནི་ཟེར་མི་ཀཱཤྨིར་གྱི་རྒྱལ་པོ་ནང་པ་གི་རྒྱལ་པོ་ཅིག་འདུག། ཨ་ནི་གི་ནང་ལས་ཁྲིམས་ཀྱི་རིང་ལུགས་འདི་ཨ་ནཱ་ལུ་ཨིན་མས། དེ་ཨིན་མི་གི་ཁུངས་འདི་མང་སུ་ཅིག་ར་ང་བཅས་ཀྱི་ཨ་ནི་ང་བཅས་ཀྱི་ཧེ་མ་གི་ལོ་རྒྱུས་ལས་སླབ་ད་ཆ་འདི་ཨ་ནི་གུ་ར་བཞག་འགྱོཝ་མས། རྒྱལཔོ་ཁོ་ར་ར་སྲས་ར་ཨིན་དེ་ར་འབད་རུང་ཁྲིམས་ཀྱི་ནང་ལུ་ལྷོདཔ་ད་ཏེ་ཁྲིམས་ཅོག་འཐདཔ་སྦེ་འབད་དགོ་ཟེར་མི་འདི་ཏ་རང་གི་ནི་ཟེར་མི་ནང་ལས་ཐོནམ་མས་ཞུ་ནི་སྦེ་ཨིན། དེ་གི་ཤུལ་ལས་ཏེ་ང་བཅས་ནཱ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ཏེ་སོང་ནཱ་ཞབས་དྲུང་ངག་དབང་རྣམ་རྒྱལ་གྱི་བཀའ་ཁྲིམས་ཀྱི་ནང་ལུ་བཀའ་ཁྲིམས་ལྷག་མ་གསུམ་ཡོད། ཨ་ནི་གི་ནང་ལས་ཡང་ཏེ་རིང་ལུགས་ཟེར་ངོ་མ་འདི་མི་ཐོན་མས། ཏེ་ཁྲིམས་འདི་ཏེ་གཙོ་བོ་འབད་དགོ་ཟེར་མི་འདི་སྤྱིར་བཏང་ལས་འོངམ་མས། ཏེ་རིང་ལུགས་ཀྱི་མིང་མཚན་བྱང་འདི་ང་གིས་ལྟ་མ་སྦེ་ཞུ་གེ་ལགས། ཏེ་ཨ་ནི་གི་ཤུལ་ལས་ཏེ་མི་དབང་འབྲུག་རྒྱལ་གསུམ་པ་ཁྲི་ཐོག་ཁར་བྱོན་ཞིནམ་ལས་རྒྱལ་པོ་མགྲོན་གཉེར་འཕྲིན་ལས་ལུ་བཀའ་གནང་འབད་ཞིནམ་ལས་ཏེ་ཁྲིམས་གཞུང་ཆེན་མོ་བཞེངས་གནང་ནུག་ལགས། ཏེ་བཞེངས་གནངམ་ད་ཏེ་བཞེངས་མི་འདི་ལེ་ཤ་ཅིག་ར་འདུག། ཏེ་ཟིན་བྲིས་ལས་མ་ཐོན་མི་གི་ཧེ་མ་གི་ཏེ་ང་བཅས་ཁྲིམས་ཀྱི་ནང་ལུ་རྩ་ཁྲིམས་ཀྱི་ལྟ་བ་ཨིན། ཨོཾ་ཨཱཿཧཱུྃ་ཟེར་མི་ཅིག་ཡོད་ལགས། ཏེ་ཨོཾ་ཨཱཿཧཱུྃ་གི་ནང་ལས་ཏེ་ཁྲིམས་ཀྱི་རིང་ལུགས་འདི་ཨ་ནི་ཨ་གི་ནང་ལས་ཐོན་པའི་ཨ་དང་ཧཱུྃ་གཉིས་ཨ་གི་ནང་ལས་ཐོན་པའི་ཏེ་མཚན་བྱང་འདི་བརྡ་བརྒྱུད་བཟུམ་སྦེ་དེ་སྦེ་ངོ་མ་སྦེ་ཏེ་མི་ག་ར་ཁྲིམས་ལུ་གནས་དགོ། མངའ་བདག་རྒྱལཔོ་ཉག་གཅིག་ར་ཨིན་ཟེར་མི་ནང་ཨ་ནི་སྦེ་ཐོན་པས། ཏེ་དེའི་ཤུལ་ལས་ཏེ་རྒྱལཔོ་རིམ་བྱོན་ཚུ་གིས་ག་ར་མཛད་འབདཝ་ད་གཅིག་འདི་ཨོཾ་ཨཱཿཧཱུྃ་ནང་ལས་གསུམ་ཆ་ནང་ར་ཨ་ཙི་རེ་ཐོན་པས། དེ་ལས་ཟླ་དང་པོ་གི་ལྔ་པ་འདི་ནང་ལུ་ཏེ་ག་གིས་ར་འབད་རུང་ར་མནོ་ས་དྲན་ས་འབད་ཞིནམ་ལས་རང་གིས་མནོ་མི་འདི་ཁྲིམས་འདི་བཀལ་ནི་མི་འོང་རོགས་ཁྲིམས་གཞུང་འདི་དང་འཁྲིལ་ཏེ་ར་འབད་དགོ་ཟེར་མི་ཅིག། ཏེ་ཁྲིམས་ལུགས་ཀྱི་ངོ་མ་འདི་ང་བཅས་འགོ་བཙུགསཔ་ད་ཨ་ནཱ་ལས་འགོ་བཙུགས་ཅི་ཟེར་རོགས་ལུ་སླབ་ད་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ཤུལ་ལས་ཏེ་མི་དབང་འབྲུག་རྒྱལ་བཞི་པ་ཁྲི་ཐོག་ཁར་བྱོན་ཞིནམ་ལས་ཏེ་གནམ་མེད་ས་མེད་མ་ཐེབས་སྦེ་ར་མཛད་གནང་ཡི། ཏེ་གནང་མི་འདི་དང་པ་ར་ད་ཁོ་ར་ཁྲི་ཐོག་ཁར་བྱོན་གནང་ཞིནམ་ལས་ཏེ་དེ་ལས་བཀའ་རྒྱ་ཡང་ཐོན། ཏེ་དེ་འཕྲོ་ལས་གནམ་མེད་ས་མེད་སྦོམ་སྦེ་ཐོན་མ་ཚུགས། དེ་ལས་གཙོ་བོ་ར་གནམ་ལོ་སྤྱི་ལོ་1984ལུ་ཁོ་ར་གི་བཀའ་རྒྱ་ལྔ་དེམ་ཅིག་ཡོད་ལགས། ཨ་ནི་ང་བཅས་ཁྲིམས་ཀྱི་འདི་བསྒྱུར་བཅོས་ཅིག་ཆ་མཉམ་ག་ར་ཨ་ནི་གུ་ལུ་ཡར་སོ་བས་ལགས། ཏེ་དེ་ལས་86ལུ་17འབད་མི་ཅིག་ཡོད་ལགས། བཀའ་རྒྱ་17ཅིག་འབད་མི་ཅིག། ཨ་ནི་བཀའ་བཅོ་མི་དྲག་ཤོས་རྣམ་རྒྱལ་ཨིན་ལགས། མ་གུང་བློན་རྣམ་རྒྱལ་ཨིན་རོགས་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་ད་ལྟོ་ཚུན་ཚོད་ལཱ་འབད་མི་འདི་ག་ར་ཤུལ་ངོ་མ་འདི་ཁྲིམས་ཀྱི་རིང་ལུགས་ཀྱི་ངོ་མ་འདི་ཨ་ནཱ་ལུ་ཨིན་ཟེར་མནོ་ཡི། ཏེ་དེ་ལས་འབདན་ཁྲིམས་ཀྱི་རིང་ལུགས་འདི་ངོ་མ་འདི་རུལ་ཨོཕ་ལོ་ཟེར་སླབ་ཨིན་ལགས། རུལ་ཨོཕ་ལོ་འདི་ཏེ་ད་ཅི་ང་བཅས་ཞུ་དོ་བཟུམ་ཨིན། ཕྱི་གླིང་པའི་གི་ལུགས་སྲོལ་ལས་འབད་བ་ཅིན་ལྟ་བ་ལས་འབད་བ་ཅིན་སྤྱི་ལོ་1250ང་གྲངས་ལུ་ཨིན། སངས་རྒྱས་ཀྱི་འདི་ང་བཅས་ཧེ་མ་ཨིན་ལགས། ཕར་མེག་ན་ཀར་ཊ་2102་ཨ་ནཱ་ཨིན། ཨ་ནི་ནང་ལས་ཁྲིམས་ཀྱི་རིང་ལུགས་ཀྱི་མིང་ཡར་ཕི་ནང་འདི་སྡོད་ཚུགསཔ་ཨིན་ལགས། ཏེ་ང་བཅས་ནང་ལས་རིང་ལུགས་ངོ་མ་འདི་མ་ཚུགས་པས། དེ་འབདཝ་ད་ཁྲིམས་གཞུང་ཆེན་མོ་ནང་འོག་ལས་མེན་པར་མངོན་བརྗོད་ཀྱི་ནང་ལུ་ཡོདཔ་ཨིན་ལགས། མངོན་བརྗོད་དང་ངོ་སྤྲོད་ཀྱི་ནང་ལུ་ཁྲིམས་འདི་ཨ་ནི་འབད་དགོ་པས། དེ་འབདཝ་ད་ཏེ་ང་བཅས་ཤུལ་ལས་འབད་ཞིནམ་ལས་ཁ་འདི་ཁྲིམས་འདི་འབད་ཞིནམ་ལས་རིང་ལུགས་འདི་ཨ་ནི་མེན། རིང་ལུགས་འདི་བཀའ་བརྒྱུད་ཀྱི་རིང་ལུགས་ལོ་ག་ར་ཆོས་ཀྱི་རིང་ལུགས་ལོ་ཟེར་མི་ཚུ་བྱིན་རླབས་ཅན་གྱི་ཚིག་ཚུ་ཨིན། ཏེ་ཤུལ་ལས་ང་བཅས་ཁྲིམས་ལུགས་ཆེན་མོ་གི་ད་ཡོདཔ་ཅིག་མཇལ་འབད་ཞིནམ་ལས་གཞན་དང་གཅིག་ཁར་འབད་འབདཝ་ཨིན། ཏེ་ཨ་ནི་གི་ཤུལ་ལས་ཏེ་མངའ་བདག་རྒྱལ་པོའི་གི་རིང་ལུགས་ཟེར་མི་འདི་ཏེ་ངོ་མ་འདི་ར་ཨ་ནི་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་གི་ཁ་ཐུག་ལས་ཏེ་ནཱ་མ་བཏུབ་བཏུབ་སྦེ་འདི་ནང་ལུ་ཏེ་ང་བཅས་ར་གི་ཁྲིམས་ཀྱི་རིམ་པ་འདི་ཚུ་འགོ་དང་པ་ག་ཏེ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་གིས་ཏེ་དེ་སྐབས་ལུ་འདི་ནང་ལུ་ག་དེ་སྦེ་ར་མཛད་ཅི་ག་ཏེ་མ་བཏུབ་བཏུབ་ར་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་སྤྱི་ལོ་2001ལུ་ད་ང་བཅས་ར་ཏེ་མི་རྗེ་ཁྱོད་ར་གི་འགོ་འདྲེན་གྱི་ཐོག་ལས་སྦེ་འདི་ནང་ལུ་ཏེ་འཐུས་མི་39འབད་མི་ཅིག་ཏེ་རྩ་ཁྲིམས་འཛིན་གྲོས་ཀྱི་ཚོགས་ཆུང་གཞི་བཙུགས་གནངམ་ད་ལུ་ཏེ་དེ་གི་སྐབས་ལུ་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་གི་ཁ་ཐུག་ལས་སྦེ་ཏེ་ང་བཅས་ར་ཐུགས་ཀྱི་དགོངས་བཞེད་དང་ཏེ་བཀའ་སློབ་འདི་ཚུ་ག་ཅི་ར་གནང་ཡི་ག་ཟེར་མི་ཅིག་ལགས། ད་འདི་མ་ཧེ་མ་ཧེ་མ་ད་རེས་ནཱ་ལས་གོ་སྐབས་བཟང་པོ་ཅིག་ཨིན་མས། ད་ལྟོ་ཞུ་བཞག་དགོ་པས། ད་ལྟོ་མ་ཞུ་བ་ཅིན་ཏེ་ཤུལ་ལས་རླུང་པ་རེ་བཅམ་སྟེ་ཡང་སླབ་སྟེ་ཐལ་འོང་། གཉིས་པ་ཐད་ཁར་ཡོདཔ་ད་ང་བཅས་ཧེ་མ་ལམ་ལུགས་ཡང་འདི་ཚུ་ག་གིས་སླབ་ཡང་སླབ་མ་སླབ་པས་འགྲུབ་ཡང་མ་འགྲུབ་པས་ཟེར་མི་འདི་ཏེ་ང་གིས་ཨ་ནི་འདི་མ་འགྲུབ་པས་ལགས། འཐུས་མི་39ཟེར་མི་འདི་ཁུངས་ཅིག་བཀལ་དགོ་པས་ལགས། འདི་སྐྱོན་གནམ་མེད་ས་མེད་སྐྱོན་བཏགས་ཅི། ང་ད་ལྟོ་ཚུན་ཚོད་ཨ་ནི་གི་སྐོར་ལས་སླབ་ར་མ་སླབ་ལགས། ཏེ་འཐུས་མི་39ཨིན་མི་གི་ཁུངས་འདི་ག་ཅི་ཨིན་ན་ཟེར་ཁོང་ཁོ་ར་གིས་གའུ་ཅིག་ཡོདཔ་མས་ཟེར་ཨིན་ཊར་ནེཊ་ནང་ལུ་གནམ་མེད་ས་མེད་ཐོན་ཡི་ལགས། དེ་འབདཝ་ད་འདི་ངོ་མ་འདི་ང་གིས་ཏེ་མི་ཤེས། འདི་བཀའ་གནངམ་ད་མངའ་བདག་རྒྱལཔོ་ཕར་ཞབས་དྲུང་གི་མ་ཆེན་གྱི་སྐུ་མདུན་ལུ་བཅར་འབད་ཞིནམ་ལས་ཨ་ནཱ་ལས་ཕྱི་ཁར་བྱོནམ་ད་39བཙུགས་ཟེར་ཨ་ནེམ་ཅིག་གསུངས་ཡི། ད་ང་གིས་ཁུངས་ཨ་ནི་ཧེ་མ་ནི་མེན། དུས་ཚོད་འདི་ཨ་ནི་ཨིན་ཟེར་ཞུ་ནི་ཨིན། ཏེ་འཐུས་མི་འདི་39ར་དགོ་ཟེར་མི་འདི་ཏེ་ཧེ་མ་ང་བཅས་རྩ་ཁྲིམས་བརྩམ་ད་ཡང་ང་བཅས་ནང་འཁོད་ནང་གི་ལུ་རྩ་ཚན་39བཟོ་ཡི་ལགས། ཏེ་དེ་ལས་ད་རུང་ཁོང་ར་སྤྱི་མི་ཚུ་ཡང་འཐུས་མི་ཡང་39། ད་རྩ་ཚན་ཡང་39འདུག་ཟེར་གནམ་མེད་ས་མེད་ཁ་བཏང་སྟེ་ཏེ་ཁ་བཏངམ་ད་ཏེ་ཁ་འདི་བཏང་དགོ། ཁ་མ་བཏང་པ་ཅིན་བསྒྱུར་བཅོས་མི་འགྱོ། ལེགས་བཅོས་མི་འགྱོ། ཏེ་དེ་ལས་ཁུངས་སྐྱེལ་མི་ཚུགས་པས་ལགས། ཁོང་གིས་ཁ་བཏངམ་ད་ང་བཅས་ཨ་ནི་འབད་ཚུགས་པས། ཏེ་ཨ་ནི་འབད་ཞིནམ་ལས་བཀའ་གནངམ་ད་ཏེ་དེ་ལས་དང་པ་ར་མ་པ་འདི་ཏེ་ལོག་ལོག་ར་ཞུ་ཞུཝ་ཨིན། ཨིན་ད་དགུ་པ་གི་ཏ་རིག་4ལུ་ང་བཅས་ཏེ་ག་ཏེ་མེད་པའི་ཏེ་ང་བཅས་བློན་པོ་ག་ར་དང་བློན་ཆེན་བློན་པོ་བློ་གྲོས་ཚོགས་སྡེ་གི་བཀའ་བློན་ཏེ་དེ་ལས་ནཱ་ཚོགས་དཔོན་ང་ཏེ་ཤོག་ཟེར་གསུངས་མས་ལོ་ལགས། ཏེ་ཧེ་མ་འདི་ག་དེ་སྦེ་ཨིན་ན་སྨོ་ཟེར་ཨ་ནི་སྦེ་ང་བཅས་འཛོམས་འཛོམསམ་ཨིན་ལགས། ག་དེ་སྦེ་ཨིན་ན་ཟེར་ཏེ་དེ་ལས་ཡར་བཀྲ་ཤིས་ཆོས་རྫོང་ནང་ལུ་ཨིན་ལགས། བཀྲ་ཤིས་ཆོས་རྫོང་ནང་ལུ་བཀའ་གནང་ས་ཡང་ཏེ་ཁྲི་ཐོག་ཁ་ལས་མེན་པར་ཕར་ཡིག་ཚང་ཅིག་ཡོད་པས་ལགས། ཨ་ནི་ཡིག་ཚང་འདི་ཧེ་མ་འབྲུག་རྒྱལ་གསུམ་པ་ཡང་ཨ་ཕི་ནང་ལས་བཞུགས་པས་ལགས། གནམ་མེད་ས་མེད་མ་འདྲཝ་ལེགས་ཤོམ་ཅིག་ཡོད། ལུང་བསྟན་དང་བསྟན་མི་ཅིག་ཨིན། ཨ་ནཱ་ལུ་ཞབས་ཕྱི་ཡར་ཞུ་ནུག་ཏེ་ལགས། ཞབས་ཡར་ཞུ་འབད་ཞིནམ་ལས་ང་བཅས་ག་ར་39འཐུས་མི་39དེ་ལས་ཀུན་གསལ་ཀུན་ལེགས་ཡང་ཡོད་ཨ་ནཱ་ལུ། ཁོ་ཨ་ནི་འབྲུག་མི་འདི། ཏེ་དེ་ལས་བཀའ་རྒྱ་གནང་འབད་ཞིནམ་ལས་ཏེ་བཀའ་རྒྱ་ག་དེ་སྦེ་གནངམ་སྨོ་ཟེར་བ། ད་ལྟོ་ཚུན་ཚོད་ཀྱི་བར་ན་ལུ་ང་གིས་ང་བཅས་དམངས་གཙོ་ལམ་ལུགས་འདི་མ་དགོ་རྩ་ལས་མེན་ཟེར། ཏེ་ང་བཅས་ཀྱི་ལམ་ལུགས་འདི་འབདཝ་འབད་ས་ཡོད་པས། མིང་འབད་ས་མ་བཏགས་པས་ཟེར། ད་དུས་ཚོད་རན་ཆི་གོ་ཟེར། ད་རྩ་ཁྲིམས་བཞེངས་ནི་གི་ཨིན་ནོ་ཟེར། ཏེ་ད་ཁྱོད་ཆ་ཁྱབ་ལུ་བློན་པོ་ཚུ་དང་ག་ལུ་ར་ཏེ་བཀའ་གནང་དགོ་པས་ཟེར། ང་བཅས་རྒྱལ་ཁབ་འདི་ནང་ལུ་དུས་ཀྱི་ལྟ་སྟེ་ར་འབད་རུང་ལས་རན་ཆི་གོ་ཟེར། ག་ཅི་གནས་སྐབས་ལས་ལྟ་ལས་འབད་རུང་རན་ཆི་གོ་ཟེར། དེ་ཁུངས་འདི་ཏེ་དུས་ཚོད་ཡོད་པ་ཅིན་ཤུལ་ལས་ཞུ་གེ། ཨ་ནི་རྩ་ཁྲིམས་ཀྱི་དུས་ཚོད་འདི་བཀྲ་ཤིས་སྒང་ལུ་གསུངས་གསུངསམ་ཨིན། ང་བཅས་ནཱ་ལུ་མ་གསུངས། དུས་ཚོད་རན་ཆི་ཟེརཝ་ད་ཁག་གསུམ་གསུངས་ཡི་ཨ་ནི་རྩ་ཁྲིམས་རིམ་པ། ཁག་གསུམ་ད་ག་ཅི་སྨོ་ཟེར་བ་ཅིན་རྩ་ཁྲིམས་འདི་ང་བཅས་མ་ནཱ་དམངས་གཙོ་ལམ་ལུགས་འདི་ང་བཅས་ཀྱི་ཞབས་ཀྱི་ཐུགས་མ་བདེཝ་དང་ཐུགས་མ་མཉེསཔ་རྩ་ལས་ར་མེན་ཟེར། ཏེ་འདི་ལམ་ལུགས་དགོ་ར་དགོ་ཟེར། གཉིས་པ་འདི་འགྲོ་བཞི་ཐབས་ཅིག་དང་ཐབས་འདི་མི་བཏུབ་པས་ཟེར་གསུངས་གསུངསམ་ཡང་མེན་ཟེར། གསུམ་པ་ཐད་ཁར་ལྷོདཔ་ད་འདི་ཕན་ནི་གི་དུས་ཚོད་འདི་དགོ་པས་ཟེར་མི་འདི་ ཏེ་ཨ་ནི་འབད་ཞིནམ་ལས་ད་རྩ་ཁྲིམས་བཞེངས་ནི་ཨིན་ནོ་ཟེར་ཏེ་ང་བཅས་39་ནང་ལུ་ཏེ་བཀའ་ཡར་ལས་ཕེབས་འབད་ཞིནམ་ལས་ཨ་ནི་འབད་ཡི། ཏེ་དེ་ལས་ང་བཅས་ག་ར་སྣཝ་པང་པང་ཐལ་སོ་ཡི། ཏེ་མིག་ཆུ་ཡང་གང་སོ་ནུག་མང་སུ་ཅིག་ར། ག་དེ་སྦེ་འོང་ག་མི་འོང་ག་མི་ཤེས་པས་པ་ཏེ་ལགས། ཏེ་ད་ལྟོ་འབད་བ་ཅིན་ཤེས་པས། དེའི་སྐབས་ལུ་ལོག་ཞུ་ནི་གི་གོ་སྐབས་རེ་ག་དེ་སྦེ་ཅིག་ལེན་ཡི་ལགས། ག་ནི་མ་ཞུ། ལགས། ཡར་ལས་བཀའ་གནང་ནི་ཅིག་ལགས། ཨིན་རྩ་བའི་ཡར་ལས་བཀའ་གནང་། ཏེ་ང་བཅས་ག་མི་39་པོ་ར་ག་ར་ཕྱི་ཁར་ཐོན་འགྱོ་ཡི། ཨ་རྟག་འབད་བ་ཅིན་སྒོ་ཁར་ལྷོདཔ་ཅིག་ཇ་རེ་འཐུང་ཤེལ་ཐོ་རེ་དེ་དེ་དགོད་བྲ་རེ་སླབ་སྦེ་ཨ་ནི་འབད་ནི། དེ་ཚེ་ང་བཅས་ག་ར་ག་ནི་ཡང་སླབ་ནི་མིན་འདུག། མ་ཚོར་བས། ཏེ་ཚོར་མ་ཏེ་ཉིནམ་འདི་ཁ་ལུ་གནམ་མེད་ས་མེད་ཉིམ་ཤར་སྦེ་སྡོད་ནུག། ཏེ་དེ་ར་འབད་ཉིམ་དྲོ་མི་ཡང་མིན་འདུག། ཕར་རྡོ་ཆེན་ནང་ལུ་ལྷོདཔ་ད་ཉིམ་དྲོ་ཡང་མིན་འདུག། ཝའི་སྨོ་ཟེར། ཏེ་ང་བཅས་བསོད་ནམས་ཡོད་པའི་གི་རྟགས་ཨིན་ན་མེད་པའི་གི་རྟགས་ཨིན་ན་ཟེར། ང་བཅས་སྐབས་ལུ་ར་ཨ་ནི་སྦེ་ཨིན་མས་ཟེར་མི་ཏེ་ང་ར་གི་སྣང་བ་འདི་ཨ་ནི་སྦེ་ཤར་ཡི། ད་དེ་ལས་ཏེ་ཆུ་ཚོད་3-4་དེམ་ཅིག་ཁ་ལས་ཤོག་ལེབ་གཉིས་འབད་མི་ཅིག་ལྷོད་ཅི་ལགས། ཤོག་ལེབ་འབད་མི་གནད་དོན་ཁག་10་འདུག་ཨ་ནཱ་ལུ། ཨ་ནི་གི་ནང་ན་ལུ་ཕྱི་གླིངཔ་ནང་ཨིན་མས། ཏེ་གའིཌ་ལའིན་ཟེར་འདུག་ལགས། ཏེ་དེ་ལས་ད་ཨ་ནི་ཕྲང་སྟེ་ཞུ་ཡི། ང་ཧེ་མ་འདི་གའིཌ་ལའིན་ཟེརཝ་ད་མིང་ཆུང་ཀུ་ཨིན་མས་པ་ལགས། ཏེ་གའིཌ་ལའིན་འདི་ག་ཅི་འབད་རུང་གའིཌ་ལའིན་ཨིན་ལགས། ཏེ་མིང་བཏགས་ནི་གི་འདི་གནམ་མེད་ས་མེད་ཁག་ཆེ། ཏེ་གནམ་མེད་ས་མེད་ཅིག་མིན་འདུག་ཟེར་མནོ་ཡི། ཏེ་ཤུལ་ལས་ཤུལ་ལས་འབདཝ་ད་ཏེ་ཨ་ནི་འདི་ཕྱི་གླིངཔ་ནང་རྩ་ཁྲིམས་ཀྱི་མིང་དང་བཏགས་ཏེ་འབད་བ་ཅིན་འདི་རྩ་ཁྲིམས་ཀྱི་ངོ་སྤྲོད་ཟེར་སླབ་ཨིན་པས། རྩ་དོན་འདི་ལགས། རྩ་དོན་ཟེར་དེ་སྦེ་སླབ་ནི་ཡོད། ཀོན་སི་ཊི་ཊུ་ཤ་ནཱལ་པིརིན་སི་པཱལ་ལགས། ཨ་ནི་སྦེ་ཨིན། གནམ་མེད་ས་མེད་སྦོམ་ཨིན་མས་ལགས། ཏེ་ག་དེ་འབད་རུང་འདི་ཡང་ཏེ་མགུ་ཏོ་གུ་ཚར་གཅིག་བཀལ་ཕྱག་རྟགས་འདི་མ་གནང་མས། ཏེ་ཧེམ་ཅུང་ནང་བཙུགས་བཞག། ག་ནི་ཡང་སླབ་ནི་ཡང་མིན་འདུག། ཨ་ལུ་ཚུ་ལུ་ཡང་མ་སླབ། ག་ནི་ཕར་ཨམ་སྲུ་ཚུ་དང་གཅིག་ཁར་ཡང་ཨ་ནི་སྦེ་སྡོད་དེ། ཏེ་དེ་ལས་ཤུལ་ལས་འབདཝ་ད་ཏེ་ཨིན་ཟླཝ་10་པ་ནང་ལུ་ཨིན། ཏེ་དེ་ལས་བཀའ་རྒྱ་གནང་འབད་ཞིནམ་ལས་ད་འཐུས་མི་ཚུ་བཙུགས་ཟེར། ཏེ་ཨ་ནི་འབད་ཞིནམ་ལས་དེ་སྒང་བློན་ཆེན་བློན་པོ་མཁའ་འགྲོ་ཨིན། ཏེ་དེ་ལས་ཁ་བཀའ་ལུ་བཀའ་གནང་འབད་ཞིནམ་ལས་དེ་ལས་བཀའ་ཤོག་ནང་ཁུ་བཀྲམ་སྟེ་འདི་བཀའ་ཤོག་འདི་ཁག་ཆེ་མས་ལགས། བཀའ་ཤོག་གི་ཚིག་འདི་ག་དེ་སྨོ་ཟེར་བ་ཅིན་ཨ་ནི་རྩ་ཁྲིམས་ཟིན་བྲིས་ཀྱི་ནང་ལུ་མི་39་ནང་ལུ་མི་20་འདི་རྫོང་ཁག་20་ལས་འཐུས་མི་20་ཨིན། འཐུས་མི་20་འདི་བཙག་འཐུ་སྦེ་བཏང་ཟེར་ཡོད་པས་ལགས། ཨ་ནི་བཙག་འཐུ་སྦེ་བཏང་། ཨ་ནི་ཁག་གསུམ་ཡོད་པ། གཅིག་འདི་རང་གི་མིང་བཏགས་ཏེ་བཏང་ནི་གི་གཅིག་ལགས། གཉིས་འདི་བཙག་འཐུ་སྦེ་ར་བཏང་ཟེར། འདི་ཤུལ་ལས་ལས་ཀ་ཡོད་ད་འདི་མ་བདེཝ་ཐོན་འོང་ཟེར། ཨ་ནི་མི་འདི་ཤུལ་ལས་ང་གིས་འདི་ད་ལྟོ་ཞུ་དགོཔ་མིན་འདུག། ཏེ་བཙག་འཐུ་གི་འདི་ཨ་ནི་སྦེ་ཏེ་འདི་གི་ཤུལ་ལས་ཏེ་བཀའ་རྒྱ་གནང་ཡི། ད་ག་དེ་སྦེ་ཨིན་ན་མ་ཤེས། ཐུགས་རྗེ་ཏེ་ག་ཏེ་གནམ་མེད་ས་མེད་མཁས་པ་ཨིན་མས། ཡོདཔ་ཅིག་ང་བཅས་སྤྱི་ལོ་1909་གི་གོང་ས་ཨོ་རྒྱན་དབང་ཕྱུག་ལས་ཕར་ལུ་ང་བཅས་གན་རྒྱ་ཕུལ་བའི་བཟུམ་ཨིན་མས། དང་པ་ར་རྗེ་མཁན་པོ་ལུ་བཀའ་ཤོག་ཞུ་ཡིག་ཅིག་ཕུལ་ཟེར། རྗེ་མཁན་པོ་གི་སྐུ་ཚབ་གཉིས་ཟེར་མས་ལགས། ཕར་ཡང་ཧེ་མ་ར་ག་བསྐོ་གནང་ཡི། འདི་གི་ཤུལ་ལས་གཞུང་གི་སྐུ་ཚབ། ཁྲིམས་ཁང་ནང་ལས་གསུམ། གཞུང་གི་སྐུ་ཚབ་དགུ་བཟུམ་ཅིག། ཏེ་དེ་ལས་མི་སེར་འཐུས་མི་དགུ། བློ་གྲོས་ཚོགས་སྡེ། བཀའ་བློན། ཚོགས་དཔོན་འབདཝ་ད་ང་བཅས་སྤྱི་ལོ་39་འདི་ཨ་ནཱ་ལས་འཐུ་འབད་ཞིནམ་ལས་ཏེ་དེ་ལས་ཨིན་ཟླ་12་པའི་གི་ཏ་རིག་10་ལས་ཨིནམ་བཟུམ་ཅིག་ཨ་ནཱ་ལུ་ཏེ་ཡ་ཏེ་རྟེན་འབྲེལ་རྩིས་གནང་ཡི། ཏེ་རྟེན་འབྲེལ་རྩིསཝ་ད་ཏེ་འདི་ད་ལྟོ་ཞུ་བའི་ང་ཡིག་འབྲུ་ཡང་མ་འབྲུ་ད་ལྟོ་ཞུ་བཞག་དགོ་པས། ཏེ་ད་ཨ་ནི་ནང་ལུ་བཀའ་རྒྱ་མ་འདྲཝ་སྦེ་ར་གནང་ཡི། གོ་ལ་ནང་ཁུ་མ་པ་ཨ་རྟག་ར་གསུངས་པས། གོ་ལ་ནང་ཁུ་ང་བཅས་ག་ར་གསལ་ཤིང་གོ་གྱོན་ཏེ་ཨིན། གོ་ལེགས་ཤོམ་གྱོན་ནི་རེ་ཆ་མཉམ་རེ་གསལ་ཤིང་སྦེ་མས། ཏེ་དེ་ལས་གོ་གྱོན་ཨ་ནི་འབད་ཞིནམ་ལས་དེ་ལས་གྲྭ་ཚང་ནང་ལུ་བཀའ་རྒྱ་སོ་སོ་གནང་ཡི། ཏེ་ཚུ་འཆམ་ཐབས་ཚུ་ག་ར་ལེགས་ཤོམ་སྦེ་ཐང་ཇ་དང་ཨ་ནི་ཚུ་ཡང་ལེགས་ཤོམ་གསརཔ་སྦེ་གྱོན། ཨ་ནི་ར་དུ་ར་ཨ་ནི་ཅིག་ར་དུ་ཆབ་ཆབ་སྦེ་ཨ་ནི་མ་འབད་ཟེར། ཧིང་སངས་ས་དགེ་སློང་ཚུ་ཡང་ཧིང་སངས་ཨིན་ཡང་གསུང་སྐད་ཡང་གསུང་སྐད་ཡོད་མི་ཚུ་ར་བཙུགས་ཟེར། ག་ཏེ་བཀའ་མ་གནང་། ཧེ་མ་ཡང་བཀའ་མ་གནང་། དུས་ཚོད་བཀའ་གནང་ཡི། ཏེ་དེ་ལས་གྲྭ་ཚང་ནང་ལུ་བཀའ་གནང་འབད་ཞིནམ་ལས་ང་འདི་ཏེ་ང་བཅས་རྟེན་འབྲེལ་ཨ་ཕི་ནང་ལུ་རྩིས་རྩིསཝ་ཨིན་ཟེར་ཞུ་ཡི། རྟེན་འབྲེལ་རྩིསཝ་ད་དོན་ཚན་ལྔ་གསུངས་ཡི། རྟེན་འབྲེལ་རྩིསཝ་ད་དོན་ཚན་ལྔ་གསུངས་ཡི། ད་རྩ་ཁྲིམས་བཞེངས་ནི་གི་དེ་རན་ཆི། ད་རྩ་ཁྲིམས་བཞེངས་ནི་གི་དེ་དེ་ལས་ཁྱོད་ཆ་ཁྱབ་ཀྱིས་མི་སེར་གྱི་འཐུས་མི་གཞུང་གི་སྐུ་ཚབ་གྲྭ་ཚང་སྐུ་ཚབ་ཁྲིམས་ཀྱི་ལྷན་ཁག་ནང་ལས་ད་ག་ར་ཨ་ནི་སྦེ་ཡོད། ཏེ་ད་ཨ་ནི་འབད་ཞིནམ་ལས་ད་ཁྱོད་ད་རྩ་ཁྲིམས་བཞེངས་ཟེར། རྩ་ཁྲིམས་བཞེངས་མི་གི་དེ་ཨ་ནི་ནང་ལུ་ང་བཅས་ཨ་ནི་གནད་དོན་ནང་ལུ་ ཏེ་དོན་དག་ལུ་ཁག་ཁྲིམས་ཀྱི་གནད་དོན་ལུ་ཁག་གསུམ་ཡོད། ད་ག་ར་ཞུ་དགོཔ་མིན་འདུག། ཀོར་ཝེ་ལིའུ་ཟེར་སླབ་ཨིན། ཨ་ནི་ངོ་མ་འདི་ནང་ལུ་ཏེ་ཨ་ནཱ་སྤྱི་ངོ་མ་གི་ཨིན། སྤྱི་ངོ་མ་ལུ་ཨ་ནཱ་ལུ་འབད་བ་ཅིན་ཏེ་ཁག་ཨ་རྟག་གསུམ་ཨིན་དེ་ར་ཨིན་མས་ཁོ་ར། ཁག་གསུམ། རྒྱལ་ཁབ་ཀྱི་རང་དབང་རང་བཙན། རྩ་ཁྲིམས་ཀྱི་འདི་རྒྱལ་དབང་རང་བཙན་རང་བཙན་འབད་དགོ་གོ་ཟེར། ཏེ་ཨ་ནི་ནང་འབད་བ་ཅིན་ང་བཅས་ནང་ལུ་ཞི་བདེ་ཨ་ནི་གི་དོན་དག་ལས་འབད་དགོ་ཟེར། གསུམ་པ་འདི་མི་སེར་གྱི་མཐའ་དོན་ཟེར། ཞབས་ཀྱིས་ག་ཏེ་བྱོན་རུང་མི་སེར་གྱི་མཐའ་དོན་ཟེར་གསུང་ནི་ཡོད། ཨ་ནི་དང་ཆ་འདི་རྩ་ཁྲིམས་ཀྱི་གཞུང་བཙུགསཔ་ད་ག་དེ་སྦེ་བཙུགས་ནི་མས་ཟེར་བ་ཅིན་མི་སེར་གྱི་དཔལ་འབྱོར་གྱི་གོང་འཕེལ་དགའ་བ་དང་སྐྱིད་པ་ང་བཅས་གནད་དོན་ཨ་ནི་ཚུ་ག་ར་འགྱོ་ནི་གི་དོན་དག་ལས་སྦེ་གནད་དོན་ཁག་ལྔ་བཀའ་གནང་ཡི་ཟེར་ཞུ་དོ་བས། ཏེ་བཀའ་གནང་འབད་ཞིནམ་ལས་ཏེ་ང་བཅས་ཨ་ནི་འདི་ག་ར་གནམ་མེད་ས་མེད་སེམས་ཁར་བཞག་འབད་ཞིནམ་ལས་ཏེ་དེ་ལས་རོགས་ཀྱི་ཞིང་ཁ་ཡང་བལྟ་འབད་ཞིནམ་ལས་ཏེ་ང་བཅས་ཀྱི་ངོ་སྤྲོད་ཀྱི་ནང་ལུ་ངོ་སྤྲོད་ཀྱི་ནང་དོན་ཚན་གཉིས་པ་ནང་ལུ་ཁོ་ག་བཀའ་གནང་མི་གི་འདི་ཁོ་གི་དགོངས་གཏེར་འདི་ང་བཅས་ཨ་ཕི་ནང་ལུ་ཏེ་གཏེར་ལུ་འབབ་དོ་བཟུམ་སྦེ་ར་ཨ་ནི་སྦེ་གཏེར་ལུ་བཀོད་དོ་བཟུམ་སྦེ་ར་སྦས་དོ་བཟུམ་སྦེ་ར་གཏེར་ལུ་སྦས་དོ་བཟུམ་སྦེ་ར་ང་བཅས་ཨ་ཕི་ནང་ལུ་བཙུགས་དོ་ཡོད། བཀའ་རྒྱ་གནང་མི་ཚུ་ག་ར་ཨ་ཕི་ནང་ལུ་ཡོད་ཟེར་སླབ་ཨིན། ཏེ་རྩ་བ་དོན་དག་ལྔ་ཨིན། ཏེ་ལོག་ཕུལཝ་ད་ཟིན་བྲིས་དང་པ་ཕུལཝ་ད་དོན་ཚན་17འབད་མི་ཅིག་བཀའ་གནང་ཡི། ད་འདི་ཚུ་འདི་མངམ་མས། ཏེ་ངོ་མ་འདི་ལས་ཨ་ནི་སྦེ་ཞུ་དགོ་པས། ཏེ་ད་ལྟོ་ནཱ་མི་རྗེ་གི་ཁ་ཐུག་ལས་ཏེ་ཨ་ནི་བཟུམ་སྦེ་གི་ད་ང་བཅས་ར་ནམ་ཡང་དགོངསམ་མ་ནོར་བའི་གི་གསེར་ལས་དཀོན་པའི་གི་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་རྩ་ཁྲིམས་ཆེན་མོ་འདི་ཚུ་བརྩམས་པའི་གི་ནམ་དུས་ལུ་ཏེ་གསེར་གྱི་བཀའ་སློབ་ཐིགས་པ་འདི་ཚུ་ཏེ་ག་དེ་སྦེ་གནང་ཡི་ག་འདི་ཚུ་ཏེ་ང་བཅས་ཚོར་སྣང་རང་ད་རེས་ཏེ་ལོ་རྒྱུས་འདི་ཚུ་གོ་བའི་འབདཝ་ད་ལུ་ཏེ་མ་འདྲཝ་ཅིག་སྦེ་ར་བྱུངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ལས་རིམ་གཟིགས་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་གསུངས་པའི་འབདཝ་ད་ལུ་ག་ར་གི་སེམས་ཁ་ལུ་ཏེ་ཚོར་བ་མ་འདྲཝ་ཅིག་ར་བྱུང་ཟེར་ཏེ་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་རྩ་ཁྲིམས་ཆེན་མོ་འདི་ཚུ་ཏེ་འདི་ནང་ལུ་གསུང་གྲོས་གནང་སྟེ་གི་སྦེ་དེ་ལས་ཟིན་བྲིས་འདི་ཚུ་འཐབ་སྦེ་འབདཝ་ད་ལུ་ད་ང་བཅས་ར་མི་དབང་ཡབ་སྲས་གཉིས་ཀྱི་དབུ་ཁྲིད་ཀྱི་ཐོག་ལུ་སྤྱི་ལོ་2005ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་རྫོང་ཁག་20ནང་ལུ་ད་འདི་ནང་ལུ་མི་སེར་ཚུ་དང་གཅིག་ཁར་ལུ་བསྟུན་གྲོས་གནང་སྦེ་འབདཝ་ད་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་རྩ་ཁྲིམས་ཆེན་མོ་འདི་གི་ཟིན་བྲིས་གུ་ད་རྒྱལ་ཁབ་གཞན་ཁ་ལུ་བཟུམ་ཅིག་འབད་བ་ཅིན་མི་སེར་ཚུ་དང་གཅིག་ཁར་ལུ་ཨ་ནི་སྦེ་བསྟུན་གྲོས་རེ་གནང་སྟེ་གི་སྦེ་ཟེར་ནི་ཅིག་ཡོད་ག་ཟེར་མི་ཅིག་ལགས། ད་རེས་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་སྦེ་མ་འདྲཝ་སྦེ་ད་ཨ་ནི་བཟུམ་ཅིག་མི་སེར་ལུ་བསྟུན་གྲོས་གནང་གོ་སྐབས་གནང་སྟེ་གི་སྦེ་དེ་སྦེ་ཟེར་མི་འདི་ཏེ་ཧ་ལས་སི་སི་ཅིག་མས་ཟེར་ལགས། ད་རུང་ཡ་མཚན་ཆེ་ཏོག་ཏོ་ད་པའོ་ད་ཨ་ནི་ང་བཅས་སྤྱི་ལོ་1917གྱི་གན་རྒྱ་གི་ཚིག་འདི་ལགས། ཡར་འགོ་བཙུགསཔ་ད་ར་རང་ཅག་ཟེར་ཡོད་ལགས། ལགས་ལགས། རང་ཅག། ཏེ་དེ་ལས་འཕགས་པའི་དགེ་འདུན། ཏེ་དེ་ལས་གཞུང་། མི་སེར་ཨ་ནི་ཚུ་ག་ར་ཨ་ནི་སྦེ་ཡོད། ལགས། སྤྱི་ལོ་2017ལུ་ག་དེ་སྦེ་བརྩམས་བརྩམསཔ་ཨིན་ན་མ་ཤེས་ཨ་ནི་ལགས། ཨ་ནི་ཚིག་འདི་ཨིན་ནི་འདི་ཧེ་མ་ཨིན། ཨ་མེ་རི་ཀ་གི་རྩ་ཁྲིམས་ཀྱི་ནང་ལུ་ང་བཅས་རང་ཅག་ཟེར་མི་འདི་ཡོད་ལགས། We the people ཟེར་མི་འདི། ལགས་ལགས་ལགས། ཨིན་ནི་འདི་རང་དང་བཅས་པ་ཟེར་སྦེ་འདུག་པ་ལགས། ཏེ་ང་བཅས་ཀྱི་ཝི་ཟེར་མི་འདི་ང་བཅས་དེ་ལས་མི་སེར་དང་གྲྭ་ཚང་དང་ཨ་ནི་ཚུ་འབད་མི་འདི་ཨ་ནི་སྦེ། འཛམ་བུ་གླིང་གི་རྩ་ཁྲིམས་ཆ་མཉམ་ལུ་ར་ཨ་ནི་ཚིག་འདི་ཕར་ལས་དཔེ་བལྟ་སྟེ་འབད་འབདཝ་ཨིན། ང་བཅས་དཔེ་བལྟ་དགོཔ་མ་ཐོན། ང་བཅས་གོང་ས་དབུས་དབང་ཕྱུག་གི་གན་རྒྱ་གུ་མཇལ་བའི་ཤུལ་ལས་རང་ཅག་ཟེར་རྩ་བའི་བཙུགས་ཅི། དེ་འབདཝ་ད་ཤུལ་ལས་ཏེ་ཨ་ནི་གནམ་མེད་ས་མེད་སྐྱོན་བཏགས་པའི་ཤུལ་ང་བཅས་ཟེར་བཙུགས་ཅི་དེ་ད་ལགས། ཏེ་ང་བཅས་འབད་བ་ཅིན་ཧེ་མ་བྱིན་རླབས་ཅན་ཅིག་ཨིན་མས་ཟེར་མནོ་ཡི། ཨ་ནི་ནི་ང་བཅས་ཟེར་བཙུགས་མི་འདི་ཏེ་ཨ་ནི་སྦེ་བཙུགས་ཅི་ཟེར་ཡི། ང་བཅས་ཀྱི་ནང་ལུ་ར་ཁུངས་ད་མང་སུ་ཅིག་ར་ཡོད། ད་ང་གིས་ག་ར་གསལ་ཞུ་མི་ཚུགས་པས་ལགས། གཅིག་འདི་རང་ཅག་དང་ང་བཅས་ཀྱི་ཟེར་མི་ནང་ལུ་ཨ་ནི་མི་སེར་སྤྱི་མཐུན་ཅིག་དགོ་པས་ལགས། ལགས་ལགས། སྤྱི་མཐུན་མེད་པ་ཅིན་ཆ་ནི་མེད་ལགས། ཏེ་ང་བཅས་ཀྱི་ནང་ལུ་འབད་བ་ཅིན་དང་པ་ར་སྐུ་ཚབ་ཡོད་ལགས། ད་ཅི་ཞུ་དོ་བཟུམ་སྦེ་སྐུ་ཚབ་འདི་ཁོང་ར་གི་འཐུས་མི་འདི་ཁོང་ར་གི་ཚོགས་རྒྱན་བཙུགས་ཏེ་ར་འབད་མི་གི་མི་སེར་ཁལ་གཅིག་འདི་ལགས། ལགས་ལགས། ཨ་ནི་འདི་དང་པ་འདི་ཨ་ནི་ཨིན་ལགས། གཉིས་པ་འདི་མི་མང་ལུ་ལགས། ཏེ་མི་མང་ལུ་ཨ་མེ་རི་ཀ་ལུ་དུམ་གྲ་ཅིག་འབད་ཡི། ག་འདི་ཀོན་ཝེན་ཤཱན་ཨ་ནི་ཟེར་སླབ་ཨིན་ལགས། ལགས། ཀོན་སི་ཊི་ཊུ་ཤཱན་ཀོན་ཝེན་ཤཱན་ཅིག་ང་བཅས་ཀྱི་ནང་ན་གྲོས་བསྟུན་སྦེ་གནང་ཡི་པ་ལགས། ཏེ་ཨ་ནི་འབྲུག་རྒྱལ་བཞི་པ་མ་འདྲཝ་ཅིག་ར་ཨིན་མས། ཏེ་ཨ་ནི་སྦེ་གནང་མི་གཉིས་པ་འདི་ཨ་ནི་ཨིན་ལགས། གསུམ་པ་འདི་མི་གུང་རེ་རེ་ལུ་གཙུག་སྡེ་རེ་རེ་ལུ་དགྲ་ག་ར་དཔེ་ང་བཅས་འབག་གཙང་བཞག་སྦེ་འབདཝ་རྩ་ལས་ར་མེད། ལགས། ཨ་ནི་མེན་མེན་རང་ཅག་གི་གནད་དོན་འདི་ངོ་མ་འདི་ཨ་ནི་ཨིན། ལགས་ལགས། དེ་ཟེར་མནོ་ནི། ཏེ་ཨ་ནི་འབད་ཞིནམ་ལས་ཕར་ལས་བྱོན། ཏེ་དེ་ལས་ག་ར་ཟིན་བྲིས་བརྩམས་ཚར་ཞིནམ་ལས་ཏེ་དེ་ལས་གྲོས་བསྟུན་གནང་དགོ་པས་ཟེར་གསུངས་ཏེ། ཏེ་གྲོས་བསྟུན་གནང་དགོ་པས་ཟེར་གསུངམ་ད་ཏེ་ག་ར་དཔེ་ཆ་བཀྲམ་ཡི་ཧེ་མ་ར། ལགས། ཏེ་རྩ་ཁྲིམས་འདི་ད་བརྩམས། རྩ་ཁྲིམས་འདི་ད་རེས་ཨ་ཙི་ཅིག་ཞུ་བཞག་དགོ་པས། རྩ་ཁྲིམས་བརྩམས་ད་ཡང་ཏེ་ལེགས་ཤོམ་སྦེ་བཀྲམ་མས་ཟེར་གསུངས་ཏེ་ཞབས་ཀྱིས། ཏེ་ཞབས་ཀྱིས་ཏེ་བཀའ་རྒྱ་གནང་མི་ཤུལ་ལས་ཁྲིམས་ཁང་གོངམ་ནང་ལུ་ཏེ་ཆེ་མཐོའི་ཁྲིམས་ཀྱི་འདུན་ས་ནང་ལུ་ཨ་ཕི་ནང་ལུ་འབད་བའི་ཤུལ་ལས་ཏེ་ང་བཅས་ཀྱིས་གནམ་མེད་ས་མེད་ཏེ་དང་པ་ར་དུང་མ་དང་པ་ར་ང་བཅས་ཨ་ནི་དུང་དཀར་ཕུལ་ཡི། ལགས་ལགས། དུང་དཀར་ཕུལ་མི་འདི་ཞབས་དྲུང་གིས་ཕར་སྤུ་ན་ཁ་ལུ་མཛདཔ་ཅིག་ཟེར་ཁ་རྒྱུན་ཨིན། ལགས་མ་ལགས། ཞལ་རྒྱུན་ཨིན། ལགས། དཔེ་ཆ་ནང་ལས་ཐོན་ནི་མེད། དེ་འབདཝ་ད་ང་16པ་ནང་ལུ་ཡོད་པའི་ཤར་ལུ་ང་བཅས་ཀྱིས་དུང་དཀར་ཅིག་ཕུལ། ལགས། ནུབ་ལུ་དུང་དཀར་ཕུལ། བྱང་ལུ་དུང་དཀར་ཕུལ། ལྷོ་ལུ་དུང་དཀར་ཕུལ་ཡི། ཨ་ནཱ་ལུ་རྩ་ཁྲིམས་ཚུ་དུང་དཀར་དང་པ་ར་ཕུལ། ཤར་གདུང་བསམ་ཁ་ཟེར་ལགས། ལགས། ཏེ་ཨ་ནི་མེན་པའི་ནང་ལུ་བསམ་གྲུབ་ལྗོངས་མཁར་གྱི་འཐུས་མི་ལུ་སྤྲོད། ལགས། ནུབ་ད་ལི་ཁ་ཟེར། ད་ལི་ཁ་འདི་མིན་འདུག། བསམ་རྩེ་ལུ་སྤྲོད། ལགས། ཏེ་ཕུལ། ཏེ་དེ་ལས་ཏེ་བྱང་སྟག་རྩེ་ཁ་ཟེར་མགར་ས་གི་འཐུས་མི་ལུ་ཕུལ། བྱང་ལྷོ་པ་ས་ཁ་ཟེར་མི་འདི་ཏེ་མིན་འདུག། ཏེ་ཆུ་ཁ་ལུ་ཕུལ་བའི་ཤུལ་ལས་ཨ་ནི་སྦེ་བརྩམས་གནང་གནངམ་ཨིན། བརྩམས་ཚར་ཞིནམ་ལས་ཨ་ཕི་ནང་ལུ་ལྷོད་སྦེ་ད་རུང་ར་ང་ག་དེ་སྦེ་ཨིན་ན་མི་ཤེས། ཏེ་ང་གིས་རྩ་ལས་ལས་མ་སླབ་མི་ཤེས། མངའ་བདག་རྒྱལ་པོའི་གི་ཐུགས་ཀྱི་དགོངས་པ་འདི་ང་བཅས་རྒྱ་ཆེ་བའི་ལས་ང་བཅས་སེམས་ཆུང་ང་བཅས་བཟུམ་མའི་མནོ་བསམ་སྦེ་དང་པ་བཏང་མི་ཚུགས་པས། བཏང་ཡང་མ་བཏངམ་སྨོ་ང་ཡང་། ཏེ་ཨ་རྟག་འབད་བ་ཅིན་ཕྲང་སྟེ་ཞུ་ཡི། ཏེ་མང་སུ་རོགས་ལྕང་གླིང་མི་ཐང་ལུ་ར་གནང་མི་ལགས། ལགས། དེ་ཚེ་ག་ཅི་གི་ཅིག་ཨིན་ན་ལུང་བསྟན་ཕུལ་ཡི་མས་ལགས། ལགས། ཏེ་ལུང་བསྟན་ཕུལ་ཨིན་ནི་འདི་འབྲུག་རྒྱལ་གསུམ་པ་གིས་ཡང་ཏེ་རྟེན་འབྲེལ་འདི་ཨ་ཕི་ནང་རྩིས་རྩིསཔ་ཨ་ནི་ང་བཅས་སྤྱི་ལོ་གཅིག་སྟོང་ཨ་ནི་འཛམ་གླིང་སྤྱི་གཙུག་ནང་འཛུལ་ད། ལགས། ཏེ་ལུང་བསྟན་ཕུལ་ལགས། འདི་མིང་འདི་ལུང་བསྟན་ཟེར་བ་ཅིན་ལུང་བསྟན་ཕུལ་ཟེར། ལུང་བསྟན་གྱི་ཕུལ་ལགས། རྩ་ཁྲིམས་ཀྱི་ལུང་བསྟན་ཅན་གྱི་རྩ་ཁྲིམས་ལགས། ལུང་བསྟན་ཅན་གྱི་རྒྱལཔོ་འབད་ཞིནམ་ལས་ང་བཅས་ཨ་ཕི་ནང་ལུ་ཏེ་དང་པ་ར་ཨ་ཕི་ནང་ལུ་འགོ་བཙུགས་ཅི་ཟེར་ཞུ་ནི། ལགས་སོ། ད་རྩ་ཁྲིམས་ནང་ལུ་ཅིག་ག་ཅི་བཀོད་དེ་ཡོད་ཟེར་བ་ཅིན་ད་ང་བཅས་ར་དགུང་ལོ་65ལུ་ཏེ་རྒྱལཔོ་ང་བཅས་ར་ཁྲི་ལས་སྦེ་ཏེ་འདི་ནང་ལུ་དགོངས་ཞུ་མཛད་དགོ་པའི་སྐོར་ལས་ཏེ་བཀོད་དེ་གི་སྦེ་འདུག། ད་ཨིནམ་ད་ལུ་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འདི་ཚུ་ད་ང་བཅས་ར་ཏེ་ང་བཅས་ར་རྩ་ཚན་ནང་ལས་ར་འདི་ཏེ་བཏོན་དགོ་པས། འདི་ནང་ལུ་མ་དགོ་པས་ཏེ་ཞུ་བ་ཕུལཝ་ཨིན་མས་ཟེར། ཨིན་རུང་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཅིག་ག་ཅི་ཟེར་ཅི་ཟེར་བ་ཅིན་ང་བཅས་ར་ཏེ་མ་འོངས་མི་སེར་གྱི་ཏེ་ཞི་བདེ་དང་དེ་ལས་ཏེ་རྒྱལ་ཁབ་ཀྱི་བདེ་ཐབས་ལུ་ཏེ་རྩ་ཚན་འདི་ངེས་པར་དུ་ཁག་ཆེཝ་ཨིན་ཟེར་དེ་སྦེ་གསུངས་ཏེ་གི་སྦེ་ཏེ་རང་འཇགས་སྦེ་ར་དེ་སྦེ་བཞག་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་རྒྱལ་པོའི་གི་ཁ་ཐུག་ལས་ཏེ་ཨ་ནི་བཟུམ་སྦེ་གི་ཏེ་ང་བཅས་ར་དེ་བཟུམ་མཛད་མི་གི་འདི་ཏེ་རྒྱལ་ཁབ་གཞན་ནང་དང་དེ་ལས་ཏེ་སྔོན་མ་སངས་རྒྱས་ཞལ་བཞུགས་པའི་སྒང་ཡང་དེ་བཟུམ་སྦེ་གི་ཕྱག་ལཱ་ཏེ་དེ་བཟུམ་སྦེ་གི་རེ་མཛད་ནུག་ག་ཟེར་མི་ཅིག་ལགས། ང་བཅས་ཀྱི་ཧེ་མ་ཟིན་བྲིས་འདི་ཕུལ་མི་ནང་ལུ་ལགས། ཨ་ནི་ཚུ་ཡོད་ར་མེད་ལགས། ལགས། མིང་གཏམ་ཅན་ཡོད་མི་ཚུ་ག་ར་ཞབས་ཁོ་ར་གིས་བཙུགས་གནང་གནངམ་ཨིན་ཟེར་ཞུ་ནི་ཨིན། ལགས། དཔེར་ན་ང་བཅས་ཟིན་བྲིས་ཤུལ་ལས་འདི་ཁོང་གིས་མི་སེར་གྱིས་གཟིགས་པ་ལགས། ལགས། ཏེ་ཤུལ་ལས་ཡར་ལས་ཐོན་པའི་སྐབས་ལུ་སོ་སོ་སྦེ་ཐོན་སྦེ་ཕྱི་གླིངཔ་ཚུ་གིས་ཨ་ནི་མ་འདྲཝ་འདུག། ཨ་ནི་མ་འདྲཝ་འདུག། ཨ་ནི་འདྲཝ་ཡ་མཚན་ཅིག། འབྲུག་རྒྱལ་ཁབ་ཀྱི་ཡ་མཚན་ཅིག་མེན། ལགས། འཛམ་བུ་གླིང་གི་ཡ་མཚན་ཅིག་ཟེར། ཏེ་ཨ་ནི་འདི་ཡ་མཚན་ཅིག་མེན། འདི་ཏེ་གུ་རུས་གསུངས་ནུག། ཡ་མཚན་ཆེ་བའི་དངོས་གྲུབ་བརྙེས་ཟེར། དངོས་གྲུབ་ཐོབ་པས་ཐོབ་པས་སོང་སྟེ་ཤུལ་ལས་ཡ་མཚན་ཅིག་འདི་ག་ར་ཁོ་ར་བཙུགས་བཙུགས་པའི་ཨ་ནི་གྲངས་སུ་སྐྱེས་ཏེ་དགུང་ལོ་གུ་ཡ་ནི་འདི། ལགས། དགུང་ལོ་བཙུགས་མི་འདི་གནད་དོན་འདི་ཁོ་ར་དོན་དག་འདི་ལེ་ཤ་ཅིག་ར་འདུག། ཏེ་འདི་ང་ནཱ་ཞུ་དགོཔ་ཅིག་མིན་འདུག། དེ་འབདཝ་ད་ག་ར་ཡུན་རིང་ཤུལ་ལས་རྩ་ལས་ལེགས་ཤོམ་མི་འོང་མས་ཟེར་ལགས། འཛམ་བུ་གླིང་ནང་ག་ཏེ་མེད་པའི་རྩ་ཚན་འདི་ཨ་ནི་སྦེ་བཙུགས་ཅི། ལགས། འཛམ་བུ་གླིང་གི་གཞི་རྩ་ངོ་མ་ཅིག་ཡོད། ལྟ་བ་གཞི་རྩ་འདི། ལགས། King never dies ཟེར་ལགས། ལགས། རྒྱལཔོ་ནམ་ར་འབད་རུང་རྒྱལཔོ་ཚུ་གཤགས་ནི་མེད་ཟེར། གཤགས་ནི་ག་ཅི་མེད་མི་ཟེར་བ་ཅིན་འདི་འཕྲོ་ལས་ར་ཁོ་ར་གི་བརྒྱུད་པ་ཡོད་ཀྱི་འདི་ཚུ་འབད་དོ། ལགས། ལགས། མ་གཤགསཔ་ཚུན་ཚོད་ཡར་ར་འདི་ཡོད་ཞུ་དགོ་ལགས། ལགས། ཏེ་ཨ་ནི་འདི་འབྲུག་མངའ་བདག་གིས་སྦེ་འདི་བཏུབ་ར་མི་བཏུབ་པས་ཟེར། ཏེ་ཨ་ནི་སྦེ་མེན། འདི་གིས་ཏེ་ད་ཨ་ནི་སྦེ་ཨིན་ཟེར་ཏེ་བཙུགས་གནང་གནངམ་ཨིན་ཟེར་ཞུ་ནི་སྦེ། དོན་དག་གཅིག་འདི་ཁོ་ར་གི་གཅིག་འདི་ཨ་ནི་ང་བཅས་འབྲུག་མངའ་བདག་རྒྱལ་པོ་གིས་ཏེ་ད་ཞུ་ཡང་རུང་ཡང་མི་རུང་ཡང་མི་ཤེས། ཏེ་ད་ཏེ་ད་ནཱ་གི་བློ་ཨིན། ཨ་ནི་སྦེ་ཏེ་དགོངསམ་ཞུ་སྦེ་འདི་ཚེ་ཞབས་ཀྱིས་ཕར་ཡར་བཀྲ་ཤིས་ཆོས་རྫོང་ནང་ལུ་བྱོནམ་ད་གསུངས་ཏེ། ཏེ་ང་མ་ཞུ་བ་ཅིན་ཨ་ནི་གསུངས་ཡི། ཏེ་ད་རིས་ལས་ང་དགོངསམ་ཞུ་ཡི་ནོ་ཟེར་ལགས། ད་ང་ཆགས་པ་མི་དགོ་ཟེར། ལགས། ནང་པ་སངས་རྒྱས་ཀྱི་ནང་ལུ་ཡིད་ཆེས་འདི་ག་ཅི་ཡོད་གོ་ཟེར་བ་ཅིན་ཆགས་པ་འདི་ཨིན་ཟེར། ཨ་ནི་འདི་སངས་རྒྱས་ཀྱི་འདི་མ་འདྲཝ་ཅིག་ར་ཨིན་མས་ཟེར་ཞབས་ཀྱིས་དེ་སྦེ་གསུངས་ཏེ་ལགས། ད་མངའ་བདག་རྒྱལ་པོའི་ནང་ལུ་ཏེ་ང་བཅས་ཏེ་དགོངསམ་བཟང་མི་གི་མཚན་གྱིས་ཏེ་ཕྱག་མཇལ་བཏུབ་ཟེར་མི་འདི་ཧེ་མ་ར་སླབ་སྟེ་ར་ཡོད། ཏེ་ཨ་ནི་འབད་མི་འདི་གིས་ད་ལྟོ་ང་བཅས་ང་ར་གིས་ཚ་ཁ་ག་ཅི་མ་ཚུད་དེ་ར་འབད་རུང་ར་མངའ་བདག་རྒྱལ་པོ་ཁོ་ར་གིས་ཐུགས་གཏད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ། ཐུགས་མཉེས་མེན་ཐུགས་གཏད་གནང་མི་འདི་གིས་ཏེ་ཨ་ནི་ཨིན། ཨ་ནི་ཐུགས་གཏད་མི་འདི་གིས་ཏེ་ལག་ལེན་ལེ་ཤ་ཅིག་ར་ཏེ་ང་གིས་ལག་ལེན་འཐབ་ཅི་ཕྱག་ཞུ་ཡི། ཏེ་ཕྱག་འདི་ཏེ་ལེགས་ཤོམ་སྦེ་ཞུ་ཡི་ཟེར་ག་ཞུ་ནི་མེད། ངེའི་ཁ་ཐུག་ལས་ཏེ་ཞུ་ཡི། ཐིག་ཆད་ལྷག་ཆད་ལས་ལ་འོང་། ཏེ་དེ་ར་འབད་རུང་ཏེ་ང་མངའ་བདག་རྒྱལ་པོ་གིས་ཏེ་དེ་འཕྲོ་ལས་ཏེ་འཛོལ་མི་ལུ་བཀའ་འཁྲོལ་དགོངས་ཁྲེལ་མེད། ཏེ་ལེགས་ཤོམ་ཡོད་མི་ལུ་རྒྱབ་སྐྱོར་གནང་སྦེ་མཛད་མཛད་པའི་གི་རྒྱལཔོ་ཅིག་ང་རྐྱངམ་ཅིག་མེན། ང་བཅས་ཆ་མཉམ་དེ་སྦེ་ཨིན། ཏེ་ཨ་ནི་སྒང་ལུ་ལག་ལེན་གནམ་མེད་ས་མེད་འཐབ་སྟེ་ཏེ་འབྲུག་རྒྱལ་ཁབ་འདི་ནང་ལུ་རྒྱལཔོ་ཨ་ནི་བཟུམ་ཅིག་ཞལ་མཇལ་གསུང་ཐོས་ཏེ་འོ་འདི་གི་ཆབ་འོག་ལུ་ཏེ་ཕྱག་ཞུ་ཚུགས་མི་འདི་ལུ་གནམ་མེད་ས་མེད་ལེགས་ཤོམ་སྦེ་ཤུལ་མ་རེ་ར་འབད་དེ་ར་འབད་རུང་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་ཏེ་ཁོ་ར་གིས་ཐུགས་སྨོན་གནང་དོ་བཟུམ་སྦེ་ཨིན་ཡང་ཨིན་མས། ཁོ་བ་དགྲ་འབད་རུང་བསད་ཡི་ཟེར་གསུངས་ཏེ་ཏེ་ཞིང་ཕེབས་ཀྱི་འཇིགས་མེད་རྡོ་རྗེ་གིས་དེ་སྦེ་གསུངས་ཡི། ང་བ་དགྲ་འཇིགས་མེད་དགྲ་ཟེར་ཏེ་དེ་ལས་འབྲུག་གི་ཞིང་པ་དགྲ་ཡི་ཅིག་དྲག་ཅིག་ཅིག་ཏེ་དགྲ་ཁོ་ར་ཡང་གསུངམ་ད་ཏེ་ང་བ་འདི་ནཱ་ད་ལྟོ་གི་ཁྲི་ཐོག་བཞུགས་མི་འདི་དགྲ་ཟེར་གསུངས་ཏེ་ཏེ་ཨ་ནི་འདི་ལུ་བཀའ་དྲིན་ཆེ་ཟེར་ཞུ་ཡི། ད་དེ་ལས་ང་བཅས་ཀྱི་ད་མི་རྒསཔ་ང་བཟུམ་སྦེ་ཏེ་ད་སླབ་རུང་ཁ་གིས་ཐོབ་མས། ཏེ་ཐག་ཐོག་བཏང་སྟེ་འབདཝ་མས། ཏེ་ད་མནོ་རུང་མནོ་བསམ་བཏང་མི་ཚུགས་པས། དེ་ར་འབད་རུང་ཏེ་ད་ལྟོ་སྨོན་ལམ་ནི་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་དཀྱིལ་འཁོར་གཅིག་གི་ལྷ་ཚོགས་ཀྱི་འོག་ལས་གོངམ་ཁོ་ར་གི་ཆབ་འོག་གི་སྐོར་ལས་ཤི་འདི་ད་ལྟ་འབད་ད་ལྟ་ཤུལ་མ་ར་འབད་རུང་ར་དཀྱིལ་འཁོར་གཅིག་གི་འོག་ལས་ཁོ་ར་གིས་ཕྱག་ཞུ་ཚུགསཔ་ཅིག་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་ང་བཅས་ནང་པ་ཆོས་ལྡན་འདི་བདག་འཛིན་འབད་ནི་ཡོདཔ་ཅིག་མི་སེར་དགའ་བ་དང་སྐྱིད་པ་སྦེ་བཟོ་ནི་ཡོདཔ་ཅིག་ང་བཅས་རྒྱལ་ཁབ་འདི་རང་དབང་རང་བཙན་ཡོད་ནི་ཡོདཔ་ཅིག་ཚེ་ད་ལྟ་ད་ལྟོ་ཡོད་པའི་ཁར་ལུ་ཕྱི་མ་ཡང་ཏེ་ཁོང་ར་ཡབ་སྲས་ཚུ་ལུ་ཕྱག་ཞུ་བའི་ཕྱག་ཞུ་འགྱོ་ནི་གི་སྨོན་ལམ་ཡོད་ཞུ་ནི་སྦེ། དེ་གི་ལྟག་ལུ་ཏེ་ད་ད་རེས་དགུང་ལོ་70བཞུགས་པས། ཏེ་ང་བཅས་ཞུ་ནི་ཡོད། ཏེ་སྨོན་ལམ་བཏབ་ས་འདི་ལོ་100ཐུབ་ཤིག་ཟེར་སླབ་མས། ཏེ་མ་པ་འབདན་གྲུབ་ཐོབ་108ཨིན། ཏེ་བླམ་ཚུ་གིས་འབད་བ་ཅིན་108ཀྱི་ཏེ་108བཞུགས་བཅུག་ཟེར་ཞུ་ནི་སྦེ་ཨིན། 108ཟེར་བཞུགས་བཅུག་ཟེར། ཏེ་ལོ་ཨ་ནི་སྦེ་ཡུན་རིངམོ་སྦེ་བཞུགས་བཅུག་ཟེར། ཏེ་ཁོ་ར་གིས་དགྱེས་པའི་ཞལ་ལས་ཏེ་དེ་ལས་ལོ་100ཐུབ་ཤིག། ཏེ་རིན་ཆེན་མ་ཚད་ཏེ་ང་བཅས་ཨ་ནི་སྦེ་ཨིན། ང་བཅས་རྒྱལ་ཁབ་ནང་ལུ་མི་མཐུན་འགལ་རྐྱེན་བར་ཆད་ཡོངས་སུ་ཞི། བདེ་སྐྱིད་ཕུན་སུམ་ཚོགས་པ་གང་བསམ་ཡིད་བཞིན་འགྲུབ། དབང་གི་ཆོས་དགྲ་བགེགས་ཐམས་ཅད་ཕྱོགས་ལས་རྣམ་པར་རྒྱལ་བ་རྒྱལ་དུ་གསོལ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་འབྲུག་རྒྱལ་བཞི་པ་མཆོག་གིས་དེ་ནང་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་མཛད་ཤུལ་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དམིགས་བསལ་དུ་དགུང་ལོ་ཏེ་70བཞེས་པའི་གི་ཏེ་འཁྲུངས་སྐར་དུས་སྟོན་དང་འབྲེལ་ཏེ་གིས་སྦེ་ད་ད་རིས་ང་བཅས་ར་གི་ལས་རིམ་འདི་ཚུ་ཁག་སོ་སོ་སོ་སྦེ་ཕུལ་དོ་ཟེར་ཞུ་ནི། ད་རིས་བཟུམ་ཅིག་འབད་བ་ཅིན་ད་ང་བཅས་ར་ཁྲིམས་ཀྱི་རིང་ལུགས་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་སྦེ་ག་དེ་སྦེ་ར་མཛད་དེ་གིས་ཡོདཔ་ཨིན་ན། དེ་ལས་གཙོ་ངོ་མ་ཅིག་ང་བཅས་ར་ད་རིས་ཏེ་རྩ་ཁྲིམས་ཆེན་མོ་གི་ཟིན་བྲིས་འདི་ཚུ་བཏབ་གནང་སྟེ་གིས་སྦེ་དེ་ལས་ང་བཅས་ར་དམངས་གཙོ་གི་རིང་ལུགས་འདི་གཞི་བཙུགས་གནང་ཡི་ཟེར་ཞུ་ནི་ལགས། ཏེ་རྩ་ཁྲིམས་ཆེན་མོ་འདི་ཚུ་ཏེ་དེ་ནང་ལུ་འགོ་བཙུགས་པའི་གི་ནམ་དུས་ལུ་ཏེ་མི་རྗེ་གི་འགོ་འདྲེན་གྱི་ཐོག་ལས་སྦེ་དེ་ནང་ལུ་ཕྱག་ཞུ་སྟེ་གིས་སྦེ་ད་རིས་ལོ་རྒྱུས་འདི་ཚུ་ཏེ་ཡར་སྲས་ཕྲུ་གུ་ལས་ང་བཅས་ར་བཀའ་སློབ་འདི་ཚུ་ག་དེ་སྦེ་གནང་ཡི་ག་འདི་ཚུ་གསུང་པའི་སྒང་ལས་ཏེ་གནམ་མེད་ས་མེད་ང་བཅས་ར་སེམས་ཁ་ལུ་བརྗེད་མ་ཚུགས་པའི་གི་ཏེ་སེམས་ཁ་ལུ་ཚོར་སྣང་ཡང་མ་འདྲཝ་སྦེ་བྱུངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་རིས་མི་རྗེ་གི་ཁ་ཐུག་ལས་གསུང་མི་འདི་ཚུ་ད་རིས་ང་བཅས་ར་སྤྱིར་བཏང་མི་སེར་གྱི་ཁ་ཐུག་ལས་འདི་ཚུ་གསུང་ཞིནམ་ཉན་ནི་གི་གོ་སྐབས་ཐོབ་པའི་འབདཝ་ད་ལུ་ང་བཅས་གནམ་མེད་ས་མེད་སྐལ་བ་བཟངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་178057357ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227099739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་སྟོང་ཕྲག་20སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་གི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་སྟོང་ཕྲག་45སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་སྟོང་ཕྲག་47སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. Their Majesties grace inaugural ceremony of Bhutan's first Global Peace Prayer Festival. Thousands gather at Changlimithang and Kuensel Phodrang as Global Peace Prayer and Jabzhi Dhoechog rituals begin. And a joint market inspection begins as prices of beer and cigarettes soar ahead of GST and excise tax rollout. Now the details. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, and members of the royal family graced the opening of the Global Peace Prayer Festival at Thimphu Changlimithang today. His Holiness the Je Khenpo presided over the opening prayers as an unprecedented numbers of devotees, many arriving as early as 3 a.m., gathered for Bhutan's first assembly of eminent global Buddhist leaders at this scale and in such numbers. The main prayer ground reached capacity and the crowd overflowed into the adjoining football stadium. People from all parts of the country have gathered in Thimphu for the prayers, and many visitors from abroad have arrived, representing every sect and tradition of Buddhism. As a deeply Buddhist country, this breadth of participation carries special symbolism for Bhutan. Simultaneous prayers are being held at Kuensel Phodrang, where the central monastic body has commenced the Jabzhi Gyap rituals for peace and well-being. The Global Peace Prayer Festival unites Buddhist leaders and devotees in aspiration prayers for global peace and happiness and is hosted by the Royal Government of Bhutan in partnership with the Central Monastic Body. This is Kipchu for BBS News. A sea of vibrant colors filled Changlimithang in Thimphu as thousands gathered for the inaugural ceremony of the Global Peace Prayer Festival today. Despite the cold November air, devotees from Bhutan and beyond filled the venue since early morning, united in prayer for peace and harmony. The Changlimithang has turned into a stunning canvas of red, the color of devotion and compassion in Buddhism. Even before dawn, people had already filled the venue, braving the cold to be part of the much-awaited Global Peace Prayer Festival 2025. The gates opened earlier than scheduled, and within an hour, the entire ground was packed with more than 20,000 devotees, joined by 150 eminent spiritual masters and over 3,000 disciples from across the world. དྲོ་པ་ཆུ་ཚོད་5་ཏིག་ཏིག་ལུ་ནཱ་ལྷོད་ཅི་ལགས། I came here from Chukha at 3 a.m., inspired by the fact that the Global Peace Prayer Festival is being held in Bhutan for the first time. With immense joy, I began my journey early in the morning. ཏེ་ད་དྲོ་པ་ཧ་སག་ག་ནི་སྦེ་འོང་ཡི་ཟེར་ཞུ་ནི། At my age, we never know how much time we have left. I felt I would regret it if I didn't receive blessings from such a sacred ritual, so I came here. Even though I am not literate, just listening to the mantras brings me peace. The festival, aimed at promoting global peace and unity, has drawn people from every corner of Bhutan and beyond. The robes and traditional attire blend into a single moving prayer for harmony. གནམ་མེད་ས་མེད་ང་ར་འདི་བསམ། I feel deeply satisfied. I don't know about others, but I am truly happy to be here. I have decided to stay until the very end of the event. Among the crowd are international participants who have come to experience Bhutan's spirit of compassion and spiritual depth. Because I am in Bhutan since yesterday, and I was very happy to be in a big festival for prayer, for world peace. I am very impressed by all the people from around Bhutan coming for prayer, and I think the world need to be helped by prayers, and especially from Bhutan's prayers. The Global Peace Prayer Ceremony will continue until the 10th of November. It will be followed by the Kalachakra Empowerment, a sacred Buddhist ceremony symbolizing time, compassion, and enlightenment, from 12th to the 14th of November. Following that, His Holiness the Je Khenpo will preside over the Gelongma or nun's ordination, an event that carries profound significance for Bhutanese Buddhism and women practitioners alike. It will take place at Tshalu Maphe from the 15th to the 19th of November. From the heart of Thimphu, where thousands have gathered in devotion, this festival radiates a message far beyond borders of peace, compassion, and unity. Namgay Dem, BBS News. And at Kuensel Phodrang in Thimphu, the Dorji Lopen of the Central Monastic Body is presiding over the Jabzhi Dhoechog ritual, which began today. Hundreds of devotees gathered to offer prayers and cash offerings. Around 500 monks are engaged in the week-long ritual. Standing 108 feet tall, equivalent to a 10-story building, the main structure of the Jabzhi Dhoechog is surrounded by the 100 life-sized effigies, 100 tsatsas, 100 ritual cakes, and 100 butter lamps. The ritual is performed to ward off global adversities such as pandemics, natural disasters, and conflicts among nations. ཞི་བདེ་གི་སྨོན་ལམ་ཆེན་པོ་གི་ལས་རིམ་ལེ་ཤ་ཡོད་པའི་གི་གྲས་ལས་ད་ཅི་འདི་ནཱ་ཀུན་གསལ་ཕོ་བྲང་ལུ་བྱབས་ཞུའི་འདོད་ཆོག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། Jabzhi Dhoechog is one of the many programs under the Global Peace Prayer Festival. People are advised not to rush. Many may not have experienced this ritual before, and it may not be easily seen again in the future. We will ensure that everyone has ample time to pray and witness the ceremony. ང་ལུ་སྨོན་ལམ་ལེགས་ཤོམ་སྦེ་བཏབ་ནི་གི་དུས་ཚོད་ཏེ་ཨ་ནི་གི་གདོང་ཁ་ལུ་བཅའ་སྒྲིག་ཚུ་ལེགས་ཤོམ་སྦེ་མཇལ་ནི་གི་དུས་ཚོད་ཚུ་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་ཕུལ་འོང་ཟེར་ཞུ་ནི་སྦེ་ཨིན། The Jabzhi Dhoechog is being held as part of the Global Peace Prayer Festival and will conclude on Monday. Namgay Wangdi for BBS News. Bhutan's livestock sector faces persistent challenges, from disease outbreak and feed shortages to climate change. To address this, officials, veterinarians, and environmental experts gathered for the Food and Agriculture Organization or FAO-led One Health and Sustainable Livestock Workshop in Paro last week. It was aimed to turn discussions into concrete investment plans that can strengthen domestic production of milk, eggs and meat. The FAO said that while several initiatives such as the One Child, One Egg initiative and support to the National Cattle Breeding Center are already underway, they often lack an investment framework. So, the workshop was aimed to fill that gap by building national capacity for integrated livestock investment planning under the One Health approach. However, the organizers said that focus on livestock sector alone is not the answer. The discussion also highlighted the importance of factoring in impacts on the environmental impacts. They said that by linking livestock to wildlife and environment, the country can attract co-investments and partnership. At the end of the workshop completed, what we would hope to have is a set of investment cases for public health, for livestock sector development, and for wildlife and environment that we could then market out to potential donors and investment banks. It is not going to only ensure food and nutrition security, but also is going to enhance and as well as safeguard public health and the environmental sustainability, and ultimately it is going to make our livestock sector transform and make it very vibrant, inclusive, sustainable and safe for human consumption and overall the food system for Bhutan. In the coming months, data from the workshop will be developed into clear investment proposals for endorsement by ministries and the FAO before being shared with policymakers, donors and partners. A forum will then bring together government, donors and NGOs to discuss investment and partnership plans. For Karma Samten Wangda in Paro, this is Singye Dema, BBS News. A joint inspection and verification committee is conducting random market checks starting today, following a sudden surge in the prices of beer, cigarettes, pan masala and other alcoholic beverages across the country. The hikes come even before the implementation of the excise and goods and services tax. With the revised taxes set to take effect in January next year, suspicions of hoarding are growing. In Thimphu, a carton of canned beer that costs around 1,400 ngultrum 3 weeks ago now sells for more than 1,600 ngultrum. Likewise, a box of cigarettes containing 20 packets has jumped from 2,000 to 2,600 ngultrum. The Competition and Consumer Affairs Authority and the Department of Revenue and Customs issued a joint public notification on Friday stating that price escalations could be originating from domestic distributors or retailers. Additionally, local manufacturers said they have not changed their prices. Some shopkeepers say the price hikes began soon after the festive months of Diwali and Dashain and the implementation of the interim quota system on imports and distribution of controlled goods in July this year as an anti-hoarding measure by the DRC. I heard that the manufacturers have not increased their prices, but here the distributors and wholesalers are selling at higher rates. Earlier, we could place as many orders as we wanted, but now we are only allowed five cartons of each brand of alcohol. Before, we used to sell a box of Navy Cut cigarettes for 2,050 ngultrum, but now we have to sell it for 2,600 ngultrum. That's an increase of about 600 ngultrum. Further, price hikes are being felt across other districts. Consumers say this sudden price hike is hitting their wallet hard. A can of beer that used to cost between 70 and 80 ngultrum now sells for 100 to 110 ngultrum in some areas. We don't know whether it's the manufacturers, distributors, or the retailers who have raised the prices, but it's the consumers who end up bearing the burden. However, DRC officials clarified that the quota system was based on last year's supply and demand data and is not the cause of the price hike and shortage. The Competition and Consumer Affairs Authority has confirmed that it has received one formal complaint on inflated prices as of Friday and announced that a joint inspection and verification committee will begin random market checks this week. With camera person Dorji Tsering, this is Kinley Bidha for BBS News. In Bhutan, many women still face challenges because of old traditions and social norms. To help change this, ReNEW is working to promote equality and stop gender-based violence through education and awareness. The organization has now opened new community service centers in Mongar and Samdrup Jongkhar, making it 14 centers across the country. The ReNEW Community Service Center in Mongar, located at Jongkhar Park, began its operations in April this year. Since then, it has received 13 cases. Most of them are related to sexual and gender-based violence, as well as child protection and adoption. To address these challenges, the center has been conducting regular sensitization and awareness programs. In just 7 months, over 1,800 people have participated in its sessions, learning about gender equality, social issues, and the importance of seeking help. From its small two-room office, the center offers counseling, legal and medical referrals, and skills training to help women become economically independent. Like, अनि मेन्टली अनि इमे बला डिपली अनि The power imbalance is deeply rooted in our society, but we can change this dynamic. With more awareness and education, we can build equality and empower women and families. अनि सेन्सिटाइजेसन the awareness दि माम बेगुप दूर से ला। Similarly, the ReNEW Community Service Center in Samdrup Jongkhar has been reaching out to the community through awareness programs, benefiting more than 2,000 individuals so far. དཔལ་འབྱོར་གྱི་རྩུབ་ཅིག་ན། So far, we have handled eight cases ranging from emotional to economic and sexual violence. We are providing care and support tailored to each client's needs. གཙོ་བོ་རང་དེ་ག་ཅི་བཟུམ་ཅིག་ཕར་ལས་ཚུད་པའི་ནང་ཨ་ནི་དང་འཁྲིལ་ཏེ་ར་ང་བཅས་ཞབས་ཏོག་ཞུ་དོ། Both the centers were established through collaboration between ReNEW, UNICEF, and the respective district administrations. Their services are open to everyone, including men, persons with disabilities, and members of the LGBTQ community, ensuring inclusivity and care for all. With these new centers, ReNEW continues to bring hope and support closer to communities. For Namgay Wangchuk and Kinley Wangchuk, this is Samten Dolkar, BBS News. A reminder of the headlines. Their Majesties grace inaugural ceremony of Bhutan's first Global Peace Prayer Festival. Thousands gather at Changlimithang and Kuensel Phodrang as Global Peace Prayer and Jabzhi Dhoechog rituals begin. And joint market inspection begins as prices of beer and cigarettes soar ahead of GST and excise tax rollout. In the weather forecast from the NCHM, partly to mostly cloudy weather with very light rainfall is expected over the country during the next 3 days. Wind gusts are very likely over isolated places of the country during this period. And that brings us to the end of the news. You can find all our stories on our website and social media. Thank you for joining us. Take care. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02 322 600 during office hours or visit www.bbs.bt. The Department of Forests and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. this fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.pbs.bt. The headquarters Royal Bhutan Army in Lungtenphu announces the availability of two males and two females in IMA 160 for pre-commission training in India. The candidates must have bachelor's degree in any engineering, IT, or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions, with minimum height of 5 feet 6 inches for male candidates and 5 feet 2 inches for female candidates, and should be unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Application or registration forms will be available from the Officers Institute in Lungtenphu from 18th to 20th of November 2025, from 9 a.m. to 2 p.m. Mandatory documents required to be produced are given in the application or registration form. For further details, please call 17799227 before 5 p.m. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. རྒྱལ་ཁབ་ནང་ད་ལྟོ་ཚུན་ཚོད་ཚ་དྲོད་མཐོ་ཤོས་ར་ད་རེས་ཐོ་བཀོད་འབད་དེ་ཡོདཔ་ཨིན། དེ་ཡང་གསར་སྤང་རྫོང་ཁག་ནང་ཡོད་པའི་སྦུར་གནམ་གཤིས་བརྟག་དཔྱད་ལྟེ་བ་གིས་ཌིག་རི་སེལ་ཤི་ཡས་40་ཐོ་བཀོད་འབད་མི་འདི་ཨིན་མས། ལོ་ལྟར་བཞིན་དུ་ནུས་ཤུགས་ཀྱི་དགོས་མཁོ་འདི་ཡར་སེང་འགྱོ་དོ་ཡོདཔ་ལས་དུས་རྒྱུན་དུ་གནམ་བྱཱར་ལུ་རླུང་བསིལ་གྱི་མཐུན་རྐྱེན་དང་དགུན་ལུ་དྲོད་རྫས་ལག་ལེན་འཐབ་ནི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ནུས་ཤུགས་མཐོ་སུ་སྦེ་སྤྱོད་མི་འདི་གིས་མཐའ་འཁོར་གནས་སྟངས་ལུ་ཡང་གནོད་པ་དང་སྐྱོན་ཕོག་དོ་ཡོདཔ་ཨིན། ཏེ་ཁྲོམ་ཚོགས་གོང་འཕེལ་དང་མི་རློབས་ཡར་སེང་འགྱོ་མི་དེ་ལས་འཕྲུལ་རིག་གོང་འཕེལ་དང་མི་ངོམ་རེ་གི་འོང་འབབ་ཡར་སེང་འགྱོ་མི་ལུ་བརྟེན་ནུས་ཤུགས་སྤྱོད་མི་གི་ཚད་གཞི་དེ་ཡང་ཡར་སེང་འགྱོཝ་ཨིན་མས། སྤྱི་ལོ་2023་ཚུན་འབྲུག་རྒྱལ་ཁབ་ཀྱི་གློག་མེ་ཡུ་ནིཊ་ཐེར་འབུམ་10་དང་ས་ཡ་500་དེ་ཅིག་བཏོན་ས་ལས་གློག་མེ་ཡུ་ནིཊ་ཐེར་འབུམ་5་དང་ས་ཡ་600་མ་ལམ་ཅིག་རྒྱལ་ཁབ་ནང་འཁོད་ར་སྤྱོད་དེ་ཡོདཔ་ཨིན་མས། ཏེ་ནུས་ཤུགས་མངམ་སྤྱོད་པའི་སྒང་ལས་ཏེ་གློག་མེ་གི་སྤྱོད་འཐུས་འདི་ཚུ་ཡང་མཐོ་སུ་སྦེ་སྤྲོད་དགོ་པས་ལགས། ཏེ་རྒྱལ་ཁབ་ནང་འཁོད་གློག་ཤུགས་སྤྱོད་ནི་གི་གནད་དོན་འདི་མགྱོགས་དྲགས་སྦེ་ཡར་སེང་འགྱོ་སྟེ་ཡོད་མི་དང་བསྟུན་ཏེ་སྤྱི་ལོ་2022་དང་ཕྱདཔ་ད་སྤྱི་ལོ་2023་ལུ་བརྒྱ་ཆ་64.2་ལུ་ཡར་སེང་སོང་ནུག་ལགས། དེ་འབདཝ་ལས་ཨ་ནི་གནད་དོན་འདི་ཏེ་ཐད་ཀར་དུ་ཏེ་ཚ་གྱང་ལང་དགོ་པའི་གི་གཞི་ཅིག་འབདཝ་ལས་ཏེ་ང་བཅས་ག་ར་ཚ་གྱང་ལང་དགོཔ་འདུག་ཟེར་མནོཝ་མས་ལགས། ཁྱོད་ལུ་གནས་སྟངས་འདི་བསྒྱུར་བཅོས་འབད་ནི་གི་དབང་ཚད་ཡོདཔ་ལས་ནུས་ཤུགས་སྤྱོད་ནི་གི་ཚད་གཞི་མར་ཕབ་འབད་དེ་མཐའ་འཁོར་གནས་སྟངས་ལུ་གནོད་པ་མར་ཕབ་འབད་གནང་། དེ་ཡང་ནུས་ཤུགས་ཀྱི་ཤུགས་ཚད་མཐོ་སུ་སྦེ་མ་དགོ་མི་ཨེལ་ཨི་ཌི་གི་ཤེལ་ཏོག་དང་གློག་མེའི་ཐགཔ་ཚུ་ལག་ལེན་འཐབ་གནང་ཟེར་ཞུ་ནི་ཨིན། ཏེ་གློག་མེའི་ཐགཔ་ཚུ་ནུས་ཤུགས་དེ་ཅིག་ར་དགོཔ་མེདཔ་ལས་ནུས་ཤུགས་དང་ལྡན་པའི་ཁར་ཏི་རུ་གསོག་འཇོག་འབད་ནི་ལུ་ཡང་ཁེ་ཕན་སྦོམ་ཡོདཔ་ཨིན། དེ་བཟུམ་སྦེ་གློག་མེ་དང་འབྲེལ་བའི་ཅ་ཆས་ཚུ་ཡང་སྐར་རྟགས་ཀྱི་གནས་ཚད་ཡོད་མི་ཚུ་ལག་ལེན་འཐབ་དགོཔ་མ་ཚད་གློག་ཆས་ཚུ་ལག་ལེན་འཐབ་དགོཔ་མེད་པའི་སྐབས་བསད་བཞག་དགོཔ་ཁག་ཆེ། ང་བཅས་ག་ར་གིས་ཁྱིམ་གྱི་གནས་སྟངས་ཚུ་ནུས་ཤུགས་དང་ལྡནམ་སྦེ་བཟོ་སྟེ་མི་སྡེ་ནང་ཁྱད་པར་སྦོམ་བཟོ་ཚུགས་ཟེར་ཞུ་ནི་ཨིན། དེ་མ་ཚད་ང་བཅས་ཆ་ཁྱབ་ཀྱིས་ཉིན་ལྟར་བཞིན་དུ་ཕར་ཚུར་འགྱོ་བའི་སྐབས་ལུ་ནུས་ཤུགས་སྤྱོད་ནི་འདི་མར་ཕབ་འབད་ཚུགས་པའི་འོས་འབབ་ཡོད་ལགས། དེ་ཡང་ཏེ་ལམ་ཐག་ཐུང་ཀུ་འབད་བ་ཅིན་རྐང་སྟོང་སྦེ་འགྱོ་ནི་དང་ཡང་ཅིན་རྐང་འཁོར་བཏང་སྟེ་འགྱོ་ནི། ཏེ་རང་གི་བཟའ་ཚང་དང་ཆ་རོགས་ཚུ་དང་མཉམ་འགྱོ་བའི་སྐབས་ལུ་སྣུམ་འཁོར་ཅིག་ནང་འགྲོ་འགྲུལ་འབད་གནང་ལགས། དེ་བཟུམ་སྦེ་གློག་ཤུགས་ལུ་བརྟེན་པའི་སྣུམ་འཁོར་དང་ཏེ་མི་མང་སྐྱེལ་འདྲེན་ཚུ་ལག་ལེན་འཐབ་གནང་ཟེར་ཞུ་ནི་སྦེ་ཨིན་ལགས། ཐུགས་ཁར་བསྣམས་གནང་། དུས་ཚོད་བསྒྱུར་བཅོས་འབད་ནི་གི་ནུས་པ་འདི་ནཱ་བུ་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྐར་རྟགས་ཚུ་ག་ཅི་གི་དོན་ལས་ཨིན་ན། དེ་གིས་ཁྱོད་ཀྱི་མི་ཚེ་ནང་ཕན་གནོད་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་གི་སྐོར་ལས་ཤེས་ཅི་ག། ཏེ་ཨ་ནི་བཞེས་སྒོ་ཚུ་གི་བར་ན་ལུ་ཁྱད་པར་ག་ཅི་འདུག། ང་བཅས་ཀྱིས་ཨ་ནི་གློག་ཆས་ཚུ་ལག་ལེན་མ་འཐབ་པར་ཉིནམ་གཅིག་སྡོད་ནི་མེད། དེ་གིས་སྦེ་ཨ་ནི་གློག་ཆས་ཚུ་རང་ལུ་ཁེ་ཕན་དང་ཕན་ཐོགས་ཡོད་པའི་ལག་ལེན་འཐབ་ནི་འདི་གནས་སྐབས་དང་ཐབས་ལམ་དྲག་ཤོས་ཅིག་ཨིན། ཏེ་ཨ་ནི་སྐར་རྟགས་ཚུ་ལུ་བརྟེན་གློག་ཆས་འདི་གིས་ནུས་ཤུགས་ག་དེ་ཅིག་སྤྱོད་འོང་ག་ཕན་ནུས་ག་དེ་ཅིག་ཡོདཔ་ཨིན་ན་གི་བརྡ་མཚོན་ཚུ་ཧ་གོ་ཚུགསཔ་ཨིན། དེ་ནང་སྐར་རྟགས་ཀྱི་ཚད་གཞི་ཉུང་ཤོས་ར་སྐར་མ་1་དང་མཐོ་ཤོས་ར་སྐར་མ་5་འོང་དོ་ཡོདཔ་ད་སྐར་རྟགས་5་ལས་ལྷག་མི་གློག་ཆས་ཚུ་འབད་བ་ཅིན་འཇོན་ཐང་སྦོམ་སྦེ་ཡོདཔ་ཨིན། ཏེ་ནུས་ཤུགས་ཀྱི་ཁེ་ཕན་ཚུ་ག་དེ་ཅིག་མཐོ་སུ་ཡོདཔ་ཅིག་ནུས་ཤུགས་སྤྱོད་ནི་གི་ཚད་གཞི་འདི་དམའ་སུ་འགྱོ་དོ་ཡོདཔ་མ་གཏོགས་ནུས་ཤུགས་ཀྱི་ཁེ་ཕན་ལུ་བརྟེན་གློག་ཆས་ཀྱི་ལཱ་འབད་ཐངས་དང་དེ་གི་གྲུབ་འབྲས་ལུ་ཐོ་མི་ཕོག་ནི་ཨིན་མས། ནུས་ཤུགས་ཁེ་ཕན་གྱི་གནས་ཚད་འདི་ཡིག་ཚང་སྦོམ་དང་བཟོ་གྲྭ་འཕྲུལ་ཁང་དེ་ལས་ཟ་ཁང་དང་ཚོང་སྡེ་ཚུ་ལུ་ཡང་ལག་ལེན་འཐབ་དགོཔ་ཁག་ཆེ་ནི་ཨིན་མས། ཏེ་ནུས་ཤུགས་དང་ལྡན་པའི་ཐོན་སྐྱེད་ཚུ་ལག་ལེན་འཐབ་མི་དེ་གིས་གློག་མེ་སྤྱོད་འཐུས་ཚུ་མར་ཕབ་འབད་ནི་ནང་ཁེ་ཕན་ཡོད་མི་གིས་མ་དོ་བར་ཡུན་བརྟན་དང་ཟད་འགྲོ་ཁེ་བའི་ཚོང་ལམ་བཟོ་སྟེ་འབྲུག་རྒྱལ་ཁབ་འདི་འཇོན་ཐང་མེད་པའི་གློག་ཆས་ཀྱི་ལྟེ་བ་ལུ་འགྱུར་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་རང་གིས་རང་ལུ་གྲོས་ཐག་ལེགས་ཤོམ་སྦེ་བཅད་ནིའི་དབང་ཆ་བྱིན་ཏེ་རང་དང་མི་སྡེ་དེ་ལས་རྒྱལ་ཁབ་དང་རྒྱལ་ཡོངས་ལུ་ཕན་ཐོགས་ཡོདཔ་མཛད་གནང་ཟེར་ཞུ་ནི། Bhutan is what it is today because of His Majesty the Fourth Druk Gyalpo, his far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བཅད་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Department of Forests and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The headquarters Royal Bhutan Army in Lungtenphu announces the availability of two males and two females in IMA 1604 pre-commission training in India. The candidates must have bachelor's degree in any engineering, IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions, with minimum height of 5 feet 6 inches for male candidates and 5 feet 2 inches for female candidates, and should be unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Application or registration forms will be available from the Officers Institute in Lungtenphu from 18th to 20th of November 2025 from 9 a.m. to 2 p.m. Mandatory documents required to be produced are given in the application or registration form. For further details, please call 17799227 before 5 p.m. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. Their Majesties grace inaugural ceremony of Bhutan's first Global Peace Prayer Festival. Thousands gather at Changlimithang and Kuensel Phodrang as Global Peace Prayer and Jabzhi Dhoechog rituals begin. And a joint market inspection begins as prices of beer and cigarettes soar ahead of GST and excise tax rollout. Now the details. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, and members of the royal family graced the opening of the Global Peace Prayer Festival at Thimphu Changlimithang today. His Holiness the Je Khenpo presided over the opening prayers as an unprecedented numbers of devotees, many arriving as early as 3 a.m., gathered for Bhutan's first assembly of eminent global Buddhist leaders at this scale and in such numbers. The main prayer ground reached capacity and the crowd overflowed into the adjoining football stadium. People from all parts of the country have gathered in Thimphu for the prayers, and many visitors from abroad have arrived, representing every sect and tradition of Buddhism. As a deeply Buddhist country, this breadth of participation carries special symbolism for Bhutan. Simultaneous prayers are being held at Kuensel Phodrang, where the central monastic body has commenced the Jabzhi Gyap rituals for peace and well-being. The Global Peace Prayer Festival unites Buddhist leaders and devotees in aspiration prayers for global peace and happiness and is hosted by the Royal Government of Bhutan in partnership with the Central Monastic Body. This is Kipchu for BBS News. A sea of vibrant colors filled Changlimithang in Thimphu as thousands gathered for the inaugural ceremony of the Global Peace Prayer Festival today. Despite the cold November air, devotees from Bhutan and beyond filled the venue since early morning, united in prayer for peace and harmony. The Changlimithang has turned into a stunning canvas of red, the color of devotion and compassion in Buddhism. Even before dawn, people had already filled the venue, braving the cold to be part of the much-awaited Global Peace Prayer Festival 2025. The gates opened earlier than scheduled, and within an hour, the entire ground was packed with more than 20,000 devotees, joined by 150 eminent spiritual masters and over 3,000 disciples from across the world. དྲོ་པ་ཆུ་ཚོད་5་ཏིག་ཏིག་ལུ་ནཱ་ལྷོད་ཅི་ལགས། I came here from Chukha at 3 a.m., inspired by the fact that the Global Peace Prayer Festival is being held in Bhutan for the first time. With immense joy, I began my journey early in the morning. ཏེ་ད་དྲོ་པ་ཧ་ས་ག་ནི་སྦེ་འོང་ཡི་ཟེར་ཞུ་ནི། At my age, we never know how much time we have left. I felt I would regret it if I didn't receive blessings from such a sacred ritual, so I came here. Even though I am not literate, just listening to the mantras brings me peace. The festival, aimed at promoting global peace and unity, has drawn people from every corner of Bhutan and beyond. The robes and traditional attire blend into a single moving prayer for harmony. གནམ་མེད་ས་མེད་ང་ར་འདི་བསམ། I feel deeply satisfied. I don't know about others, but I am truly happy to be here. I have decided to stay until the very end of the event. Among the crowd are international participants who have come to experience Bhutan's spirit of compassion and spiritual depth. Because I am in Bhutan since yesterday, and I was very happy to be in a big festival for prayer for world peace. I am very impressed by all the people from around Bhutan coming for prayer, and I think the world need to be helped by prayers, and especially from Bhutan's prayers. The Global Peace Prayer Ceremony will continue until the 10th of November. It will be followed by the Kala Chakra Empowerment, a sacred Buddhist ceremony symbolizing time, compassion and enlightenment, from 12th to the 14th of November. Following that, His Holiness the Je Khenpo will preside over the Gelongma or nun's ordination, an event that carries profound significance for Bhutanese Buddhism and women practitioners alike. It will take place at Tshalu Maphe from the 15th to the 19th of November. From the heart of Thimphu, where thousands have gathered in devotion, this festival radiates a message far beyond borders of peace, compassion, and unity. Namgay Dem, BBS News. And at Kuensel Phodrang in Thimphu, the Dorji Lopen of the Central Monastic Body is presiding over the Jabzhi Dhoechog ritual, which began today. Hundreds of devotees gathered to offer prayers and cash offerings. Around 500 monks are engaged in the week-long ritual. Standing 108 feet tall, equivalent to a 10-story building, the main structure of the Jabzhi Dhoechog is surrounded by the 100 life-sized effigies, 100 tsatsas, 100 ritual cakes, and 100 butter lamps. The ritual is performed to ward off global adversities such as pandemics, natural disasters, and conflicts among nations. ཞི་བདེ་གི་སྨོན་ལམ་ཆེན་པོ་གི་ལས་རིམ་ལེ་ཤ་ཡོད་པའི་གི་གྲས་ལས་ད་ཅི་འདི་ནཱ་ཀུན་གསལ་ཕོ་བྲང་ལུ་ཇབ་ཞི་དུས་མཆོད་འདི་ཨིན་ཟེར་ཞུ་ནི་སྦེ་ཨིན་ལགས། Jabzhi Dhoechog is one of the many programs under the Global Peace Prayer Festival. People are advised not to rush. Many may not have experienced this ritual before, and it may not be easily seen again in the future. We will ensure that everyone has ample time to pray and witness the ceremony. ང་ལུ་སྨོན་ལམ་ལེགས་ཤོམ་སྦེ་བཏབ་ནི་གི་དུས་ཚོད་ད་ཨ་ནི་གི་གདོང་ཁ་ལུ་བཅའ་སྒྲིག་ཚུ་ལེགས་ཤོམ་སྦེ་མཇལ་ནི་གི་དུས་ཚོད་ཚུ་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་ཕུལ་འོང་ཟེར་ཞུ་ནི་སྦེ་ཨིན། The Jabzhi Dhoechog is being held as part of the Global Peace Prayer Festival and will conclude on Monday. Namgay Wangdi for BBS News. Bhutan's livestock sector faces persistent challenges, from disease outbreak and feed shortages to climate change. To address this, officials, veterinarians and environmental experts gathered for the Food and Agriculture Organization, or FAO-led One Health and Sustainable Livestock Workshop in Paro last week. It was aimed to turn discussions into concrete investment plans that can strengthen domestic production of milk, eggs and meat. The FAO said that while several initiatives such as the One Child, One Egg initiative and support to the National Cattle Breeding Center are already underway, they often lack an investment framework. So, the workshop was aimed to fill that gap by building national capacity for integrated livestock investment planning under the One Health approach. However, the organizers said that focus on livestock sector alone is not the answer. The discussion also highlighted the importance of factoring in impacts on the environmental impacts. They said that by linking livestock to wildlife and environment, the country can attract co-investments and partnership. At the end of the workshop completed, what we would hope to have is a set of investment cases for public health, for livestock sector development, and for wildlife and environment that we could then market out to potential donors and investment banks. It is not going to only ensure food and nutrition security, but also is going to enhance and as well as safeguard public health and the environmental sustainability, and ultimately it is going to make our livestock sector transform and make it very vibrant, inclusive, sustainable and safe for human consumption and overall the food system for Bhutan. In the coming months, data from the workshop will be developed into clear investment proposals for endorsement by ministries and the FAO before being shared with policymakers, donors and partners. A forum will then bring together government, donors and NGOs to discuss investment and partnership plans. For Karma Samten Wangda in Paro, this is Sangay Dema, BBS News. A joint inspection and verification committee is conducting random market checks starting today, following a sudden surge in the prices of beer, cigarettes, pan masala and other alcoholic beverages across the country. The hikes come even before the implementation of the excise and goods and services tax. With the revised taxes set to take effect in January next year, suspicions of hoarding are growing. In Thimphu, a carton of canned beer that costs around 1,400 ngultrum 3 weeks ago now sells for more than 1,600 ngultrum. Likewise, a box of cigarettes containing 20 packets has jumped from 2,000 to 2,600 ngultrum. The Competition and Consumer Affairs Authority and the Department of Revenue and Customs issued a joint public notification on Friday stating that price escalations could be originating from domestic distributors or retailers. Additionally, local manufacturers said they have not changed their prices. Some shopkeepers say the price hikes began soon after the festive months of Diwali and Dashain and the implementation of the interim quota system on imports and distribution of controlled goods in July this year as an anti-hoarding measure by the DRC. I heard that the manufacturers have not increased their prices, but here the distributors and wholesalers are selling at higher rates. Earlier, we could place as many orders as we wanted, but now we are only allowed five cartons of each brand of alcohol. Before, we used to sell a box of Navy Cut cigarettes for 2,050 ngultrum, but now we have to sell it for 2,600 ngultrum. That's an increase of about 600 ngultrum. Further, price hikes are being felt across other districts. Consumers say this sudden price hike is hitting their wallet hard. A can of beer that used to cost between 70 and 80 ngultrum now sells for 100 to 110 ngultrum in some areas. We don't know whether it's the manufacturers, distributors, or the retailers who have raised the prices, but it's the consumers who end up bearing the burden. However, DRC officials clarified that the quota system was based on last year's supply and demand data and is not the cause of the price hike and shortage. The Competition and Consumer Affairs Authority has confirmed that it has received one formal complaint on inflated prices as of Friday and announced that a joint inspection and verification committee will begin random market checks this week. With camera person Dorji Tshering, this is Kinley Bidha for BBS News. In Bhutan, many women still face challenges because of old traditions and social norms. To help change this, ReNEW is working to promote equality and stop gender-based violence through education and awareness. The organization has now opened new community service centers in Mongar and Samdrup Jongkhar, making it 14 centers across the country. The ReNEW Community Service Center in Mongar, located at Jongkhar Park, began its operations in April this year. Since then, it has received 13 cases. Most of them are related to sexual and gender-based violence, as well as child protection and adoption. To address these challenges, the center has been conducting regular sensitization and awareness programs. In just 7 months, over 1,800 people have participated in its sessions, learning about gender equality, social issues, and the importance of seeking help. From its small two-room office, the center offers counseling, legal and medical referrals, and skills training to help women become economically independent. Like, ཨ་ནི་མེན་ཊ་ལི་ཨ་ནི་ཨིན་མས་པ་ལགས། ཌིཔ་ལི་ཨ་ནི། The power imbalance is deeply rooted in our society, but we can change this dynamic. With more awareness and education, we can build equality and empower women and families. ཨ་ནི་སེན་སི་ཊའི་ཟེ་ཤཱན་དང་ཨེ་ཝེར་ནེསི་འདི་མངམ་འབད་དགོཔ་འདུག་ཟེར་ལགས། Similarly, the ReNEW Community Service Center in Samdrup Jongkhar has been reaching out to the community through awareness programs, benefiting more than 2,000 individuals so far. དཔལ་འབྱོར་གྱི་རྩུབ་ཅིག་ན། So far, we have handled eight cases ranging from emotional to economic and sexual violence. We are providing care and support tailored to each client's needs. གཙོ་བོ་རང་དེ་ག་ཅི་བཟུམ་ཅིག་ཕར་ལས་ཚུད་པའི་ནང་ཨ་ནི་དང་འཁྲིལ་ཏེ་ར་ང་བཅས་ཞབས་ཏོག་ཞུ་དོ། Both the centers were established through collaboration between ReNEW, UNICEF, and the respective district administrations. Their services are open to everyone, including men, persons with disabilities, and members of the LGBTQ community, ensuring inclusivity and care for all. With these new centers, ReNEW continues to bring hope and support closer to communities. For Namgay Wangchuk and Kinley Wangchuk, this is Samten Dolkar, BBS News. A reminder of the headlines. Their Majesties grace inaugural ceremony of Bhutan's first Global Peace Prayer Festival. Thousands gather at Changlimithang and Kuensel Phodrang as Global Peace Prayer and Jabzhi Dhoechog rituals begin. And joint market inspection begins as prices of beer and cigarettes soar ahead of GST and excise tax rollout. In the weather forecast from the NCHM, partly to mostly cloudy weather with very light rainfall is expected over the country during the next 3 days. Wind gusts are very likely over isolated places of the country during this period. And that brings us to the end of the news. You can find all our stories on our website and social media. Thank you for joining us. Take care. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02 322 600 during office hours or visit www.bbs.bt. The Department of Forest and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.pbs.bt. The headquarters Royal Bhutan Army in Lungtenphu announces the availability of two males and two females in IMA 1604 pre-commission training in India. The candidates must have bachelor's degree in any engineering, IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions, with minimum height of 5 feet 6 inches for male candidates and 5 feet 2 inches for female candidates, and should be unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Application or registration forms will be available from the Officers Institute in Lungtenphu from 18th to 20th of November 2025 from 9 a.m. to 2 p.m. Mandatory documents required to be produced are given in the application or registration form. For further details, please call 17799227 before 5 p.m. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. རྒྱལ་ཁབ་ནང་ད་ལྟོ་ཚུན་ཚོད་ཚ་དྲོད་མཐོ་ཤོས་ར་ད་རེས་ཐོ་བཀོད་འབད་དེ་ཡོདཔ་ཨིན། དེ་ཡང་གསར་སྤང་རྫོང་ཁག་ནང་ཡོད་པའི་སྦུར་གནམ་གཤིས་བརྟག་དཔྱད་ལྟེ་བ་གིས་ཌིག་རི་སེལ་ཤི་ཡསི་40ཐོ་བཀོད་འབད་འབདཝ་ཨིན་མས། ལོ་ལྟར་བཞིན་དུ་ནུས་ཤུགས་ཀྱི་དགོས་མཁོ་འདི་ཡར་སེང་འགྱོ་དོ་ཡོདཔ་ལས་དུས་རྒྱུན་དུ་གནམ་བྱཱར་ལུ་རླུང་བསིལ་གྱི་མཐུན་རྐྱེན་དང་དགུན་ལུ་དྲོད་རྫས་ལག་ལེན་འཐབ་ནི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ནུས་ཤུགས་མཐོ་སུ་སྦེ་སྤྱོད་མི་འདི་གིས་མཐའ་འཁོར་གནས་སྟངས་ལུ་ཡང་གནོད་པ་དང་སྐྱོན་ཕོག་དོ་ཡོདཔ་ཨིན། ཏེ་ཁྲོམ་ཚོགས་གོང་འཕེལ་དང་མི་རློབས་ཡར་སེང་འགྱོ་མི་དེ་ལས་འཕྲུལ་རིག་གོང་འཕེལ་དང་མི་ངོམ་རེ་གི་འོང་འབབ་ཡར་སེང་འགྱོ་མི་ལུ་བརྟེན་ནུས་ཤུགས་སྤྱོད་མི་གི་ཚད་གཞི་འདི་ཡང་ཡར་སེང་འགྱོཝ་ཨིན་མས། སྤྱི་ལོ་2023ཚུན་འབྲུག་རྒྱལ་ཁབ་ཀྱི་གློག་མེ་ཡུ་ནིཊ་ཐེར་འབུམ་10 ཐམ་དང་ས་ཡ་500དེ་ཅིག་བཏོན་ས་ལས་གློག་མེ་ཡུ་ནིཊ་ཐེར་འབུམ་ལྔ་དང་ས་ཡ་600མ་ལམ་ཅིག་རྒྱལ་ཁབ་ནང་འཁོད་ར་སྤྱོད་དེ་ཡོདཔ་ཨིན་མས། ཏེ་ནུས་ཤུགས་མངམ་སྤྱོད་པའི་སྒང་ལས་ཏེ་གློག་མེ་གི་སྤྱོད་འཐུས་འདི་ཚུ་ཡང་མཐོ་སུ་སྦེ་སྤྲོད་དགོ་པས་ལགས། ཏེ་རྒྱལ་ཁབ་ནང་འཁོད་གློག་ཤུགས་སྤྱོད་ནི་གི་གནད་དོན་འདི་མགྱོགས་དྲགས་སྦེ་ཡར་སེང་འགྱོ་སྟེ་ཡོད་མི་དང་བསྟུན་ཏེ་སྤྱི་ལོ་2022དང་ཕྱདཔ་ད་སྤྱི་ལོ་2023ལུ་བརྒྱ་ཆ་64.2ལུ་ཡར་སེང་སོང་ནུག་ལགས། དེ་འབདཝ་ལས་ཨ་ནི་གནད་དོན་འདི་ཏེ་ཐད་ཀར་དུ་ཏེ་ཚ་གྱང་ལང་དགོ་པའི་གི་གཞི་ཅིག་འབདཝ་ལས་ཏེ་ང་བཅས་ག་ར་ཚ་གྱང་ལང་དགོཔ་འདུག་ཟེར་མནོཝ་མས་ལགས། ཆོས་ལུགས་གནས་སྟངས་འདི་བསྒྱུར་བཅོས་འབད་ནི་གི་དབང་ཚད་ཡོདཔ་ལས་ནུས་ཤུགས་སྤྱོད་ནི་གི་ཚད་གཞི་མར་ཕབ་འབད་དེ་མཐའ་འཁོར་གནས་སྟངས་ལུ་གནོད་པ་མར་ཕབ་འབད་གནང་། དེ་ཡང་ནུས་ཤུགས་ཀྱི་ཤུགས་ཚད་མཐོ་སུ་སྦེ་མ་དགོ་མི་ཨེལ་ཨི་ཌི་གི་ཤེལ་ཏོག་དང་གློག་མེའི་ཐགཔ་ཚུ་ལག་ལེན་འཐབ་གནང་ཟེར་ཞུ་ནི་ཨིན། ཏེ་གློག་མེའི་ཐགཔ་ཚུ་ནུས་ཤུགས་དེ་ཅིག་ར་དགོཔ་མེདཔ་ལས་ནུས་ཤུགས་དང་ལྡན་པའི་ཁར་ཏི་རུ་གསོག་འཇོག་འབད་ནི་ལུ་ཡང་ཁེ་ཕན་སྦོམ་ཡོདཔ་ཨིན། དེ་བཟུམ་སྦེ་གློག་མེ་དང་འབྲེལ་བའི་ཅ་ཆས་ཚུ་ཡང་སྐར་རྟགས་ཀྱི་གནས་ཚད་ཡོད་མི་ཚུ་ལག་ལེན་འཐབ་དགོཔ་མ་ཚད་གློག་ཆས་ཚུ་ལག་ལེན་འཐབ་དགོཔ་མེད་པའི་སྐབས་བསལ་བཞག་དགོཔ་ཁག་ཆེ། ང་བཅས་ག་ར་གིས་ཁྱིམ་གྱི་གནས་སྟངས་ཚུ་ནུས་ཤུགས་དང་ལྡནམ་སྦེ་བཟོ་སྟེ་མི་སྡེ་ནང་ཁྱད་པར་སྦོམ་བཟོ་ཚུགས་ཟེར་ཞུ་ནི་ཨིན། དེ་མ་ཚད་ང་བཅས་ཆ་ཁྱབ་ཀྱིས་ཉིན་ལྟར་བཞིན་དུ་ཕར་ཚུར་འགྱོ་བའི་སྐབས་ལུ་ནུས་ཤུགས་སྤྱོད་ནི་འདི་མར་ཕབ་འབད་ཚུགས་པའི་འོས་འབབ་ཡོད་ལགས། དེ་ཡང་ཏེ་ལམ་ཐག་ཐུང་ཀུ་འབད་བ་ཅིན་རྐང་སྟོང་སྦེ་འགྱོ་ནི་དང་ཡང་ཅིན་རྐང་འཁོར་བཏང་སྟེ་འགྱོ་ནི། ཏེ་རང་གི་བཟའ་ཚང་དང་ཆ་རོགས་ཚུ་དང་མཉམ་འགྱོ་བའི་སྐབས་ལུ་སྣུམ་འཁོར་ཅིག་ནང་འགྲོ་འགྲུལ་འབད་གནང་ལགས། དེ་བཟུམ་སྦེ་གློག་ཤུགས་ལུ་བརྟེན་པའི་སྣུམ་འཁོར་དང་ཏེ་མི་མང་སྐྱེལ་འདྲེན་ཚུ་ལག་ལེན་འཐབ་གནང་ཟེར་ཞུ་ནི་སྦེ་ཨིན་ལགས། ཐུགས་ཁར་བསྣམས་གནང་། དེ་ཚུ་བསྒྱུར་བཅོས་འབད་ནི་གི་ནུས་པ་འདི་ནཱ་བུ་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྐར་རྟགས་ཚུ་ག་ཅི་གི་དོན་ལས་ཨིན་ན། དེ་གིས་ཁྱོད་ཀྱི་མི་ཚེ་ནང་ཕན་ནུས་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་གི་སྐོར་ལས་ཤེས་ཅི་ག། ཏེ་ཨ་ནི་ཤེས་རྟོགས་ཚུ་གི་བར་ན་ལུ་ཁྱད་པར་ག་ཅི་འདུག། ང་བཅས་ཀྱིས་ཨ་ནི་གློག་ཆས་ཚུ་ལག་ལེན་མ་འཐབ་པར་ཉིནམ་གཅིག་སྡོད་ནི་མེད། དེ་གིས་སྦེ་ཨ་ནི་གློག་ཆས་ཚུ་རང་ལུ་ཁེ་ཕན་དང་ཕན་ཐོགས་ཡོདཔ་སྦེ་ལག་ལེན་འཐབ་ནི་འདི་གནས་སྐབས་དང་ཐབས་ལམ་དྲག་ཤོས་ཅིག་ཨིན། ཏེ་ཨ་ནི་སྐར་རྟགས་ཚུ་ལས་བརྟེན་གློག་ཆས་འདི་གིས་ནུས་ཤུགས་ག་དེ་ཅིག་སྤྱོད་འོང་ག་ཕན་ནུས་ག་དེ་ཅིག་ཡོདཔ་ཨིན་ན་གི་བརྡ་མཚོན་ཚུ་ཧ་གོ་ཚུགསཔ་ཨིན། དེ་ནང་སྐར་རྟགས་ཀྱི་ཚད་གཞི་ཉུང་ཤོས་ར་སྐར་མ་1་དང་མཐོ་ཤོས་ར་སྐར་མ་5་འོང་དོ་ཡོདཔ་ད་སྐར་རྟགས་ལྔ་ལས་ལྷག་མི་གློག་ཆས་ཚུ་འབད་བ་ཅིན་འཇོན་ཐང་སྦོམ་སྦེ་ཡོདཔ་ཨིན། ཏེ་ནུས་ཤུགས་ཀྱི་ཁེ་ཕན་ཚུ་ག་དེ་ཅིག་མཐོ་སུ་ཡོདཔ་ཅིག་ནུས་ཤུགས་སྤྱོད་ནི་གི་ཚད་གཞི་འདི་དམའ་སུ་འགྱོ་དོ་ཡོདཔ་མ་གཏོགས་ནུས་ཤུགས་ཀྱི་ཁེ་ཕན་ལས་བརྟེན་གློག་ཆས་ཀྱི་ལཱ་འབད་ཐངས་དང་དེ་གི་གྲུབ་འབྲས་ལུ་ཐོ་མི་ཕོག་ནི་ཨིན་མས། ནུས་ཤུགས་ཁེ་ཕན་གྱི་གནས་ཚད་འདི་ཡིག་ཚང་སྦོམ་དང་བཟོ་གྲྭ་འཕྲུལ་ཁང་དེ་ལས་ཟ་ཁང་དང་ཚོང་སྡེ་ཚུ་ལུ་ཡང་ལག་ལེན་འཐབ་དགོཔ་ཁག་ཆེ་ནི་ཨིན་མས། ཏེ་ནུས་ཤུགས་དང་ལྡན་པའི་ཐོན་སྐྱེད་ཚུ་ལག་ལེན་འཐབ་མི་འདི་གིས་གློག་མེ་སྤྱོད་འཐུས་ཚུ་མར་ཕབ་འབད་ནི་ནང་ཁེ་ཕན་ཡོད་མི་གིས་མ་དོ་བར་ཡུན་བརྟན་དང་ཟད་འགྲོ་ཁེ་བའི་ཚོང་ལམ་བཟོ་སྟེ་འབྲུག་རྒྱལ་ཁབ་འདི་འཇོན་ཐང་མེད་པའི་གློག་ཆས་ཀྱི་ལྟེ་བ་ལུ་འགྱུར་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་རང་གིས་རང་ལུ་གྲོས་ཐག་ལེགས་ཤོམ་སྦེ་བཅད་ནིའི་དབང་ཆ་བྱིན་ཏེ་རང་དང་མི་སྡེ་དེ་ལས་རྒྱལ་ཁབ་དང་རྒྱལ་ཡོངས་ལུ་ཕན་ཐོགས་ཡོདཔ་མཛད་གནང་ཟེར་ཞུ་ནི། Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བརྒྱ་ཆ་ཉུང་ཤོས་འདི་བརྒྱ་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoilt natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best ཕྱག་མཇལ or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Department of Forests and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The headquarters Royal Bhutan Army in Lungtenphu announces the availability of two males and two females in IMA 1604 pre-commission training in India. The candidates must have bachelor's degree in any engineering, IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions, with minimum height of 5 feet 6 inches for male candidates and 5 feet 2 inches for female candidates, and should be unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Application or registration forms will be available from the Officers Institute in Lungtenphu from 18th to 20th of November 2025 from 9 a.m. to 2 p.m. Mandatory documents required to be produced are given in the application or registration form. For further details, please call 17799227 before 5 p.m. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. ཨིན་དེ་འབད་རུང་ར་ཏེ་གཞུང་གྲྭ་ཚང་གི་ཁ་ཐུག་ལས་ཏེ་ཁྱབ་བསྒྲགས་འདི་མཛད་དགོ་པའི་བཀའ་གནང་སྟེ་ཐོནམ་ལས་བརྟེན་ཏེ་ཏེ་ཁྱབ་བསྒྲགས་འདི་ མི་མང་ཡོངས་ལུ་ཞུ་ཡི་ཟེར་ཞུ་ནི། ད་སྨོན་ལམ་ཆེན་མོ་འདི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གི་དབུ་བཞུགས་ཐོག་ལས་སྦེ་ཏེ་དབུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ།